པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི། འགོ་འཛུགས་པ་ཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་འདི་ཚུ་ཕུལ་བའི་གི་ཤུལ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཡི་གཙོ་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ཡི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ད་རུང་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་དུས་དེབ་འགོ་དང་པ་དེ་ཡང་གསར་བཏོན་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་སྤ་རོ་ལས་ཨིན་མི་སྐྱེས་ལོ་37་ལང་མི་བླམ་རིག་འཛིན་འདི་ཕ་ཇོ་སྡིངས་བཤད་གྲྭའི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིག་འཛིན་གྱིས་སྐྱེས་ལོ་9་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་སློང་སྦེ་འཛུལ་ཞུགས་འབད་དེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་ལས་ཁོ་གིས་ལྕགས་རི་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་ཞིང་གཤེགས་བསྟན་འཛིན་དོན་གྲུབ་དང་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱི་ལམ་སྟོན་འོག་ལུ་མཚམས་ཡང་བཅད་ནུག། ཏེ་ཁོ་གིས་ད་རིས་ཀྱི་གོ་གནས་མ་ཞུ་བའི་ཧེ་མ་ལོ་ངོ་4་གི་རིང་ཕ་ཇོ་སྡིངས་བཤད་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་སྟེ་སྡོད་ནུག། ད་རུང་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་དུས་དེབ་འགོ་དང་པ་དེ་ཡང་སྒོ་འབྱེད་མཛད་གནང་ཡོདཔ་ད་དུས་དེབ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞུང་གྲྭ་ཚང་གཞི་བཙུགས་གནང་སྟེ་མི་ལོ་400་འཁོར་བའི་རྗེས་དྲན་བརྩི་སྲུང་ཞུ་ཐབས་ལུ་ཨིན་མས། ཏེ་དུས་དེབ་དེ་ནང་གྲྭ་ཚང་ཁག་གི་བླ་སློབ་60་གིས་གཞུང་གྲྭ་ཚང་གཞི་བཙུགས་གནང་ཞིནམ་ལས་ཚུར་གོང་འཕེལ་དང་འགྱུར་བ་ཚུ་གི་སྐོར་ལས་འཁོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བོན་སྤ་རོང་གཡུས་ཚན་ནང་ལུ་ད་ས་དྲོ་པ་ཆུ་ཚོད་6་དེ་ཅིག་ཁར་ས་རུད་ཅིག་ཆད་མི་གི་རྐྱེན་ངན་ནང་མི་གཉིས་ལུ་ཤི་རྐྱེན་བྱུང་ནུག། ཏེ་སྐྱེས་ལོ་34་ལང་མི་ཨམ་སྲུ་ཅིག་དང་སྐྱེས་ལོ་3་ལང་མི་མོ་རའི་བུམོ་དེ་ཁོང་རའི་ཁྱིམ་དང་སྦྲགས་ཏེ་ས་རུད་ཀྱི་འོག་ལུ་ཚུད་སོང་ནུག། རྐྱེན་ངན་དེ་བྱུང་བའི་སྐབས་ལུ་ཁྱིམ་གྱི་ནང་ན་སྡོད་མི་སྐྱེས་ལོ་5་ལང་མི་བུ་དེ་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་མས། ད་རུང་ས་རུད་དེ་གིས་གཡུས་ཚན་དེ་ནང་གི་གཞན་མི་ཁྱིམ་གཉིས་ཡང་མེདཔ་བཏང་ནུག། ཏེ་ས་རུད་དེ་ཡང་འདས་པའི་ཉིནམ་དག་པ་ཅིག་གི་རིང་ལུ་ཆརཔ་ཤུགས་སྦེ་རྐྱབ་ནི་དེ་གིས་ཆད་དེ་ཡོདཔ་ཨིན་མས། འདས་པའི་བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་གསརཔ་162་ཐོན་ཏེ་ཡོདཔ་ད་ནད་གཞི་ཐོབ་མི་ཚུ་ཡང་ཆུ་ཁ་དང་གསར་སྤང་བསམ་གྲུབ་ལྗོངས་མཁར་དང་བསམ་རྩེ་སྤ་རོ་དང་ཐིམ་ཕུག་ཚུ་ལས་ཨིན་མས། ཏེ་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་62་ཐོན་མི་དེ་ཨིནམ་ད་དེ་གི་འོག་ལས་ར་གསར་སྤང་ལས་33་དང་བསམ་གྲུབ་ལྗོངས་མཁར་ལས་23་ཐོན་མི་དེ་ཨིན་མས། དེ་ལས་བསམ་རྩེ་ལས་21་དང་སྤ་རོ་ལས་17་དེ་བཟུམ་སྦེ་ཐིམ་ཕུག་ལས་དྲུག་ཐོན་མི་དེ་དམའ་ཤོས་ཅིག་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ལུ་ད་རེས་རྒྱལ་ཁབ་ནང་ལུ་ནད་གཞི་དེ་ལས་མ་དྲག་མི་75་ཡོདཔ་ཨིནམ་ད་ནད་ཡམས་ཐོན་ཞིནམ་ལས་ཚུར་ད་ལྟོ་ཚུན་ཚོད་ནད་གཞི་ཐོབ་མི་ཡོངས་བསྡོམས་དེ་60530་ལུ་ལྷོད་དེ་ཡོདཔ་ཨིན་མས། ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ལྷོད་པའི་ཉིནམ་གསུམ་གྱི་གནམ་གཤིས་གནས་སྟངས་དེ་ཞུ་བ་ཅིན། ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་དང་ས་གནས་གཞན་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་6་པའི་གི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་དརཔ་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་དྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ལྟ་ཤིག། ཟླཝ་5་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16་གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24་གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་ཆ་སྒོ་https://ims.rub.edu.bt གི་ཐོག་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2-336-454 དང་336-523གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཚབ་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ད་ནཱ་ལས་ཕར་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ད་ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་ལུ་ཏེ་ད་རིས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་གི་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཟེར་མི་ཅིག་ཏེ་དེ་སྦེ་ཕུལ་དགོ་པའི་གི་དོན་དག་གཙོ་བོ་འདི་ར་ད་རིས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་ཏེ་གིས་སྦེ་འབདཝ་ད་ད་རྒྱལ་ཁབ་སོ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 ་གི་ཏེ་ཁ་སྐད་འདི་ཚུ་ང་བཅས་རའི་གི་ཏེ་ཁ་སྐད་ནང་ལུ་སླ་བསྲེ་སྟེ་གིས་སྦེ་ཏེ་སླབ་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་ཏེ་བདག་འཛིན་འཐབ་སྟེ་གིས་སྦེ་ཏེ་ང་བཅས་རའི་གི་ཁ་སྐད་ནང་ལུ་ཡོད་མི་ཚུ་ཏེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཕར་འདི་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་ཟེར་རུང་རྒྱལ་ཁབ་ཀྱི་ངོ་རྟགས་ཟེར་རུང་མཐར་ཐུག་ལུ་འདི་ལམ་སྲོལ་དང་སྐད་ཡིག་ལུ་ཏེ་ཐུགཔ་ཨིན་ཟེར་ཞུ་ནི། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གིས་སྦེ་འབད་ཞིནམ་ད་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་འདྲཝ་ཅིག་འབད་བ་ཅིན་ད་ལྟོ་རོགས་རྒྱལ་ཁབ་སོ་སོ་གི་ཁ་སྐད་ང་བཅས་ར་གི་ཏེ་ད་སླབ་སྲོལ་ཡོད་པའི་གི་ཚིག་ཅིག་འདི་ག་དེ་སྦེ་འདུག་ཟེར་བ་ཅིན་ད་ཀྲའུན་ཟེར་སླབ་ཨིན་པས། ད་ཨ་ནི་ཀྲའུན་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་མེདཔ་རྩ་དང་སྤུ་ལས་ར་མེན། ང་བཅས་ར་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་ཟེར་ཞུ་དགོ་ལགས། ཁྲོམ་ཟེར། ད་ཨ་ནི་ཀྲའུན་ཟེར་མི་འདི་ཕར་བཏོག་བཞག་ཞིནམ་ལས་ང་བཅས་ར་གི་ཁ་སྐད་ནང་ལུ་ཁྲོམ་ཁ་ལུ་མི་བྱུག་བཟུབ་དེས་ཟེར། དེ་ལས་ཅིག་དར་ཁྱབ་ག་ཅི་སོང་ཡི་ཟེར་བ་ཅིན་ད་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཨོ་ཕིསི་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཡིག་ཚང་ཟེར། ཡིག་ཚང་ཟེར་ཞུ་དགོ་ལགས། ཨོ་ཕིསི་ཟེར་མེན་པར་ཡིག་ཚང་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་རྫོང་གི་ཁ་རི་ཁོ་ཆ་ལུ་ཡིག་ཚང་ལེ་ཤ་ཅིག་ར་འདུག་ཟེར། དེ་ལས་ཅིག་པར་ཀིང་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། ཨ་ནི་པར་ཀིང་ཟེར་མེན་པར་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་སྣུམ་འཁོར་བཞག་ས་ཟེར། ད་ཨ་ནི་འབདཝ་ད་ལུ་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་ཁེབ་རེ་རེ་གི་དོན་ལུ་པར་ཀིང་རེ་དགོ་ཟེར་བ་ཅིན་ཨ་ནི་མི་བཏུབ་ལགས། ཁ་སླ་བསྲེ་སྟེ་གིས་སྦེ་ཨིན། ཁེབ་རེ་རེ་གི་དོན་ལུ་སྣུམ་འཁོར་བཞག་སའི་གི་ས་གོ་རེ་རེ་དགོ་ཟེར་ང་བཅས་ར་གིས་དེ་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། ད་ཅིག་འདི་ང་བཅས་ར་ཊ་ཕིག་ཨོ་ཕིསི་ཟེར་རོགས་ཀྱི་ཁ་སྐད་ནང་ལུ་དེ་སྦེ་སླབ་མས། ད་ལྟོ་ང་བཅས་ཀྱིས་དེ་སྦེ་སླབ་སྲོལ་ཡོད་ལགས། ཊ་ཕིག་ཨོ་ཕིསི་ཟེར། ད་ཨ་ནི་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ཟེར། སྣུམ་འཁོར་བརྡ་དོན་ཡིག་ཚང་ཟེར། ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ནང་ལུ་ངེ་གི་ ཏེ་ལག་ཁྱེར་ཅིག་ལེན་ནི་ཡོདཔ་ཨིན་ཟེར། ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ཨ་ནི་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒོ་ར་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར། ད་འདི་ཚུར་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སྒོ་ར་ཁ་ལས་སྣུམ་འཁོར་གྱལ་བསགས་ཏེ་གི་སྦེ་འོང་དེས་ཟེར། ཁྱོད་མར་སྒོ་ར་ཁར་ལྷོད་ཅི་ག་ཟེར། ང་མར་སྒོ་ར་གི་རྩ་བ་ལུ་འོང་དོ། ང་བཅས་གཉིས་ཨ་ནི་ནང་ལུ་ཕྱད་གེ་ཟེར། ད་ཨ་ནི་འདི་གེཊ་ཟེར་མེན་པར་འབད་ཞིནམ་ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་སྒོ་ར་ཟེར། དར་ཁྱབ་བཏང་དགོ་པའི་གི་ཚིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར་མི་འདི། ད་གཙོ་བོ་ར་ང་བཅས་ཀྱིས་ད་ལྟོ་སླབ་སྲོལ་ཡོད་པའི་རོགས་ཀྱི་ཁ་སྐད་འདི་དང་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཏེ་ཁ་སྐད་ཨ་ནི་ཚིག་འདི་ཨ་ནི་ཐུགས་ལུ་བསྣམ་དགོ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ཤོབ་ཟེར། ད་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ད་ཚོང་ཁང་ཟེར་མེན་པ་ང་བཅས་ར་གི་ཁ་སྐད་ནང་ལུ། ཨ་ནི་རོགས་ཀྱི་ཁ་སྐད་ནང་ལུ་ཤོབ་ཟེར་མི་འདི་ཕར་བཏོག་བཞག་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ཚོང་ཁང་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་མདང་ནུབ་མོ་ང་ཚོང་ཁང་ནང་ལུ་སོང་ཡི་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཤོབ་ཟེར་མེན་པར་འབད་ཞིནམ་མདང་ནུབ་མོ་ཁྲོམ་ཁ་ལུ་ཤོབ་ཅིག་ནང་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་མདང་ནུབ་མོ་ཤོབ་འདི་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་ཚོང་ཁང་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཏེ་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་བཱར་ཟེར་སླབ་དོ་རུང་ཨ་ནི་ཁྲོམ་དང་འབྲེལ་བའི་གི་མིང་ཚིག་ཨིན། བཱར་ཟེར་མི་འདི་དར་ཁྱབ་ཡར་སོ་ཡི་ལགས། འདི་རོགས་ཀྱི་ཁ་སྐད་ཨིན། ཨ་ནི་བཱར་ཟེར་མེན་པར་འབད་ཞིནམ་ཆང་ཁང་ཟེར། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་བཱར་འདི་གི་རོགས་ཀྱི་ཁ་སྐད་མེན། ང་བཅས་ར་གི་ཁ་སྐད་ནང་ལུ་ཆང་ཁང་ཟེར། རོགས་ཀྱི་ཁ་སྐད་ནང་ཡོད་མི་བཱར་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་འབད་བ་ཅིན་དར་ཁྱབ་བཏང་དགོ་པའི་གི་ཚིག་འདི་ཆང་ཁང་ཟེར། ཏེ་ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་བང་རྫས་རྒྱལཔོ་འདི་ཚུ་ཆང་ཁང་ནང་ལུ་འདུག་ཟེར། ངེའི་ཆ་རོགས་བང་རྫས་རྒྱལཔོ་འདི་ཚུ་ག་ར་ཨ་ནི་ཆང་ཁང་ནང་ལུ་འདུག་ཟེར། བང་རྫས་རྒྱལཔོ་འདི་ཚུ་བཱར་ནང་ལུ་སྡོད་ནུག་ཟེར། བང་རྫས་རྒྱལཔོ་འདི་ཚུ་ཨ་རྟག་ར་བཱར་ནང་སྡོདཔ་མས་ཟེར་མེན་པར་འབད་ཞིནམ་བཱར་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཆང་ཁང་ཟེར་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་འདི་དོན་ཚན་ཁྲོམ་དང་འབྲེལ་བའི་གི་ཁ་ཐུག་ལས་ཏེ་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི། ད་ནངས་པ་གནངས་ཚེ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་སོ་སོ་ཅིག་གུ་ལུ་གཞི་བཞག་སྟེ་གི་སྦེ་འདི་དང་འབྲེལ་བའི་གི་ཏེ་མིང་ཚིག་འདི་ཚུ་ཏེ་ང་བཅས་ཀྱིས་ད་ལས་ཕར་ད་རིས་བཟུམ་སྦེ་ར་ཏེ་ལས་རིམ་འདི་དེ་སྦེ་འཕྲོ་མཐུད་དེ་གི་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་རྒྱང་བསྒྲགས་ཀྱི་དོགས་སེལ་ལས་རིམ་ཅིག་ཕུལ་ནི་འབད་དོ་ལགས། ད་ད་རིས་ཀྱི་དོགས་སེལ་གྱི་ལས་རིམ་འདི་ང་བཅས་ར་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འབྲེལ་བའི་གི་ཏེ་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ། ཏེ་དེ་མ་པ་གཙོ་བོ་འདི་ར་ང་བཅས་ར་ཏེ་ཚོང་དང་འབྲེལ་བའི་གི་དངུལ་འབྲེལ་གྱི་ཐབས་ལམ་འདི་ཚུ་བརྩམ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་ར་ཚོང་དང་བཟོ་གྲྭ་གི་འོག་ལུ་ཡོད་པའི་གི་ཏེ་ཚོང་པ་འབད་རུང་འདྲ། དེ་ལས་ད་ཚོང་ལཱ་འཐབ་སྟེ་སྦེ་བཞུགས་མི་ག་བཟུམ་ཅིག་ཨིན་ཏེ་འབད་རུང་འདྲ། དེ་ཚུ་གིས་ཏེ་ག་དེ་སྦེ་ར་ཐུགས་བཞེད་གནང་དོ་ག་ཅིག་དང་དེ་ལུ་ཕན་ཐོགས་ཀྱི་ཐབས་ལམ་ཅིག་ག་དེ་སྦེ་བརྩམ་དོ་ག། ཏེ་དེ་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་ར་བྱུང་དོ་ག་ཅིག་ང་བཅས་ནཱ་མར་གསན་ནི་གི་དོན་ལུ་སྦེ་ད་རིས་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ཁོ་ར་ནཱ་བཞུགས་ཞིནམ་སྦེ་ཏེ་རྣམ་པ་ལུ་དོགས་སེལ་གྱི་ལས་རིམ་ཕུལ་ནི་འབད་མི་འདི་དེ་ཨིན་ཞུ་ནི་ལགས། ད་སྲིད་འཛིན་གྱི་ཁ་ཐུག་ལས་ང་བཅས་ཀྱིས་ནམ་ར་ཏེ་ད་ཞུ་སྟེ་འབད་རུང་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། ད་གཙོ་བོ་ཅིག་ད་རེས་ང་བཅས་ར་དངུལ་འབྲེལ་གྱི་ཐབས་ལམ་ཏེ་དབྱེ་རིམ་གསུམ་སྦེ་བཏོན་ཏེ་ཡོད་མི་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ད་འོག་ལུ་ཡོད་པའི་གི་ཚོང་པ་འདི་ཚུ་ཨ་ཙི་ཙི་ཐུགས་དང་མ་ལྡན་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་དེ་ཅིག་ག་ཅི་སྦེ་ཐུགས་དང་མ་ལྡན་མི་ན་མནོ་བའི་དོགས་པ་ཅིག་ཏེ་ཟ་དགོཔ་ཐོན་ཅི་ལགས། དེ་འབདཝ་ལས་བརྟེན་ཏེ་སྦེ་དེ་ཅིག་སྩལ་གནང་ཞུ་ནི་སྦེ་དང་པ་ར། ལགས། སྐུ་གཟུགས་བཟང་པོ་ལགས། ནཱ་བུ་གིས་ཏེ་ཨ་ནི་བཟུམ་ང་བཅས་ར་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ད་ལུ་ཏེ་དོགས་སེལ་སེལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་མ་པ་ད་ད་རིས་ང་བཅས་ར་གི་དབྱིན་ཟླ་དྲུག་པའི་གི་ཏ་རིག་15ལུ་ཏེ་དངུལ་ལས་དབང་འཛིན་ལས་ཏེ་ང་བཅས་ར་ནོ་ཊི་ཕི་ཀེ་ཤཱན་ཟེར་ཏེ་ཨ་ནི་ཅིག་ལྷོད་སྦེ་འབདཝ་ད་ད་ དེ་ནང་ལུ་ཁོང་གི་དངུལ་འབྲེལ་ཐབས་ལམ་འདི་ཏེ་ད་གསུམ་དེ་ཅིག་སྦེ་ཏེ་ད་གསུམ་དེ་ཅིག་སྦེ་བཟོ་སྟེ་འདུག་ལགས། ཧའི་རིསཀ་མོ་ཌ་རེཊ་དང་ལོ་རིསཀ་ཟེར། ཧའི་རིསཀ་ནང་འདི་ཧོ་ཊེལ་དང་རེསི་ཊོ་རེནཊ་འདི་ཚུ་འདུག་ལགས། ཏེ་ཨ་ནཱ་ལུ་ཁོང་ར་གི་ཌི་ཕར་མེནཊ་ད་རིས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསོལ་རས་གནང་མི་འདི་བརྒྱ་ཆ་ལས་50་གནང་འབད་མི་འདི་གིས་ཏེ་དུས་ཡུན་འདི་ཇུན་30་ལས་ཏེ་རྫོགསཔ་ཨིན་ཟེར། ལགས། ད་ཨ་ནི་འབདཝ་ད་ནཱ་ཕར་ལུ་ཏེ་གཞུང་གི་ཧུ་ཐུག་ལས་ཏེ་RMA་གི་ཧུ་ཐུག་ལས་ཌི་ཕར་མེནཊ་འདི་ཧའི་རིསཀ་ནང་ལུ་ཊུ་རི་ཛམ་དང་ཧོ་ཊེལ་རྐྱངམ་ཅིག་ཚུད་ནུག་ཟེར་ཞུ་ནི་ལགས། ཏེ་གཉིས་པ་ལུ་མོ་ཌ་རེཊ་ནང་ལུ་ཏེ་ད་ང་བཅས་ར་སེཀ་ཊར་དག་པ་ཅིག་ཚུད་ནུག། ཏེ་ཨ་ནི་འདི་ཕར་འགྱངས་འདི་ལོ་གཅིག་ར་ཨིན་པས་ཟེར་ལགས། དེ་ལས་ང་བཅས་ཀྱི་ལོ་རིསཀ་ནང་འདི་ཏེ་ད་ཚོང་ལཱ་ཆུང་བ་རྐྱབ་མི་འདི་ཚུ་ཏེ་ཚུད་ནུག། དེ་ནང་འདི་ཏེ་ཌི་ཕར་མེནཊ་འདི་མིན་འདུག་ཟེར་ལགས། ཏེ་དེ་གིས་མི་ཚད་ཏེ་ད་ང་བཅས་ར་རྫོང་ཁག་ནང་ཕར་ལུ་ཏེ་ཚོང་ཁང་ཆུང་བ་རྐྱབ་སྡོད་མི་འདི་ཚུ་འདི་མ་པ་ལས་མ་ཚུད་པས། ལགས། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་གཞུང་ལུ་ཞུ་བ་ཕུལ་ཡི་ཟེར་ཞུ་ནི་ལགས། ཞུ་བ་ཕུལ་བཞིན་དུ་དེ་ལས་ཡར་ལས་ཏེ་མི་རྗེ་བློན་ཆེན་དང་ཏེ་ད་དངུལ་རྩིས་བློན་པོ་དེ་ལས་ཡོདཔ་ཅིག་ཀེ་བི་ནེཊ་ག་ར་བྱོན་ཡི་ཟེར་ཞུ་ནི་ལགས། ག་ར་བྱོན་སྦེ་སྦེ་ང་བཅས་མི་ཊིང་རྐྱབ་པའི་ནམ་དུས་ལུ་ཏེ་ཚང་མ་ཚང་ཚངམ་སྦེ་ཡར་ག་བར་ནར་འདི་མ་བྱོན། དྲག་ཤོས་ག་བར་ནར་མ་བྱོན། ཏེ་ཌའི་རེཀ་ཊར་ཅིག་བྱོན། དེ་ལས་མར་བེངཀ་གི་CEO་འདི་ཚུ་ཡང་ག་ར་བྱོན་ཡི་ལགས། དེ་ལས་ང་བཅས་ཚོང་པ་ཡོདཔ་ཅིག་30་དེ་ཅིག་ལགས། ཀྲོསི་སེཀ་ཊར་སྦེ་ག་ར་ཚང་མ་ཚང་ཚངམ་སྦེ་ཏེ་དེ་ཚེ་ང་བཅས་ཨ་ནི་གུ་ལུ་བསམ་པ་མ་རྫོགས་པར་ཏེ་ང་བཅས་ཀྱིས་གཞུང་ལུ་ཞུ་བ་ཕུལ་ཏེ་སྦེ་ཏེ་ཨ་ནི་ཞུ་བ་ཕུལ་མི་འདི་ཐེངས་གཉིས་དེ་ཅིག་བློན་ཆེན་བཞུགས་ཏེ་ར་ཏེ་ང་བཅས་ཀྱིས་རྐྱབ་ཅི་ཟེར་ཞུ་ནི་ལགས་མི་ཊིང་འདི། ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་ད་ལྟོ་ཡང་ལན་ཚྭ་ཅིག་མ་ལྷོད། ཏེ་ནཱ་ཕར་ལུ་ཨིན་ཏེ་ད་ཚོང་པ་འདི་ཚུ་ལུ་རུང་བེངཀ་གི་RMA་གི་ག་བར་ནར་གྱི་ཏེ་ད་ག་བར་ནར་གྱིས་རུང་RMA་གི་ནོ་ཊི་ཕི་ཀེ་ཤཱན་ཁྲིད་དེ་སྦེ་ཏེ་ང་བཅས་ཚོང་པ་འདི་ཚུ་ཏེ་ཨེབ་ནི་ཨེབ་ནི་འགོ་བཙུགས་དེས་ཟེར་ལགས། ལགས། ཏེ་ཨ་ནི་བཙུགསཔ་ད་ར་སྟབས་མ་བདེཝ་སྦོམ་ཐོན་ནི་བཟུམ་ཅིག་ང་ར་གིས་ཚོར་ཡི། ཏེ་གཞུང་ལུ་ཡང་ང་བཅས་ཚོང་པ་ཡོངས་ཀྱི་ཧོངས་ལས་ཞུ་བ་ཕུལ་ཡི། ཏེ་ང་བཅས་དེ་ལས་ཀྱི་ང་བཅས་ཀྱི་ཚོང་དང་བཟོ་གྲྭ་གི་ཏེ་འབད་ནི་གི་ཐབས་ལམ་ཅིག་ག་ནི་ཡང་མིན་ནུག་ལགས། གཞུང་ལུ་ཞུ་བ་ཕུལ། ཏེ་ཡར་RMA་ལུ་ཞུ་བ་ཕུལ། ཨ་ནི་འབད་ནི་ཅིག་ར་ཨིན་པས། ཏེ་དེ་བསམ་པ་རྫོགས་ཏོག་ཏོ་སྦེ་ར་ཏེ་ང་བཅས་ཧོངས་ལས་ཞུ་བ་འདི་ཚུ་ཧེ་མ་ལས་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ནི་ང་བཅས་ར་ཧའི་རིསཀ་མི་ཌི་ཡམ་དེ་ལས་ལོ་རིསཀ་ཟེརཝ་ད་ལུ་ང་བཅས་རྫོང་ཁ་ནང་འབད་བ་ཅིན་ཉེན་ཁ་ཆེ་བ་བར་མ་ཆུང་བ་འབད་མི་ཨ་ནི་གསུམ་གྱི་འདི་དབྱེ་ཁག་གསུམ་སྦེ་བཟོ་སྟེ་ཡོད་མི་འདི་ལུ་ག་ཅི་ལས་བརྟེན་ཏེ་སྦེ་ཏེ་ད་ནཱ་བུ་གི་ཐུགས་དང་མ་ལྡནམ་ལགས། ཏེ་ད་ང་བཅས་ཀྱིས་ཨ་ནི་སྦེ་བལྟཝ་འདྲཝ་ཅིག་འབད་བ་ཅིན་མཇལཝ་འདྲཝ་ཅིག་འབད་བ་ཅིན་ཞིབ་འཚོལ་ཅིག་མཛད་ཞིནམ་ལས་ཉེན་ཁ་ཆེ་བའི་ནང་ལུ་ག་ཚུད་ནི་མས་ག་ཆུང་བའི་ནང་ག་ཚུད་ནི་མས་ག་ཉེན་ཁ་བར་མའི་ནང་ལུ་ག་ཚུད་ནི་མས་ག་དེ་གི་དབྱེ་ཁག་ཅིག་བཟོ་ཞིནམ་ལས་ཏེ་ད་ཡར་མར་བགོ་བཀྲམ་གྱི་ཐབས་ལམ་གྱི་བགོ་བཀྲམ་དངུལ་འབྲེལ་གྱི་ཐབས་ལམ་གྱི་བགོ་བཀྲམ་དེ་དེ་སྦེ་ཨ་ནེམ་བཟུམ་ཅིག་མཇལ་ཡི། ཏེ་ད་རེས་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཡོད་པའི་འོག་ལུ་ཡོད་པའི་གི་ཏེ་ཚོང་པ་ཚུ་འབད་རུང་འདྲ་གཞན་མི་འདི་ཚུ་ག་ཅི་ལས་བརྟེན་ཏེ་སྦེ་དེ་གི་ཅིག་ཁེ་གྱོང་མ་བཏུབ་པས་ཨ་ཟེར་བའི་ནང་ཅིག། ལགས། ཨ་ནི་དངུལ་འབྲེལ་ཐབས་ལམ་གྱི་ནོ་ཊི་ཕི་ཀེ་ཤཱན་དང་འཁྲིལ་ཏེ་སྦེ་ཏེ་ད་ཁེ་གྱོང་མ་བཏུབ་ཟེར་ཏེ་གནམ་མེད་ས་མེད་ཅིག་ག་ཅི་འོང་ནི་ལགས། ཨིན་རུང་ཡར་ལས་མར་གནང་མི་འདི་ཏེ་དང་པ་ཚུ་དང་ང་བཅས་དང་གཅིག་ཁར་ལུ་ཏེ་བསྟུན་གྲོས་ཅིག་ཏེ་ཀོན་སཱལ་ཊེ་ཤཱན་ཅིག་ང་བཅས་ཀྱིས་རེ་བ་ཅིག་བསྐྱེད་མ་ཐོབ་ཟེར་ཞུ་ནི་ལགས། ཏེ་དེ་ནང་ལུ་ཧའི་རིསཀ་ནང་ལུ་ཊུ་རི་ཛམ་དང་ཧོ་ཊེལ་འདི་གནང་ནུག་ལགས། ཏེ་གནངམ་ད་ལུ་ཏེ་ཁོང་ལུ་ཐོ་སྦོམ་སྦེ་ར་ཕོག་ཅི་ཟེར། ཨིན་རུང་སྤྱིར་བཏང་ལོ་གཉིས་ཀྱི་ནད་ཡམས་ཀྱི་ལོ་གཉིས་ཀྱི་རིང་ལུ་འདི་ཏེ་ག་ར་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། ག་ར་ལུ་ཕོག་ཅི། ཏེ་ཕོགཔ་ད་ཏེ་ད་མང་ཤོས་ཅིག་ར་ཏེ་ད་ལོ་གཅིག་ནང་ལུ་ཨིན་པས། ཏེ་གཞན་མི་འདི་འདི་མ་པ་ལས་མ་ཐོབ། གཞན་མི་འདི་ནང་ར་མ་ཚུད་པས། ཏེ་ང་བཅས་ཀྱི་ཧོངས་ལས་ཞུ་བ་འདི་ཏེ་ད་དེ་ཚེ་བློན་ཆེན་བཞུགས་མི་རྗེ་བློན་ཆེན་ཀེ་བི་ནེཊ་ག་ར་བཞུགས་པའི་ནམ་དུས་ལུ་ཏེ་ང་བཅས་ཀྱི་ཞུ་བ་འདི་ཏེ་ད་ཨ་ནི་བཟུམ་སྦེ་ཀེ་ཊ་གོ་རི་ད་ཨ་ནི་སྦེ་ཨི་རི་ཨི་ངོ་ཨ་ནི་ཕྱེ་མ་ད་པ་ཨི་རི་ཨ་ནི་སྦེ་མི་ངོ་རིས་ཕྱེ་དོ་བཟུམ་སྦེ་ཨ་ནི་ཕྱེ་མ་ད་པ་གཅིག་སྦེ་ལགས་ཡུ་ནི་ཕོརམ་སྦེ་གཅིག་སྦེ་འབད་ད་པ་ཅིན་ཏེ་ག་ར་ལུ་ཏེ་ཕན་ནི་བཟུམ་སྦེ་ཚོར་ཡི་ཟེར། ཏེ་ཨ་ནི་འབདཝ་ད་ད་ང་བཅས་ཀྱི་ཏེ་ད་རིས་འདི་རུང་མི་རྗེ་བློན་ཆེན་ཁ་ཙ་ཕེབས་ཅི་ཨིན་པས། ཀྲོར་ནང་ལས་ཁ་ཙ་ཕེབས་ཅི་ཨིན་པས། ཏེ་ད་ད་རིས་ནངས་པ་ར་ཏེ་རེ་བ་ཅིག་ང་བཅས་ཀྱིས་གཞུང་ལུ་ཞུ་བ་ཕུལ་མི་འདི་ཏེ་ད་ཨ་ནི་ག་ར་དང་པ་ཟེར་ད་དབྱེ་བ་མ་ཕྱེ་བར་གཅིག་སྦེ་ཏེ་ཨ་ནི་ཅིག་ག་ར་བཅང་ད་རུང་བཏུབ་པས་ཟེར་ཅིག་མ་པ་ཞུ་བ་ཅིག་ཨ་ནི་ཕུལ་ཡི་ལགས། ད་ཨ་ནི་འབདཝ་ད་ད་རེས་ནངས་པ་དབྱེ་བ་ཕྱེ་མི་འདི་ཧེ་མ་ལོ་གཉིས་ཀྱི་རིང་ལུ་ནད་ཡམས་ཐོན་ཏེ་སྡོད་པའི་གི་གནས་སྟངས་ནང་ལུ་སྟབས་མ་བདེཝ་བྱུང་སྟེ་ཡོད་མི་འདི་གུ་ལུ་གཞི་བཞག་སྟེ་མེན་པར་ཞིན་ན་ད་རེས་ནངས་པ་ཚོང་ལམ་ནད་ཡམས་འདི་ད་ཞི་སུ་འགྱོ་ཞིན་ན་སྦེ་ཚོང་ལམ་འགོ་བཙུགས་པའི་གི་གནས་སྟངས་གུ་གཞི་བཞག་ཞིན་ན་སྦེ་དབྱེ་བ་ཕྱེ་ཞིན་ན་སྦེ་དངུལ་འབྲེལ་གྱི་ཐབས་ལམ་འདི་དེ་སྦེ་གནང་གནངམ་བཟུམ་ཅིག་མཇལ་ཡི། ནཱ་བུ་ཐུགས་བཞེད་ག་དེ་གནང་དོ། ད་ ནཱ་གིས་གསུངས་མི་འདི་བཟུམ་སྦེ་ར་འདི་མེན་སྨོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་སྐྱིན་འགྲུལ་འདི་ནད་ཡམས་ཀྱི་སྐབས་ལུ་གི་སྐྱིན་འགྲུལ་མས་ད་པ་ལགས། ད་ནཱ་ཕར་འདི་ད་ལྟོ་ང་བཅས་ར་དཔལ་འབྱོར་འདི་ལེགས་ཤོམ་སྦེ་ཏེ་ཡར་ལོང་མ་ཚུགས་ཟེར་ལགས། ད་ལྟོ་ཡང་ཨ་ཙི་རེ་སྟབས་བདེཝ་མ་བདེཝ་ཐོན་ཏེ་ཡོད། ཨིན་རུང་ལོ་གཉིས་ཀྱི་ཧེ་མ་ལས་འདི་ད་རེས་ཨ་ཙི་ལེགས་ཤོམ་སྦེ་ར་ཡོད། ཏེ་ཨ་ནི་འབདཝ་ད་ཨ་ནི་ད་རེས་ཁོང་གིས་དབྱེ་བ་ཕྱེ་མི་འདི་ཏེ་རུང་ཁོང་ར་གི་ནང་ན་གི་ཏེ་ད་ཞིབ་འཚོལ་ག་དེ་སྦེ་འབད་ག་འདི་ང་བཅས་ཀྱིས་ཞུ་ནི་མེད། ཐོ་འདི་མ་པ་ཕོགཔ་ང་བཅས་ཊུ་རི་ཛམ་དང་ཧོ་ཊེལ་ལུ་ཐོ་སྦོམ་ཕོགཔ་འདི་ང་བཅས་ག་ར་གིས་ཤེས། ཨིན་རུང་གཞན་མི་འདི་ཚུ་ཡང་ཏེ་དེ་སྦེ་ར་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་ནཱ་བུ་གིས་དབྱེ་ཁག་ཅིག་སྦེ་བཟོ་གནང་ཚུགས་དོ་ལགས། དབྱེ་ཁག་ཅིག་འདི་ད་ང་བཅས་ར་ཧའི་རིསཀ་ཟེར་ཉེན་ཁ་ཆེ་བའི་གི་ས་གོ་ནང་ལུ་ཡོད་མི་གི་དབྱེ་ཁག་འདི་ནང་ལུ་བཙུགས་ཏེ་གི་སྦེ་དབྱེ་ཁག་ཅོག་ར་འཐདཔ་སྦེ་ར་འདི་གི་དབྱེ་ཁག་དང་པ་འདི་ནང་ལུ་ལགས་ཧའི་རིསཀ་ཟེར་མི་སྨོ་ཤིག་ལགས། ལགས། ཉེན་ཁ་ཆེ་ཨ་ནི་གི་གྲངས་སུ་དགོ་པས་སྨོ། ཡང་ན་ད་ང་བཅས་ར་ཉེན་ཁ་བར་མ་དང་ཆུང་བ་འདི་ཚུ་གི་དབྱེ་རིམ་ནང་བཙུགས་ཞིནམ་སྦེ་ག་ར་འདྲ་འདྲ་དགོ་པའི་གི་རེ་བ་ཅིག་བསྐྱེད་ཀྱི་སྨོ་ལགས། ད་ང་བཅས་ཀྱིས་དེ་ཚེ་མར་ཞུ་འབདཝ་ད་ལུ་འདི་སྤྱིར་བཏང་ག་ར་ཏེ་ཧའི་རིསཀ་ཟེར་སླབ་རུང་བཏུབ་པས། ཌི་ཕར་མེནཊ་ཟེར་ང་བཅས་ར་སླབ་རུང་བཏུབ་པས་ལགས། ཅིག་སྦེ་བཟོ་འབད་ཞིནམ་ཏེ་ལོ་གཉིས་འདི་ཏེ་རུང་RMA གིས་གནང་ནུག་ལགས། ཏེ་ཨ་ནི་གནངམ་ད་ཨ་ནི་སྦེ་ག་ར་གནང་ད་པ་ཅིན་ཏེ་ད་ག་ར་རྒཔ་ནི་བཟུམ་ཅིག་སྦེ་ཚོརཝ་མས་ལགས། ཨིན་རུང་ང་བཅས་ཀྱི་ཧོ་ཊེལ་ལས་མ་པ་ཏེ་ད་ཚོང་པ་འདྲཝ་མ་འདྲཝ་གིས་ཡར་མར་ཞུ་འབདཝ་ད་ལོ་གཉིས་འདི་གཞུང་གིས་གནང་ནུག་ལགས། ཏེ་ང་བཅས་ཀྱིས་ཞུ་བ་ཐེབས་ཅིག་ག་ཅི་ཕུལ་ཡི་ཟེར་བ་ཅིན་ལོ་ལྔ་བཀར་བཅའ་ད་ཟེར། ཨིན་རུང་ད་རེས་འདི་ལོ་གཉིས་འདི་ཏེ་ང་བཅས་ར་ཚོང་པ་གི་ཕར་འགྱངས་འདི་ཏེ་ང་བཅས་ར་གི་དཔལ་འབྱོར་དང་རང་རང་སོ་གི་ཚོང་གི་གནས་སྟངས་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་བུ་ལོན་འདི་དེ་སྦེ་ར་བཏབ་གེ་ཟེར། ཏེ་གལ་སྲིད་ཀྱི་ད་ལོ་གསུམ་ད་རུང་ཡོད་པ་ལགས། ཨ་ནི་ཡོད་མི་འདི་ཏེ་ད་ལས་རུང་ཁོང་ར་གི་བེངཀ་ལུ་དབང་ཚད་སྤྲོད་དེ་སྦེ་ཏེ་རུང་ཁོང་གི་ཕར་གྱི་བུ་ལོན་ཡོད་མི་གི་མི་འདི་གིས་ཏི་རུ་ག་དེ་སྦེ་སྤྲོད་དོ་ག། ཏེ་ཞིབ་འཚོལ་ག་དེ་སྦེ་ཨིན་ན། ཏེ་རུང་ཚོང་ག་དེ་སྦེ་འགྱོ་དོ་ག། ཏེ་ཞིབ་འཚོལ་འབད་ནི་འདི་རུང་བེངཀ་ལུ་གི་ཕྱག་ལུ་སྦེ་བཞག་ཞིནམ་སྦེ་ཏེ་ད་ལས་ལོག་ལོག་སྟེ་ར་RMA ལས་གནང་བ་ཞུ་དགོཔ་མིན་ནུག་པ་ལགས། ཏེ་ཨ་ནི་ཅིག་ང་བཅས་ཀྱིས་ཞུ་བ་ཕུལ། ད་ཨ་ནི་གཉིས་སྦེ་ང་བཅས་ཀྱིས་ཞུ་བ་འདི་ཨ་ནི་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། ད་རུང་ཐབས་ལམ་ཅིག་འདི་ཏེ་མ་པ་ད་ད་རེས་ཀྱི་གནད་དོན་ནང་ལུ་ག་དེ་སྦེ་ཚུད་དེ་ཡོད་ག་ང་ཞུ་ནི་མེད། ཐབས་ལམ་ཅིག་འདི་ད་རུང་གཞུང་གིས་ག་དེ་སྦེ་བཏོན་གནང་ནུག་གོ་ཞུ་དོ་ཞུ་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་ག་དེ་སྦེ་བཏོན་གནང་ནུག་གོ་ཞུ་དོ་ཞུ་བ་ཅིན་ང་བཅས་ར་ཟ་ཁང་དང་འདི་ཚུ་གི་ཧེ་མ་ཏེ་ད་སྐྱིན་འགྲུལ་བཏབ་ནི་གི་ལོ་ཚད་འདི་ཁལ་གཅིག་འབདཝ་འདྲཝ་ཅིག་འབད་བ་ཅིན་30ལུ་སེང་ད་ཡི་ཟེར། ཁྱིམ་གྱི་འབད་རུང་ལོ་ཚད་ཁལ་གཅིག་འབད་བ་ཅིན་30ལུ་སེང་ཞིནམ་སྦེ་ཐབས་ལམ་མ་འཛོམས་པའི་གི་ཐབས་ལམ་བཏོན་གནང་ཡི་ཟེར་བའི་གི་ད་གནས་ཚུལ་ཅིག་ང་བཅས་གོ་སྟེ་ཡོདཔ་སྨོ་ཤིག་ལགས། ནཱ་བུ་མཁྱེན་མཁྱེནམ་འོང་། ད་རེས་ནཱ་བུ་གི་དངུལ་འབྲེལ་གྱི་ཐབས་ལམ་འདི་ནང་ལུ་དེ་བཟུམ་གྱི་བདེ་སྒྲིག་འབད་དེ་འབད་མི་འབད་ན་ལགས། ད་ནཱ་གིས་གསུང་མི་འདི་ཨ་ནི་ཟ་ཁང་གི་དང་ཧོ་ཊེལ་དང་ཨ་ནི་གི་དུས་ཡུན་འདི་ཕར་འགྱངས་འདི་ཏེ་ལོ་གསུམ་ཅིག་འདི་ཏེ་ཧེ་མ་ལས་ར་གནང་ཡི་ལགས། དེ་ལས་ང་བཅས་ར་སྤྱིར་བཏང་ཁྱིམ་གྱི་བུ་ལོན་ཡོད་མི་འདི་ཚུ་ཏེ་ལོ་ཁལ་གཅིག་ལྔ་ལས་30ཚུན་ཚོད་ཏེ་དེ་སྦེ་ར་གནང་ཡི་ཟེར། ད་རེས་ཀྱི་ནང་ལུ་ཕར་འགྱངས་འདི་ཏེ་ད་ང་བཅས་ཀྱི་ཧེ་མ་གི་ད་བུ་ལོན་ཡོད་མི་འདི་ཚུ་འདི་ཏེ་ད་དུས་ཡུན་འདི་མི་དབང་མངའ་བདག་རིན་པོ་ཆེ་གི་དུས་ཚོད་ཕར་འགྱངས་འདི་དབྱིན་ཟླ་དྲུག་པ་ལས་རྫོགསཔ་འབད་དོ་ལགས། ཏེ་ནཱ་ཕར་གྱི་ཕར་འགྱངས་འདི་ད་ལྟོ་དཔལ་འབྱོར་ལེགས་ཤོམ་མིན་ནུག། ཚོང་པ་ཡོངས་ཀྱིས་ཏེ་ཏི་རུ་འདི་བུ་ལོན་བཏབ་མི་ཚུ་ཏེ་ང་བཅས་ལུ་ཨ་ཙི་ཙི་དུས་ཚོད་ཆུང་ཀུ་ཅིག་ཏེ་དཔལ་འབྱོར་ལེགས་ཤོམ་འགྱོ་འབད་ཞིནམ་སྦེ་ཏེ་བུ་ལོན་འདི་ང་བཅས་ཀྱིས་ཕུལ་གེ་ཟེར་བའི་གི་ཕར་འགྱངས་ཅིག་ཏེ་ད་རེས་ཀྱི་དངུལ་འབྲེལ་ཐབས་ལམ་ཟེར་མི་འདི་ཏེ་ང་བཅས་ཀྱིས་གཞུང་ལུ་གསོལ་འདེབས་འདི་ཨ་ནི་ཞུ་ཡི་ཟེར་ཞུ་ནི་ལགས། ལགས། ད་ཅི་ད་ཨ་ནི་འབདཝ་ད་ལུ་ལགས། ད་ལོ་ལྔ་འབདཝ་ད་ལུ་ང་བཅས་ར་དངུལ་ཁང་ཟེར་འབད་རུང་ཏེ་དེ་ཚུ་རུང་མ་དངུལ་གྱི་ད་སྐྱིན་འགྲུལ་གྱི་སྐྱེད་ཚབ་དང་སྐྱིན་འགྲུལ་གྱི་སྐྱེད་ལས་བརྟེན་ཏེ་སྦེ་འཛིན་སྐྱོང་འཐབ་དགོ་པའི་གི་དངུལ་གྱི་བཙུགས་ཏེ་ཅིག་སྦེ་འབདཝ་ད་ལུ་ད་ལོ་ལྔ་ཚུན་ཚོད་ཀྱི་རིང་ལུ་ཞུ་བ་བཀལ་སྦེ་འབདཝ་ད་ལུ་ཏེ་སྒེར་སྡེ་འདི་གོང་འཕེལ་འགྱོ་ནི་འདི་མ་པ་ཏེ་ད་ལོ་ལྔ་སྐྱིན་འགྲུལ་ཕར་འགྱངས་གནང་དཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་ལུ་འདི་བྱེམ་ཉུང་མས། དེ་འབདཝ་ད་ལུ་དངུལ་འབྲེལ་གྱི་ཐད་ཁར་ལུ་ཡང་ཨ་ཙི་རེ་ནཱ་བུ་ཁ་ཐུག་ལུ་ཐུགས་བཞེད་གནང་སྟེ་སྦེ་གཟིགས་དོ་ག་ཅི་ལགས། དངུལ་ཁང་ཚུ་གི་ཐད་ཁར་ལོ་ལྔ་གི་རིང་ལུ་གནང་དཔ་འདྲཝ་ཅིག་འབད་ཁོང་ལུ་བྱེམ་ཅིག་ཤུགས་སྦེ་ཕོག་ནི་ཉེན་ཁ་ཡོདཔ་ཅིག་སྦེ་ཉེན་ཁ་ཡོད་དོ་བཟུམ་ཅིག་སྦེ་ཏེ་ད་ཚོརཝ་མས་པ་ལགས། དེ་ཅིག་ག་དེ་སྦེ་ཐུགས་བཞེད་གནང་ཡི་ལགས། དུས་ཚོད་ཕར་འགྱངས་ཀྱི་གཞུང་ལུ་དང་དངུལ་ཁང་ལུ་སྐུ་འགྱངས་མེད་ཟེར་ཞུ་ནི་ལགས། ད་ཨ་ཙི་ཙི་ང་བཅས་ར་ནང་ན་ལུ་ཏེ་ཐབས་ལམ་ད་རེས་ཧེ་མ་གི་རང་གི་བུ་ལོན་སྤྲོད་དགོ་མི་འདི་ཏེ་ད་རེས་ཨ་ཙི་སྤྲོད་མ་ཚུགསཔ་ད་ལོ་གཉིས་ཟེར་ཕར་འགྱངས་འབདཝ་ད་དེ་ནང་ལུ་བུ་ལོན་ལེན་མི་མི་100ཅིག་ཡོད་པ་ཅིན་100ཅིག་གིས་མ་སྤྲོད་པར་མི་བཞག་པས་ལགས། ལ་ལུ་ཚོང་ལེགས་ཤོམ་སྡོད་འོང་། ཏེ་ཨ་ནི་དུས་ཚོད་ཕར་འགྱངས་ཀྱི་ནང་ན་ལུ་ཚོང་ལེགས་ཤོམ་ཡོད་མི་གིས་བུ་ལོན་འདི་བཏབ་སྟེ་ར་ད་གོ་ལགས། རང་གི་བུ་ལོན་འདི་བཏབ། ཏེ་བཏབ་མ་ཚུགས་མི་འདི་ཚུ་གིས་ཏེ་ཚོང་ལོ་གཅིག་རྒྱབ་ཁ་ལས་རོགས་ལོང་སྦེ་སྦེ་ཏེ་ལེགས་ཤོམ་འགྱོ་རུང་ཏེ་ལོག་སྟེ་མ་གི་ལོ་གཅིག་འདི་ནང་ལུ་པུ་ར་བཏབ་ནི་གི་ང་བཅས་ཀྱི་ཚོང་ནང་ལུ་འདི་ཏེ་ཚོང་ལེགས་ཤོམ་འགྱོ་བ་ཅིན་ག་དེ་སྦེ་འབད་རུང་བཏབ་ད་ལགས། ཏེ་དེ་ནང་ལུ་འདི་སྟབས་བདེཝ་མ་བདེཝ་མ་པ་ལས་ཐོན་དགོཔ་མིན་འདུག། ཏེ་དངུལ་ཁང་ལུ་ཡང་ཏེ་སྐུ་འགྱངས་ག་ནི་ཡང་མེད་ལགས། དེ་ནང་ལུ་ཁོང་གིས་ང་བཅས་ལུ་དོ་ཐབས་ཆུང་ཀུ་ཅིག་ ནང་ན་ལུ་ཅིག་ཅིག་ར་ང་བཅས་ར་ནང་ན་བཟའ་ཚང་ནང་ལུ་ཨ་ཙི་ཙི་ཕར་ཚུར་སྟབས་བདེཝ་མ་བདེཝ་བཟོ་ནི་གི་གོ་སྐབས་ཅིག་ར་ཨིན་ལགས། དེ་ནང་ལུ་དངུལ་ཁང་འདི་ཚུ་ལུ་ཏེ་སྐུ་འགྱངས་ག་ནི་ཡང་མེད་ཟེར་ཞུ་ནི། ལགས། ད་རེས་ཅིག་ནཱ་བུ་གིས་ཏེ་ཐུགས་རྗེ་དེ་སྦེ་བསྐྱེད་མི་འདི་ང་བཅས་ར་ད་རེས་ནད་ཡམས་ཐོན་ཏེ་སྡོད་པའི་གི་གནས་སྟངས་འདི་ཨ་ཙི་གཞི་བཙུགས་ཅིག་སྦེ་ཞུཝ་ད་ལུ་དངུལ་འབྲེལ་ལུ་ལོག་བཏབ་དགོ་པའི་གནས་སྟངས་འདི་ནང་ལུ་ཨ་ནི་སྦེ་དབྱེ་ཞིབ་ཅིག་འབད་དོ་ད་NPL་ཟེར་ང་བཅས་ར་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་འདི་ཨ་ཙི་ཅིག་མཐོ་སུ་འགྱོཝ་ལུ་བརྟེན་ཏེ་སྦེ་གཞུང་གི་ཁ་ཐུག་ལས་ཐབས་ལམ་གཞན་བཏོན། ནཱ་བུ་ཁ་ཐུག་ལས་ད་རེས་ཐབས་ལམ་བཏོན་མི་འདི་ལུ་ཨ་ཙི་ཅིག་NPL་གི་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཏེ་གནས་སྟངས་ཀྱི་ཚད་གཞི་འདི་ལུ་ཏེ་ཚ་གྱང་ལང་སུ་ཅིག་སྦེ་ཏེ་ཐུགས་ཅིག་བསྐྱེད་པའི་གི་ལོ་རྒྱུས་རེ་གོ་ཡི། དེ་ཅིག་ག་དེ་སྨོ་ལགས། ད་ཨ་ནི་NPL་གི་ཧོངས་ལས་ང་ཧིང་སངས་ས་སྦེ་ཟེར་ཞུ་བ་ཅིན་ང་བཅས་ར་2020གི་དབྱིན་ཟླ་བཞི་པ་གི་ཧེ་མ་གི་ཏེ་བུ་ལོན་གྱི་NPL་ཡོད་པ་ཅིན་ཏེ་ཨ་ནི་ར་འདི་ཏེ་ད་ང་བཅས་ཀྱིས་ག་དེམ་ཅིག་ར་ཡོད་རུང་རང་རང་སོ་གི་འགན་ཁུར་ཨིན། དེ་ར་འདི་རུང་བེངཀ་ནང་ལུ་ཏེ་ཨེ་པི་རིལ་གྱི་2020ཚུན་ཚོད་ཀྱི་འདི་ཏི་རུ་འདི་NPL་འདི་རང་གི་ཨོ་ཝར་ཌིའུ་འདི་ཕུལ་ར་ཕུལ་དགོ་ཟེར་ཞུ་ནི་ལགས། 2020གི་ཨེ་པི་རིལ་ལས་ཇུན་གྱི་2022ཚུན་ཚོད་ཀྱི་ཏེ་ད་ཨ་ནཱ་ལུ་བརྒྱ་ཆ་ལས་50འདི་མི་དབང་མངའ་བདག་རིན་པོ་ཆེ་གིས་གསོལ་རས། ཏེ་ཨ་ནི་འདི་ཕྱེད་ཀ་འདི་རང་གིས་སྤྲོད་དགོ་པས་ལགས། ཏེ་ད་ཨ་ནི་ཕྱེད་ཀ་འདི་ང་བཅས་ཀྱིས་སྤྲོད་དགོ་མི་འདི་སྐྱེད་འདི་ལགས། ད་ཨ་ནཱ་གི་སྐྱེད་འདི་ཏེ་རུང་ང་བཅས་ཀྱི་ཏེ་སི་དངུལ་ལས་དབང་འཛིན་དང་ཏེ་ད་ད་ལས་ཡར་གཞུང་ལུ་ག་དེ་ཞུ་བ་ཕུལ་ཟེར་བ་ཅིན་ཨ་ནཱ་གི་སྐྱེད་འདི་ཏེ་ད་རེས་ཚར་གཅིག་ག་ཕོག་མི་འདི་སོ་སོ་སྦེ་ཕར་ཨེ་ཀའུནཊ་ཅིག་བཟོ་སྟེ་སྦེ་སྐྱེད་ཀྱི་གུ་སྐྱེད་བཀལ་མ་ད་པ་སྐྱེད་འབད་ད་པ་ལགས་ནི། ཨ་ནི་སྐྱེད་འདི་ཕར་སོ་སོ་སྦེ་ཨེ་ཀའུནཊ་ཅིག་བཟོ་སྦེ་དུས་ཚང་དུས་ཚོད་ཕར་འགྱངས་ཅིག་ང་བཅས་ལུ་གནང་བཀའ་བསྐྱངས་ད། ཏེ་ད་རེས་ནཱ་ང་བཅས་ར་གི་ལོན་ཡོད་མི་འདི་ར་ཏེ་ང་བཅས་ཀྱི་དཔལ་འབྱོར་གོ་ལེ་གོ་ལེ་སྦེ་ཡར་འགྱོ་ཡི་འགྱོ་ཡི་ར་ཏེ་ཨ་ནི་བཏབ་གེ་ཟེར་ཞུཝ་ད་ཏེ་དེ་ར་འདི་ཞལ་བཀོད་བཞེས་བཞེསཔ་བཟུམ་ཅིག་ང་ར་གི་ཧོངས་ལས་དེ་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ད་ང་བཅས་ར་སྒེར་སྡེ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རེས་དངུལ་འབྲེལ་གྱི་ཐབས་ལམ་འདི་གིས་མི་ཚུགས་པས་ལགས། ད་མང་ཤོས་ཚོང་ལཱ་འཐབ་མི་ག་ར་སྐྱིན་འགྲུལ་གུ་ལུ་ཏེ་ད་གཞི་བཞག་ཚུགས་ཅིག་སྦེ་ར་སྐྱིན་འགྲུལ་ལེན་ཚུགས་ཅིག་སྦེ་ར་ཚོང་ལཱ་འཐབ་དོ་བ་སྨོ་ཤིག་ལགས། ད་ཚོང་ལཱ་འཐབ་མི་དེ་ལས་བརྒྱ་ཆ་ལས་གོ་བརྒྱ་ཆ་ལས་བཅའ་མང་སུ་ཅིག་འདི་དངུལ་ཁང་ལས་སྐྱིན་འགྲུལ་ཞུ་སྟེ་གི་སྦེ་ར་ཏེ་ཚོང་ལཱ་འཐབ་མི་ཙང་ཙ་ར་ཨིན། ཨ་ནི་བཟུམ་འབདཝ་ད་ད་རེས་ཀྱི་དངུལ་འབྲེལ་ཐབས་ལམ་འདི་ལས་བརྟེན་ཞིནམ་ལས་ཏེ་ད་ནཱ་ཕར་ལུ་ཚོང་ལཱ་གསརཔ་འགོ་བཙུགས་ནི་འབད་རུང་འདྲ་དེ་མེན་ཧེ་མ་ཡོད་མི་ཚོང་ལཱ་འདི་ཚུ་རྒྱ་སྐྱེད་འབད་ནི་དང་རོགས་ལོང་ནི་གི་དོན་ལུ་ཏེ་ཨ་ཙི་ཙི་ཐོ་ཕོག་ནི་བཟུམ་ཅིག་ཡོད་མི་སྲིད་པ་ལགས། ད་རེས་ཀྱི་ཨ་ནི་དངུལ་འབྲེལ་ཐབས་ལམ་འདི་ཧེ་མ་གི་ང་བཅས་ར་གི་བུ་ལོན་ཡོད་མི་འདི་ཚུ་ཨིན་ལགས། ཧེ་མ་ལས་ཡོད་མི་འདི་ཚུ་གི་ཏེ་ད་བུ་ལོན་ཞུ་མི་འདི་ཚུ་གིས་ཏེ་ཕར་རང་གི་བུ་ལོན་བཏབ་ནི་གི་ཏེ་ད་ཐབས་ལམ་རྐྱངམ་ཅིག་ཨིན་པས་ལགས། ཏེ་ནཱ་ཕར་གྱི་ནཱ་གིས་གསུངས་དོ་བཟུམ་སྦེ་ཚོང་ལམ་གསརཔ་བཏོན་ནི་འདི་ཏེ་དེ་ར་འདི་ཏེ་ད་གནམ་མེད་ས་མེད་སྟབས་མ་བདེཝ་མི་ཐོན་ལགས། ད་རེས་ད་BDB བེངཀ་དང་CSI བེངཀ་འདི་ད་ཨ་ཙི་ཙི་འཆམ་འཇོག་སྦེ་བཞག་ནུག། ཏེ་ཨ་ནི་ཕྱེ་ད་པ་ཅིན་ཏེ་རུང་གཞན་མི་བེངཀ་འདི་ཚུ་གིས་ར་འདི་ཏེ་རང་གི་པྲོ་ཇེཀཊ་འདི་ར་ཏེ་ད་ཝའི་བལ་ལེགས་ཤོམ་ཡོད་པ་ཅིན་ཏེ་རུང་གཞུང་གིས་དེ་ནང་ལུ་བེངཀ་འདི་ཚུ་གིས་ཏེ་ད་ཁོང་ར་གི་ཚད་གཞི་ནང་ལུ་སྦེ་ཚུད་འབད་བ་ཅིན་ཏེ་བུ་ལོན་འདི་ཚུ་ཨ་ཙི་རེ་ཏེ་དེ་སྦེ་ར་གནངམ་མས་ལགས། གཅིག་འདི་ད་ལྟོ་ང་གིས་ཞུ་མི་གཅིག་འདི་ད་ཧེ་མ་ལས་ཏེ་ད་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གནད་དོན་ལས་བརྟེན་ནད་ཡམས་ཀྱི་གནད་དོན་ལས་བརྟེན་ཏེ་ཞིནམ་ལས་ལོ་གཉིས་དེ་ཅིག་ཐོག་ལུས་སོ་ནུག་སྨོ་ཤིག་ལགས། སྐྱིན་འགྲུལ་ཕར་འགྱངས་ཡང་གནང་ནུག། ཕར་འགྱངས་གནང་སྟེ་འབད་རུང་ད་དེ་ལོག་བཏབ་ནི་གི་དོན་ལུ་མ་དངུལ་བཟོ་མ་ཚུགས་པས་ལགས། མ་དངུལ་བཟོ་དགོཔ་འདྲཝ་ཅིག་འབད་བ་ཅིན་དངུལ་འབྲེལ་སྐྱིན་འགྲུལ་འདི་ཚུ་ཁ་སྐོང་ལེན་ཞིནམ་ལས་ཧེ་མ་ཡོད་མི་གི་ཚོང་ལཱ་འདི་རྒྱ་སྐྱེད་འབད་ཞིནམ་ལས་ཧེ་མ་ཡོད་མི་བུ་ལོན་འདི་བཏབ་དགོཔ་ཁག་ཆེ་བས། འདི་བཏབ་ནི་གི་དོན་ལུ་ཏེ་ད་ནཱ་ཕར་ལུ་ཏེ་ད་ཁ་སྐོང་ཐོབ་ནི་ནང་ལུ་ཡང་ཉེན་ཁ་ཆེ་སུ་ཅིག་སྨོ་ཤིག་ལགས། ག་ཅི་ཧེ་མ་འདི་བཏབ་མ་ཚུགས་པས་ཏེ་ལགས། ཧེ་མ་འདི་བཏབ་མ་ཚུགསཔ་ད་ར་ལོག་ཁ་སྐོང་མི་ཐོབ་ནི་ཉེན་ཁ་འདུག་པ། ཏེ་ཧེ་མ་འདི་བཏབ་མ་ཚུགས་ཏེ་ཁ་སྐོང་མ་ཐོབ་འདྲཝ་ཅིག་འབད་བ་ཅིན་ཏེ་རྒྱ་སྐྱེད་འབད་དེ་གི་སྦེ་ལོག་བཏབ་ནི་གི་ས་གོ་འདི་ཉུང་སུ་ཅིག་འགྱོ་ནི་གི་ཉེན་ཁ་ཡོད་དོ་བཟུམ་སྦེ་ཚོར། དེ་ཅིག་ག་དེ་གསུང་གྲོས་གནང་དོ་ག་ཟེར་ཅིག་ལགས། དེ་གནམ་མེད་ས་མེད་ད་ཁག་ཆེ་དྲགས་ཅིག་ཨིན་ལགས། ད་ནཱ་གིས་གསུངམ་མས། ང་ལུ་ཧེ་མ་བུ་ལོན་ཅིག་ལེན་ནུག། ཏེ་ད་ལོ་གཉིས་མེད་འོངམ་ལས་བརྟེན་ཏེ་སྦེ་ཏེ་ད་ཚོང་འདི་ལེགས་ཤོམ་འགྱོ་མ་བཏུབ་པས། ཕར་ག་དེ་སྦེ་བཏབ་ནི་ཟེར་བའི་ཐུགས་ཚ་གྱང་ཏེ་ལག་པར་མ་རྩ་མེད་པས་ཞིནམ་ཚོང་ག་དེ་སྦེ་ཏེ་ཡར་ལྷོང་ནི་ཟེར་བའི་གི་ཐུགས་ཚ་གྱང་ཨིན་པས། ཏེ་དེ་སྦེ་ར་ཨིན་ལགས། དེ་ནང་ལུ་ཐབས་ལམ་འདི་ང་བཅས་ཀྱིས་ག་ཅི་བཏོན་ཡི་ཟེར་བ་ཅིན་ཏེ་དཔེ་མ་ཤེས་པ་ཅིན་ཏེ་ང་ར་ལུ་གཏམ་ཅིག་འདུག་ལགས། ལོ་གསུམ་དེ་ཅིག་གི་ཧེ་མ་ལུ་ཏེ་ད་གཏམ་ཡོད་མི་འདི་ཏེ་ཝེ་ལུ་ཨེ་ཤཱན་ཟེར་སླབ་མས་པ་ལགས། ལོ་གསུམ་དེ་ལྔ་དེ་ཅིག་གི་ཧེ་མ་ལས་ཝེ་ལུ་ཨེ་ཤཱན་རྐྱབ་མི་འདི་ཏེ་ད་ཁོ་གི་གོང་ཚད་འདི་ཀ་རོར་གཅིག་ཨིན་པ་ཅིན་ཏེ་ད་རིས་ལོག་ང་བཅས་ཀྱིས་རི་ཝེ་ལུ་ཨེ་ཤཱན་ད་རིས་ཀྱི་བ་ཛར་གྱི་གོང་ཚད་དང་འཁྲིལ་ཏེ་སྦེ་རི་ཝེ་ལུ་ཨེ་ཤཱན་ཅིག་རྐྱབ་གནང་ད་ཟེར་ལགས། ཏེ་ད་ད་རིས་རྐྱབ་ད་པ་ཅིན་ཨ་ནི་ཧེ་མ་ཁྱིམ་འདི་ཀ་རོར་གཅིག་ཨིན་པ་ཅིན་ཏེ་དེ་ཀ་རོར་བཞི་དང་ལྔ་དེ་འགྱོ་ར་འགྱོ་འོང་ལགས། ཏེ་ཨ་ནི་འབདཝ་ད་ཏེ་ཨ་ནཱ་གི་ཏི་རུ་ཨ་ཙི་ཙི་རང་གི་རྡོ་ཏི་འདི་རང་གི་རྡོ་ཏི་ར་མས། དེ་འབདཝ་ད་གཙོ་བོ་ར་དངུལ་ཁང་དང་ཏེ་རྒྱལ་ཡོངས་དངུལ་ལས་དབང་འཛིན་གྱིས་ཏེ་ཨ་ཙི་ཙི་ཨ་ནི་རི་ཝེ་ལུ་ཨེ་ཤཱན་གྱི་གནང་བ་ཅིག་ལས་གནང་དགོ་པས། ཏེ་གནང་བ་འདི་ཡུ་ནི་ཕོརམ་སྦེ་ལགས། བེངཀ་པུ་ར་ར་གཅིག་སྦེ་ད་རིས་ཚུན་ཚོད་འདི་ནཱ་བུ་གིས་མཁྱེན་དོ་འོང་། རང་རང་སོ་གི་བེངཀ་གི་རང་རང་སོ་གི་གོང་ཚད་ཡོད་ལགས། ནཱ་གི་ས་ཐིམ་ཕུག་ངེ་གི་ས་ཡང་ཐིམ་ཕུག་སྦེ་འབད་བ་ཅིན་ བེངཀ་གཅིག་གིས་4000 ཅིག་གཅིག་གིས་700 གཅིག་གིས་1200 ཨ་ནི་བཟུམ་སྦེ་ཡོད། ཏེ་ད་ཨ་ནི་ང་བཅས་ཧོངས་ལས་ཏེ་ད་དུས་ཚོད་ཞུཝ་ད་ཨར་ཨེམ་ཨེ་གིས་སྦེ་ཏེ་ད་རུང་ང་བཅས་ར་ཚད་བཟོ་སྟེ་སྦེ་ཏེ་རོགས་གོང་ཚད་ཅིག་ཏིག་ཏིག་སྦེ་བཟོ་འབད་ཞིནམ་ལས་ཏེ་ཨ་ནི་ང་བཅས་ཀྱི་རྡོ་ཐལ་འདི་ལོག་རི་ཝེ་ལུ་ཨེ་ཤཱན་ཅིག་འབད་གནང་ད་ཟེར་ཞུ་བ་ཕུལཝ་ད་ཏེ་དེ་ནང་ལུ་ཏེ་ད་རུང་ཁོང་གིས་དེ་ར་འདི་ཁོང་ར་ཡང་བློ་ཡང་སླབ་ཚར་ཡི། ག་ར་བློ་སླབ་སྟེ་སྦེ་ཡང་དངུལ་ལས་དབང་འཛིན་ལུ་ཕུལ་ད་ཡི། ཏེ་ཕུལཝ་ད་ལུ་ཡར་ལས་ད་ལྟོ་ལི་གཱལ་ཁྲིམས་ཀྱི་ལཱ་འབད་མི་དང་གཅིག་ཁར་ལུ་སྦེ་ཡིག་ཚང་ཅིག་དགོཔ་ཅིག་ཨིན་ཟེར་བའི་ལོ་རྒྱུས་ཨིན་པས། ཏེ་དེ་ང་བཅས་ཀྱིས་གོཝ་ད་དུས་ཚོད་གནམ་མེད་ས་མེད་འགོར་ནི་བཟུམ་སྦེ་ཚོརཝ་མས་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་དཔལ་འབྱོར་ཚ་གྱང་ལྷོང་དགོ་པ་ཅིན་ཏེ་ཨ་ནི་དུས་ཚོད་གནམ་མེད་ས་མེད་ཁག་ཆེ། ཏེ་ཨ་ནི་ར་ད་ཐད་ཀར་དུ་ར་ད་ཨ་ནི་ཅིག་རི་ཝེ་ལུ་ཨེ་ཤཱན་ཅིག་ཏེ་ད་ཡར་ལས་རེཊ་ཅིག་ང་བཅས་ར་གི་པ་ཝར་རེཊ་ཟེར་ཞུཝ་མས་སྨོ་ལགས། ཏེ་ཨ་ནི་རུང་གཞུང་གིས་དེ་སྦེ་ར་མཛད་ད་ལགས། ང་བཅས་ར་གི་གཞུང་གི་སའི་གོང་ཚད་འདི་ཚུ་རུང་གཞུང་གིས་ཅིག་བེསི་ཅིག་དགོ་པས་ལགས། ཆ་བཞག་ས་ཅིག་དགོ་པས། ཨ་ནི་གུ་ལས་སྦེ་དེ་ལས་རུང་དངུལ་ལས་དབང་འཛིན་གྱིས་ཏེ་ཨ་ནི་གུ་རེཊ་ཆ་བཞག་ཞིནམ་ལས་ཏེ་བ་ཛར་གྱི་གོང་ཚད་འདི་ཏེ་རྐྱབ་ད་པ་ཅིན་ཏེ་ང་བཅས་ཀྱི་དཔལ་འབྱོར་ནང་ལུ་ཏེ་རང་གི་རྡོ་ཐལ་གུ་ལས་རང་གི་རྡོ་ཐལ་འདི་བུ་ལོན་ནང་བཙུགས་བཞག་ཞིནམ་ལས་ཏེ་ཏི་རུ་དེ་ནང་ཨ་ཙི་བཏོན་ད་པ་ཅིན་ཏེ་ང་བཅས་ཀྱི་དཔལ་འབྱོར་ནང་བཙུགས་ད་པ་ཅིན་དེ་ལས་བེངཀ་གིས་ཚོང་འགྱོ་བཏུབ་པས། ང་བཅས་ཚོང་པ་ཡང་ཚོང་འགྱོ་བཏུབ་པས་ལགས། ཏེ་ཨ་ནི་གི་ཐབས་ལམ་ཅིག་ཏེ་དེ་ཚེ་ཞུ་བ་ནང་དེ་སྦེ་ར་ཕུལ་ཡི་ལགས་ང་བཅས་ཀྱིས། ལགས། ད་ཞུ་བ་ཡང་ལེ་ཤ་ཕུལ་ནུག། ཏེ་ཞུ་བ་ག་དེ་སྦེ་ཕུལ་ཏེ་འབད་རུང་ད་ལྟོ་ལན་གསལ་ཅིག་མ་ཐོབ་པས་སྨོ་ཤིག་ལགས། མ་ཐོབ་ལགས། ནཱ་བུ་གིས་ད་ཨ་ནི་དབྱེ་རིམ་གསུམ་སྦེ་བཟོ་སྟེ་ཡོད་མི་ལགས། དངུལ་འབྲེལ་གྱི་ཐབས་ལམ་དབྱེ་རིམ་གསུམ་སྦེ་བཟོ་སྟེ་ཡོད་མི་དེ་ལས་ད་ཨ་ཙི་ཙི་ད་ཁེ་གྱོང་མ་བཏུབ་ཟེར་མེན། མ་གཞི་ནཱ་ལུ་གནང་ཚུགས་པ་ཅིན་ཏེ་ཅིག་སྙོམས་སྦེ་གནང་གནང་ཟེར་བའི་གི་ཞུ་བ་ཅིག་ཕུལ་ཏེ་འདུག། ཏེ་ལན་གསལ་ག་ནི་ཡང་མིན་ནུག། ད་ནཱ་རེ་བ་ཅིག་ག་དེ་སྦེ་བསྐྱེད་དོ་ག་ལགས། ད་ད་རིས་འདི་མ་པ་མི་རྗེ་བློན་ཆེན་ནཱ་མ་བཞུགས་པས་ལགས། ཏེ་ད་དེ་ཚེ་ང་བཅས་ར་ཚར་གཉིས་འབད་མི་ཅིག་ཏེ་ཞལ་འཛོམས་ཚོགས་འབད་ཞིནམ་ལས་ཏེ་ཕར་ཀྲོར་ནང་བྱོན་སོང་ནུག། ཏེ་ཁ་ཙ་ལོག་ཕེབས་པའི་གི་ཏེ་ལོ་རྒྱུས་དེ་སྦེ་གོ་ཡི། ཏེ་ད་རིས་ནངས་པ་ར་ཏེ་ད་མི་རྗེ་བློན་ཆེན་བཞུགསཔ་ད་ཏེ་ད་ལས་ད་ག་ར་མ་ཚང་ཚངམ་སྦེ་འབོ་སྦེ་སྦེ་ཏེ་ཨ་ནི་གི་ལན་ཅིག་འདི་ཏེ་ད་ནངས་པ་ཅིག་ར་ཏེ་ང་བཅས་སྒུག་དོ་ཟེར་ཞུ་ནི་ལགས། ལགས། ད་ཅི་མ་པ་ད་ཧེ་མ་ལས་བོད་ལུ་ཡོད་མི་འདི་ཚུ་གིས་དངུལ་འབྲེལ་གྱི་ཐབས་ལམ་བཏོན་ཏེ་ཡོད་མི་ཚུ་ཁ་ཐུག་ལས་ནཱ་བུ་གིས་ཞུ་བ་ཕུལ་ཏེ་འདུག། ཞུ་བ་ལྟར་དུ་གིས་སྦེ་ཏེ་ཐུགས་རྗེ་གནང་སྟེ་གིས་སྦེ་ཏེ་སྐྱིད་སྡུག་གཟིགས་ནི་ཨིན་རུང་ཏེ་ཐབས་ལམ་བཏོན་ནི་ཨིན་རུང་བཏོན་ག་མི་བཏོན་ག་འདི་ནཱ་བུ་གིས་ལན་གསལ་ཐོབ་ད་ལས་ཀྱི་མི་ནཱ་བུ་གིས་མི་མཁྱེན་མས། ང་བཅས་ཀྱིས་མི་ཤེས་མས། ཨིན་ཏེ་ར་འབད་ཞུ་ད་ནཱ་ལས་ཕར་གྱི་ཏེ་ད་ཚོང་འབྲེལ་འདི་ཚུ་ལོག་ཨ་རྟག་ཧང་ལུ་སྦེ་འབག་འོང་ནི་གི་དོན་ལུ་དང་དེ་ལས་གཞན་མི་གི་ཏེ་ཚོང་ལས་དང་འདི་ཚུ་གི་ཐབས་ལམ་གསརཔ་བཏོན་ནི་གི་དོན་ལུ་ག་དེ་སྦེ་ར་འཆར་གཞི་བརྩམས་ཏེ་སྦེ་ཕྱག་ལཱ་གནང་དོ་ག་ཅིག་ངོ་སྤྲོད་བཟུམ་སྦེ་གསུང་གནང་ཚུགས་པ་ཅིན། ད་ད་རིས་འདི་དང་པ་ར་ད་ཅི་ང་གིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་ལགས། དཔལ་འབྱོར་འདི་ད་ལྷོང་དགོ་པ་ཅིན་དང་པ་ར་ང་བཅས་ར་གི་ཧེ་མ་གི་རྡོ་ཐལ་འདི་ཏེ་ཨ་ནི་རི་ཝེ་ལུ་ཨེ་ཤཱན་ཅིག་འབད་འབད་འབད་ཏེ་ཨ་ནཱ་ལས་ཏི་རུ་ཨ་ཙི་ཐོབ་འབད་བ་ཅིན་ཏེ་རང་གི་ཚོང་ཧེ་མ་ལས་ཡོད་མི་ཚོང་འདི་ནང་ལུ་ད་ལྟོ་མ་རྩ་མེད་མི་འདི་ཨ་ནཱ་བཙུགས་འབད་འབད་ཏེ་དཔལ་འབྱོར་ཅིག་དེ་སྦེ་ར་ལྷོང་དགོ་པས་ཟེར་ཏེ་ཐབས་ལམ་ཅིག་དེ་སྦེ་ར་མས་ལགས། ང་བཅས་འབྲུག་ལུ་ཚོང་པ་མང་ཤོས་ར་ཏེ་རྡོ་ཐལ་གནམ་མེད་ས་མེད་རྡོ་ཐལ་ཡོད་མི་ག་ཡང་མེད་ལགས། རྡོ་ཐལ་གཅིག་གཉིས་དེ་འོང་ཏེ་དེ་འདི་མ་པ་ལས་ར་གཏམ་བཙུགས་བཞག་བཞག་པའི་གི་རྡོ་ཐལ་ཨིན་ལགས། ཏེ་ཨ་ནི་འབདཝ་ད་ལོ་ལྔའི་གི་ཧེ་མ་ལས་རྡོ་ཐལ་གྱི་ཝེ་ལུ་ཨེ་ཤཱན་རྐྱབ་བཞག་བཞགཔ་མས་ལགས། གོང་ཚད་འདི་ཚུ་རྐྱབ་བཞག་བཞགཔ་ཨིན་པས། ད་རིས་གོང་ཚད་ནང་ལུ་ཏེ་གནམ་མེད་ས་མེད་འཕར་འགྱངས་ཡར་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ཨ་ནི་ཅིག་རྐྱབ་གནང་ད་པ་ཅིན་ཏེ་དཔལ་འབྱོར་ཅིག་དེ་གིས་ར་ང་བཅས་ར་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི་ལགས། གཉིས་པ་ལུ་ཏེ་ད་ད་རིས་ང་བཅས་ར་ཊུ་རི་ཛམ་གྱི་པོ་ལི་སི་རི་ཕོརམ་སྦེ་འབད་དེ་ལགས། འབདཝ་ད་ལུ་ཏེ་ད་ཞུ་བ་ཅིག་འདི་ང་བཅས་ཀྱིས་དེ་ཚེ་ག་ཅི་ཞུ་ཡི་ཟེར་བ་ཅིན་ཏེ་ཧེ་མ་ལས་ར་ཤར་ཕྱོགས་རྫོང་ཁག་དང་ཏེ་ང་བཅས་ར་ནཱ་ཨིསི་ཊརན་རྫོང་ཁག་སེན་ཊྲལ་རྫོང་ཁག་འདི་ཏེ་རུང་ཕྱི་ལུ་འགྱོ་མི་གི་ཏེ་རི་ཀོརཌ་ག་ཅི་མིན་ནུག་པ་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ག་ཅི་ཞུ་ཡི་ཟེར་བ་ཅིན་ཏེ་ནཱ་ཕར་འདི་ད་གོང་ཚད་ཡར་སེང་འབདཝ་ད་འགྱོ་མི་འདི་དཀོན་སུ་ཅིག་མ་པ་ལས་ར་ཕོགས་འདི་དེ་སྦེ་ར་ཐོནམ་ཨིན་པས། ཏེ་ཨ་ནི་འབདཝ་ད་ང་བཅས་ཀྱིས་གཞུང་ལུ་ཅིག་ཞུ་བ་ག་ཅི་ཕུལ་ཡི་ཟེར་བ་ཅིན་ཕར་ཤར་ཕྱོགས་ཀྱི་ནང་ཡོད་མི་གི་ཧོ་ཊེལ་དང་ཏེ་ང་བཅས་ར་ནཱ་ལས་སེན་ཊྲལ་གྱི་ནང་ཡོད་མི་གི་ཧོ་ཊེལ་འདི་ཚུ་ལུ་ཏེ་སོཕཊ་ལོན་ཅིག་ལགས། སོཕཊ་ལོན་ཅིག་གནང་ཚུགས་པ་ཅིན་ཏེ་ཨ་ནི་ཚོང་པ་འདི་ཚུ་གིས་ང་བཅས་ར་ཧོ་ཊེལ་གྱི་ཇོ་བདག་འདི་ཚུ་གིས་ཏེ་ནོརཐ་ཨིསཊ་ནང་འགྱོ་ཞིནམ་ལས་ཏེ་མར་གྱི་མི་སེར་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་ཏེ་ཊུ་རི་ཛམ་འདི་ཏེ་མར་ལས་སྦེ་ཕར་ས་མཚམས་རྫོང་ཁག་ལས་སྦེ་ཚུར་ཏེ་ཨ་ནི་འདི་ཚུ་ནང་ལུ་ཅིག་ཨ་ནི་འབད་ནི་གི་རེ་བ་ཅིག་ཁོང་ལས་ང་ལུ་ཞུ་བ་ལྷོད་དེ་སྦེ་ཏེ་དེ་ཚེ་ང་གིས་ཡར་ལྷན་ཁག་ནང་ལུ་དེ་སྦེ་ར་ཞུ་ཡི་ལགས། ཀེ་བི་ནེཊ་ལུ་ཡང་ང་དེ་སྦེ་ར་ཞུ་ཡི། ཏེ་ཨ་ནི་འདི་ཚུ་ཡང་ད་ལྟོ་ང་བཅས་ལན་ཚྭ་ཅིག་དེ་སྦེ་ར་སྒུག་སྟེ་ཡོད་ལགས། ལགས། ད་ཅི་ང་བཅས་ར་ག་ཅི་ར་འབད་རུང་ཅིག་འདི་ཏེ་སྐྱིན་འགྲུལ་ལུ་རག་ལས་པ་བརྟེན་ཏེ་སྦེ་ཚ་གྱང་མང་ཤོས་ཅིག་ཚོང་པ་མང་ཤོས་ཅིག་གིས་ཏེ་ཚ་གྱང་དང་དེ་ལས་དེ་བཟུམ་སྦེ་ལོ་མཇུག་བསྡུཝ་ད་ལུ་དངུལ་ཁང་ནང་ལས་ཕར་ལུ་དེ་ལས་ང་བཅས་ར་གཞན་མི་གི་དངུལ་འབྲེལ་བཙུགས་ཏེ་ནང་ལས་ཕར་ལུ་ང་བཅས་ར་རྒྱུ་དངོས་མང་ཤོས་ཅིག་ཨོག་ཤཱན་རྐྱབ་ཟེར་རིན་བསྡུར་གྱི་གསལ་བསྒྲགས་འབད་མི་འདི་གཙོ་བོ་ཅིག་དངུལ་ཁང་གི་སྐྱིན་འགྲུལ་འདི་ལོག་བཏང་མ་ཚུགས་མི་གི་གནད་དོན་འདི་དངུལ་ཁང་གི་ སྐྱེད་ཡིག་འདི་ཚུ་མཐོ་བའི་གི་གནད་དོན་ལུ་བརྟེན་ཞིནམ་ལས་ཏེ་གཅིག་དེ་ལས་བརྟེན་ཏེ་སྦེ་ང་བཅས་ར་སྒེར་གྱི་ཚོང་ལཱ་འཐབ་མི་འདི་མང་ཤོས་ཅིག་གི་རྒྱུ་དངོས་འདི་ཚུ་ལོ་མཇུག་བསྡུཝ་ད་ལུ་ཨོག་ཤཱན་ནང་ཚུད་དོ་ཟེར་རིན་བསྡུར་ནང་ཚུད་དོ་ཟེར། ཏེ་ཁྲོམ་ཁ་ལས་ཕར་ལུ་ཚོང་ལཱ་འཐབ་མི་འདི་ཚུ་ཡང་ཁྱིམ་ཁང་གླ་གི་བྱེམ་ལས་བརྟེན་ཞིནམ་ལས་ཚོང་འབྲེལ་འཐུས་ཤོར་དོ་ཟེར་བའི་གི་ལོ་རྒྱུས་ལེ་ཤ་ར་ཤེས་མི་འདུག་པ་སྨོ་ཤིག་ལགས། ནཱ་བུ་ཐུགས་བཞེད་ག་དེ་སྦེ་གནང་སྟེ་གི་སྦེ་འདི་ཚུ་གི་ཐབས་ལམ་ཅིག་ག་དེ་སྦེ་སྟོན་ནི་གི་འཆར་གཞི་ཡོད་ག་ཅིག། ད་ང་ར་གི་ཚ་གྱང་འདི་འབད་བ་ཅིན་ཏེ་ཨ་ནི་བཟུམ་ཅིག་མི་འབྱུང་ག་ཟེར་ལགས། ད་རེས་ལོ་གཉིས་དེ་ཅིག་ཏེ་ང་བཅས་ར་ཚོང་པ་ཡོངས་ཏེ་སྤྱིར་བཏང་ཏེ་མི་སེར་དག་པ་ཅིག་ཏེ་རོགས་བུ་ལོན་ཨ་ཙི་རེ་འོང་ག་མ་ཤེས། ཏེ་ཨ་ནི་འདི་ཚུ་འདི་ལོ་གཉིས་ཀྱི་རིང་གུ་ལུ་འདི་ཏེ་སེམས་སྐྱིད་ཏོང་ཏོ་ཏེ་ལུས་བག་ཆགས་ཏོག་ཏོ་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་གིས་གསོལ་རས་འདི་གིས་སྦེ་ཏེ་གནམ་མེད་ས་མེད་ཏེ་ག་ཡ་ར་སེམས་དགའ་སེམས་དགའ་ཡ་འདི་སྦེ་ཏེ་སྤྲོ་སྣམ་དང་བར་སྣམ་དེ་ལས་ག་ར་དེ་སྦེ་བྱུང་སྟེ་སྦེ་ཏེ་དེ་སྦེ་བྱུང་ང་ར་གིས་མཐོང་ཡི་ཟེར་ཞུ་ནི་ལགས། ད་ནཱ་ཕར་ལུ་ཏེ་ད་དབྱིན་ཟླ་དྲུག་པ་འདི་རྫོགས་བདུན་ནས་རྫོགས་ནི་འབད་དོ། དེ་ལས་ཡར་རྒྱལ་ཡོངས་དངུལ་ལས་དབང་འཛིན་གྱིས་ཏེ་ད་ཨ་ནི་བཟུམ་གྱི་ཞུ་བ་འདི་ཚུ་མར་ནོ་ཊི་ཕི་ཀེ་ཤཱན་འདི་བཏང་འབདཝ་ད་ཏེ་བྱེམ་འདི་ད་ལྟོ་ནཱ་གིས་གསུང་དོ་བཟུམ་སྦེ་བྱེམ་འདི་ཏེ་ང་བཅས་ར་ཚོང་པ་གུ་ཕོག་དོ། ཏེ་དེ་བཟུམ་ཏེ་ད་མི་སྟོང་ཕྲག་བཅུ་ཐམ་བཅོ་ལྔ་ཁལ་གཅིག་ཏེ་ཁྲིམས་ཁང་ནང་བསྐྱལ་ད་པ་ཅིན་དང་པ་ཟེརཝ་ད་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་ཐུགས་ཕམ་འོང་ཟེར། གཉིས་པ་ལུ་ཏེ་ད་ལས་ང་བཅས་ར་དངུལ་ཁང་འདི་ཚུ་ཡང་ཏེ་རང་རང་སོ་གི་དེ་ལས་ཀསི་ཊ་མར་བྱང་ནི་མས་ལགས། ཏེ་ཨ་ནི་བུ་ལོན་བསྐྱི་མི་འདི་ཚུ་བྱང་ནི་ཨིན་པས། གསུམ་པ་ལུ་ཏེ་དཔལ་འབྱོར་ལུ་ཡང་གནམ་མེད་ས་མེད་ཏེ་ཚོང་པ་ག་ར་དེ་སྦེ་བསྐྱལ་ད་པ་ཅིན་ཐོ་སྦོམ་སྦེ་ཕོག་འོང་ཟེར། ཨ་ནི་ལས་བརྟེན་ཏེ་སྦེ་ཏེ་ང་ར་གིས་འདི་གཞུང་ལུ་ཞུ་བ་དེ་སྦེ་ར་ཕུལ། ད་བར་ན་འཛུལ་ཏེ་སྦེ་ཏེ་ཨ་ཙི་ཙི་རྒྱལ་ཡོངས་དངུལ་ལས་དབང་འཛིན་དང་ཏེ་ང་བཅས་ཚོང་པ་གི་བར་ན་སྦེ་ཏེ་ཨ་ཙི་ཙི་ཟམ་བཟུམ་ཅིག་སྦེ་ཏེ་ཨ་ཙི་ཙི་སྒྲིག་ཁ་ཅིག་བཟོ་བཀའ་བསྐྱང་ད་ཟེར་ང་བཅས་ཀྱིས་ཏེ་ཞུ་བ་འདི་དེ་སྦེ་ར་ཕུལ་ཡི་ཟེར་ལགས། ལགས། ད་མཇུག་ར་ནཱ་ཁ་ཐུག་ལས་གཞན་མི་གི་ཁ་སྐོང་རེ་གསུང་སྟེ་ཡོད་པ་ཅིན་སྐར་མ་གཅིག་དེ་ཅིག་གོ་ཕུལ་གེ་ལགས། ལགས། ད་མ་པ་ཞུ་དགོཔ་ཁག་ཆེ་ཏོག་ཏོ་འདི་ཞུ་ཚར་ཡི། ཨིན་རུང་ཏེ་ད་ང་བཅས་ར་གི་ཚོང་དང་བཟོ་གྲྭ་གི་འོག་ལས་ར་ཏེ་ང་བཅས་ཀྱིས་ཏེ་ལོ་གཅིག་གི་རིང་གུ་ལུ་ང་བཅས་ར་གི་རྒྱལ་ཁབ་ཀྱི་ནང་ན་ལུ་ཏེ་ད་དཔལ་འབྱོར་ཚོང་གི་ལམ་ཚོང་ལམ་འདི་ཏེ་ཚོང་ག་ཅི་དང་ག་ཅི་ཡོད་ག་ཟེར་ང་བཅས་ཀྱིས་ཏེ་ད་ཞིབ་འཚོལ་རོགས་མཁས་མཆོག་དང་ཆེ་དང་གཅིག་ཁར་བསྟུན་གྲོས་རྐྱབ་སྟེ་སྦེ་ཏེ་ང་བཅས་ཀྱིས་ཏེ་ཁ་ཙ་ཁ་ཉིནམ་ང་བཅས་ར་དངུལ་ལས་དབང་འཛིན་གྱི་དྲག་ཤོས་ག་བར་ནར་རེ་ཞུ་སྦེ་ཏེ་ང་བཅས་ཀྱིས་མར་ལུ་ཏེ་རྟེན་འབྲེལ་རྩིས་རྩིས་ཡི་ལགས། ཏེ་ཨ་ནི་རྩིས་པའི་ནམ་དུས་ལུ་ཏེ་ཨ་ནཱ་ལུ་ང་བཅས་ཀྱི་ཚོང་གནམ་མེད་ས་མེད་སྦོམ་སྦེ་འདི་མེན་ལགས། ད་ཡོདཔ་ཅིག་ཀ་རོར་གཅིག་གི་མར་ཏེ་འབུམ་50གི་ཡར་ཏེ་གི་ཏེ་ཚོང་གསརཔ་འགོ་བཙུགས་པ་ཅིན་ཏེ་ད་ཨ་ནཱ་ལུ་ང་བཅས་འབད་ས་ལུ་ཏེ་ད་ཌི་ཊེལ་པྲོ་ཇེཀཊ་རི་པོརཊ་ཟེར་DPR་ཟེར་ཨ་ནི་ཚུ་ཡང་ག་ར་མ་ཚང་ཚངམ་སྦེ་ཡོད། ཏེ་ཨ་ནཱ་ང་བཅས་ར་ན་གཞོན་རང་རང་སོ་སྤྲོ་བ་སྐྱེ་མི་རེ་ཡོད་པ་ཅིན་ཏེ་ང་བཅས་ཧུར་ཐུག་ལས་ཏེ་རིན་པ་སྟོང་པ་སྦེ་ཏེ་ང་བཅས་ཀྱིས་དེ་སྦེ་ག་ར་ཨིན་རུང་ཕུལ་ནི་སྦེ་ཏེ་ང་བཅས་གྲ་སྒྲིག་ཡོད་ཟེར་ལགས། ཏེ་ཨ་ནི་འདི་ག་ར་འབད་རུང་ང་བཅས་ཕུལ་ཆོག་ཏན་ཏན་ཨིན་ལགས། ཏེ་ཨ་ནི་བུ་ལོན་འདི་ཚུ་ཡང་ཏེ་ད་དགོཔ་རེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་རོགས་དངུལ་ཁང་འདི་ཚུ་ལུ་ཏེ་རྒྱབ་སྐྱོར་སྦེ་ཏེ་ང་བཅས་ཀྱིས་ཞུ་བ་ཕུལ་འོང་། ད་ད་ལས་ད་ཁ་ཙ་ཁ་ཉིནམ་ང་བཅས་ཀྱིས་རྒྱབ་སྐྱོར་པི་ཅིང་ཟེར་སྨོ་ལགས། རྒྱབ་སྐྱོར་པི་ཅིང་ཟེར་མི་འདི་ཏེ་ང་བཅས་ར་ད་ཚོང་ཧེ་མ་ལས་རྐྱབ་སྡོད་ཞིནམ་ལས་གསརཔ་འགོ་བཙུགས་བཙུགས་མི་ཚོང་འདི་ཏེ་ད་ཡར་འཕར་གེ་ཟེརཝ་ད་ལུ་རང་ནང་རྡོ་ཏི་མི་ཏེ་ཡར་འགྱོ་མ་ཚུགས་འབད་བའི་ནམ་དུས་ལུ་ཏེ་ང་བཅས་ཚོང་དང་བཟོ་གྲྭ་ནང་ལུ་ཏེ་རོགས་ཡར་རྒྱལ་ཡོངས་དངུལ་ལས་དབང་འཛིན་ཏེ་དྲག་ཤོས་ག་བར་ནར་གྱི་ཧོ་ཐོག་ལས་སྦེ་ཏེ་ང་བཅས་ལུ་རྒྱབ་སྐྱོར་འབད་དེ་སྦེ་ཏེ་ང་བཅས་ཡིག་ཚང་གིས་སྦེ་བདག་འཛིན་འཐབ་སྟེ་ཏེ་ཨ་ནི་ཚོང་རྐྱབ་མི་གི་སྦྱིན་བདག་འདི་ཚུ་ལུ་ཏེ་ང་བཅས་ཀྱིས་ཊེ་ནིང་ཟླཝ་གཅིག་རྐྱབ་ནི་ཡོད་ལགས། ཟླཝ་གཅིག་རྐྱབ་ཚར་བའི་གི་རྟིང་མ་ལུ་ཏེ་ང་བཅས་ཀྱིས་ང་བཅས་ར་གི་ཚོང་པ་རོགས་སྦྱིན་བདག་སྦོམ་འདི་ཚུ་ལུ་ཏེ་ཨ་ནི་ང་བཅས་ཀྱིས་ཁོང་འབོ་སྟེ་སྦེ་ཏེ་ཁོང་གི་ཚོང་གི་ཏེ་རོགས་ག་དེམ་ཅིག་འཕར་ནི་གི་གོ་སྐབས་ཡོད་ག་ཏེ་ཁོང་ལུ་ང་བཅས་ཀྱིས་གཟིགས་ཕུལ་སྦེ་ཕུལ་འབད་ཞིནམ་ཏེ་ཨ་ནཱ་ར་ང་བཅས་ཚོང་པ་འདི་ཚུ་གིས་ཁོང་གི་ནང་ལུ་ཏི་རུ་འབུམ་15དགོ་ནི་ལོ་30དགོ་ནི་ལོ་50དགོ་ནི་ཟེར་མི་འདི་ཚུ་ཏེ་ང་བཅས་ཚོང་པ་ག་ར་ལ་ལུ་གིས་རུབ་སྟེ་སྦེ་ཏེ་ཨ་ནི་འདི་ང་བཅས་ཀྱིས་ཁ་ཙ་ཁ་ཉིནམ་ཏེ་ཐེངས་བཞི་པ་འདི་འབད་ཚར་ཡི་ཟེར་ལགས། ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ནཱ་ཕར་ལུ་ལགས། ཏེ་ང་བཅས་ཀྱི་ཚོང་དང་བཟོ་གྲྭ་གིས་འབད་ཚུགསཔ་ཅིག་འདི་ང་བཅས་ག་དེ་སྦེ་འབད་རུང་ཏེ་ང་བཅས་ར་སྤྱིར་བཏང་ཚོང་རྐྱབ་སྡོད་མི་འདི་ཚུ་ལུ་ཏེ་ཞབས་ཏོག་དེ་སྦེ་ར་ཞུ་དོ་ཟེར་ལགས། ལགས། བཀའ་དྲིན་ཆེ་ལགས། ད་རིས་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་སྲིད་འཛིན་རྟ་མགྲིན་དབང་ཕྱུག་ཁྱོད་ར་ནཱ་བྱོན་ཞིནམ་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་ནམ་ར་ང་བཅས་ཀྱིས་ཞུ་བ་ཕུལ་ཏེ་འབད་རུང་ནཱ་གིས་ཞལ་གྱིས་བཞེས་ཏེ་སྦེ་ར་བྱོན་གནང་དོ། གནམ་མེད་ས་མེད་བཀའ་དྲིན་ཆེ། གཙོ་བོ་འདི་ར་ང་བཅས་ར་ཏེ་འཕྲལ་ཁམས་ཅིག་ཁར་ལུ་ཏེ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་གནང་སྟེ་ཡོད་པའི་གི་ཏེ་ད་གསལ་བསྒྲགས་འདི་ལུ་ཏེ་ང་བཅས་ར་གིས་ཏེ་ནཱ་ལས་ཕར་ལུ་དངུལ་འབྲེལ་གྱི་ཐབས་ལམ་སྟོན་གནང་སྟེ་ཡོད་མི་འདི་ལུ་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མངའ་འོག་ལུ་ཡོད་མི་གི་ ཏེ་ཚོང་པ་ཚུ་གི་ཁ་ཐུག་ལས་ཨ་ཙི་རེ་ཏེ་ཐུགས་འཆར་མ་འདྲཝ་རེ་བཀོད་དེ་ཡོད་མི་དང་དེ་ལས་ཚོང་པ་ཚུ་ལས་བརྒྱུད་དེ་གིས་སྦེ་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་ར་ཅིག་མཛད་དོ་ག་ཅིག་གི་དོགས་པ་སེལ་ནི་གི་དོན་ལུ་སྦེ་ད་རེས་ལཱ་འགོ་བརྩམས་ཞིནམ་སྦེ་ཏེ་ད་གྲོས་བསྡུར་འབད་ཡི། དེ་ནང་ལུ་ནཱ་སྲིད་འཛིན་ཁ་ཐུག་ལས་ཏེ་གསུང་གནང་མི་འདི་ནཱ་བུ་ལེགས་ཤོམ་ར་མཁྱེན་མཁྱེནམ་འོང་མནོ་བའི་རེ་བ་དང་གཅིག་ཁར་ལུ་ཏེ་ང་བཅས་ཁ་ཐུག་ལས་དོ་རུང་ལོག་ཞིནམ་ནཱ་ཕར་ལུ་ཏེ་དེ་གི་རྗེས་ཉམས་འདི་གིས་སྦེ་རྗེས་སུ་བཟུང་སྟེ་གིས་སྦེ་ཏེ་ད་གྲོས་བསྡུར་འབད་དགོཔ་རེ་དང་དོགས་པ་སེལ་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་གོ་སྐབས་ཕུལ་ཞིནམ་སྦེ་གོ་སྐབས་ཞུ་ཞིནམ་སྦེ་དེ་སྦེ་ར་སེལ་ནི་གི་ཏེ་རེ་བ་ཡོད་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ། ཝེ། ད་རེས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙང་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་108དེ་ཅིག་གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་1ལས་ཟླཝ་7གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ། ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་ཁལ་གཅིག་གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། འདི་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པྲོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་བརྒྱད་པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་ཟླ་རྩིས་ཡོངས་ཀྱིས་དབྱིན་ཟླ་བརྒྱད་པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་བརྒྱད་པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོགས་སུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་མདོ་གཞིས་ཀྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལགས་སོ་ལོ། ད་རུང་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་7གྱི་ལས་རིམ་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལོ་ལྟར་གྱི་རྩིས་ཞིབ་སྙན་ཞུ་གུ་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་7གྱི་གནས་ཚུལ་གཙོ་དོན་ནང་ལུ་སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཕ་ཇོ་སྡིངས་བཤད་གྲྭའི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། དར་དཀར་ན་རྫོང་ཁག་ཐང་ནག་དང་སྤང་ནག་པ་ཏ་ལ་སྤྱི་འོག་ནང་ལུ་འགྲོ་སོང་སྦོམ་སྦེ་བཏང་སྟེ་ཞིང་ཆུ་འཐེན་མི་དེ་གིས་ཞིང་ལཱ་འབད་མི་ཚུ་ལུ་ཕན་ཐོགས་མ་ཚུགས་པར་འདུག། ད་རིས་བསམ་གྲུབ་ལྗོངས་མཁར་ལུ་ས་རུད་ཆད་མི་དང་བཀྲ་ཤིས་སྒང་ལུ་སྣུམ་འཁོར་ཅིག་འབོབ་རིལ་མི་ནང་ལུ་མི་བསྡོམས་བཞི་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཐིམ་ཕུག་ཕ་ཇོ་སྡིངས་བཤད་གྲྭའི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་ད་རུང་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་དུས་དེབ་འགོ་དང་པ་འདི་ཡང་གསར་བཏོན་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་སྤ་རོ་ལས་ཨིན་མི་སྐྱེས་ལོ་37ལང་མི་བླམ་རིག་འཛིན་འདི་ཕ་ཇོ་སྡིངས་བཤད་གྲྭའི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིག་འཛིན་གྱིས་སྐྱེས་ལོ་9ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་སློང་སྦེ་འཛུལ་ཞུགས་འབད་དེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་ལས་ཁོ་གིས་ལྕགས་རི་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་ཞིང་གཤེགས་བསྟན་འཛིན་དོན་གྲུབ་དང་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱི་ལམ་སྟོན་འོག་ལུ་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་ངོ་4གི་རིང་ཕ་ཇོ་སྡིངས་བཤད་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་སྟེ་སྡོད་ནུག། ད་རུང་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་དུས་དེབ་འགོ་དང་པ་དེ་ཡང་སྒོ་འབྱེད་མཛད་གནང་ཡོདཔ་ད་དུས་དེབ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞུང་གྲྭ་ཚང་གཞི་བཙུགས་གནང་སྟེ་མི་ལོ་400འཁོར་བའི་རྗེས་དྲན་བརྩི་སྲུང་ཞུ་ཐབས་ལུ་ཨིན་མས། ཏེ་དུས་དེབ་དེ་ནང་གྲྭ་ཚང་ཁག་གི་བླ་སློབ་60གིས་གཞུང་གྲྭ་ཚང་གཞི་བཙུགས་གནང་ཞིནམ་ལས་ཚུར་གོང་འཕེལ་དང་འགྱུར་བ་ཚུ་གི་སྐོར་ལས་འཁོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཤུལ་མའི་ཟླཝ་ནང་ལས་རྒྱལ་སྤྱིའི་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་མི་ཚུ་གིས་སླབ་མིའི་ནང་འཁོར་ལམ་བཟུམ་གྱི་མི་མང་གི་ཞབས་ཏོག་མཐུན་རྐྱེན་གཞི་རྟེན་མཐུན་རྐྱེན་དེ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་ལྷུན་རྩེ་ལུ་ཁོ་མ་རྒེད་འོག་ལྟེ་བའི་གི་ལམ་འདི་སེང་གེ་རྫོང་དང་གུ་རུའི་གནས་དེ་ལས་དགོན་པ་དཀརཔོ་ལ་སོགས་པའི་གི་བྱིན་ཅན་གྱི་གནས་རྩ་ཅན་ཚུ་ནང་ལུ་འགྱོ་ས་དང་ལྟ་བཤལཔ་ཚུ་འོང་ས་གི་ལམ་མེད་ཐབས་མེདཔ་ཅིག་ཨིན་མས། ཨིན་རུང་ད་རེས་འཁོར་ལམ་འདི་ཉམས་བཅོས་འབད་རན་ཏེ་སྦེ་འདུག། ཀི་ལོ་མི་ཊར་5ལྷགཔ་ཅིག་འབད་མི་ཁོ་མ་རྒེད་འོག་ལྟེ་བའི་ལམ་འདི་རྩིས་ལོ་2014དང་2015ལུ་རྩི་ནག་བཏང་ཡོདཔ་ཨིན་མས། ཨིན་རུང་ད་རེས་འཁོར་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ད་དེ་ཡང་ལམ་གྱི་ཆ་ཤས་མང་ཤོས་ཅིག་ནང་ར་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་ཐོན་ཏེ་སྦེ་འདུག། ཏེ་འཁོར་ལམ་འདི་ཡང་ས་གནས་ཀྱི་མི་ཚུ་གིས་མ་དོ་བར་རྒྱལ་སྤྱིའི་ལྟ་བཤལཔ་དང་ནང་འཁོད་ཀྱི་གནས་སྐོརཔ་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཁོ་མ་རྒེད་འོག་བདག་སྐྱོང་གིས་བཀོད་མི་ནང་ལོ་ལྟར་བཞིན་དུ་ར་ལམ་འདི་ཁ་ལས་སེང་གེ་རྫོང་མཇལ་བར་འགྱོ་མི་ཉུང་ཤོས་ར་ནང་འཁོད་ཀྱི་གནས་སྐོརཔ་2000དེ་རེ་རྒྱུན་འགྲུལ་འཐབ་ནི་ཡོད་ཟེར་ཨིན་མས། དེ་བཟུམ་སྦེ་ནད་ཡམས་འདི་མ་ཐོན་པའི་ཧེ་མ་ལོ་ཨ་རྟག་ར་རྒེད་འོག་འདི་ནང་རྒྱལ་སྤྱིའི་ལྟ་བཤལཔ་600དེ་རེ་འོང་ནི་ཡོདཔ་ཨིན་མས། ད་རེས་རྒྱལ་ཁབ་ནང་མགྱོགས་པ་ར་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་མི་ཚུ་གིས་འཁོར་ལམ་འདི་དེ་འཕྲོ་ལས་ར་ཉམས་བཅོས་འབད་དགོ་པའི་སླབ་དོ་ཡོདཔ་ཨིན་མས། ད་སྔོན་མ་དང་ཕྱདཔ་ད་འདི་ད་ག་ལམ་གྱི་ར་སྟབས་མ་བདེ་ཡར་འགྱོ་ཡི་ཟེར། ད་ག་ཅི་སྨོ་ཟེར་བ་ཅིན་ནདཔ་ཏེ་ཅིག་ཕར་སྨན་ཁང་ནང་འགྱོ་དགོ་རུང་འདི་ང་བཅས་ག་ར་ཕར་ལམ་འདི་ལས་རྩ་སྦེ་འགྱོ་དགོ་པས། ད་ ཅིག་ད་ཧེ་མ་འདི་ཨལ་ཀ་ཏ་ནང་སྦེ་གནམ་མེད་ས་མེད་ལེགས་ཤོམ་ཡོད་པས་ལགས། ད་ད་ལྟོ་སྐབས་ཅིག་ཨ་ཙི་ཅིག་ཨལ་ཀ་ཏ་འདི་ཚུ་ག་ར་འབོག་ཡར་འགྱོ་སྦེ་ད་ཨ་ཙི་ཅིག་ད་ཨ་ཙི་ཅིག་གྷན་ཊ་གཅིག་ལུ་ལྷོདཔ་ད་གྷན་ཊ་གཉིས་དེ་ཅིག་འགོར་མས་ཟེར་ཞུ་ནི་ལགས། འདི་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་ཉམས་བཅོས་ཀྱི་ལཱ་སྦོམ་ཚུ་འབད་བ་ལུ་མ་དངུལ་ལངམ་སྦེ་མེད་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་མགྱོགས་པ་ར་ཧོ་ཀ་བསུབ་ནི་དང་ལམ་སྙོམས་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ཐང་ནག་དང་སྤང་ནག་པ་ཏ་ལ་སྤྱི་འོག་གི་མི་སེར་ཚུ་ཁོང་རའི་ཞིང་ཆུའི་ཡུར་བ་གི་ལས་འགུལ་ལུ་བལྟ་སྟེ་དབུགས་གང་དགོཔ་ཐོན་ཏེ་འདུག། ཏེ་རྫོང་ཁག་བདག་སྐྱོང་གིས་ཀི་ལོ་མི་ཊར་13འབད་མི་ཞིང་ཆུའི་ཡུར་བ་དེ་སྤྱི་ལོ་2017ལུ་འགྲོ་སོང་སྦོམ་སྦེ་བཏང་སྟེ་བསལ་ཡོདཔ་ཨིན་མས། ཨིན་རུང་ལས་འགུལ་དེ་མཇུག་བསྡུ་སྟེ་ལོ་5གི་རྒྱབ་ལས་ཞིང་ལཱ་འབད་མི་ཚུ་ལུ་ཞིང་ཆུ་མེད་པའི་དཀའ་ངལ་དེ་ཧེ་མ་བཟུམ་སྦེ་ར་ཐོན་ཏེ་སྦེ་འདུག། སྤྱི་ལོ་2018ལུ་རྫོང་ཁག་བདག་སྐྱོང་གིས་ཀི་ལོ་མི་ཊར་7ལྷགཔ་ཅིག་འབད་མི་ཞིང་ཆུའི་ཡུར་བ་དེ་འབྲུག་རྒྱལ་སྒང་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཞིང་ཆུའི་ཡུར་བ་དེ་ཡང་བུདྡྷ་ཆུ་ལས་ཐང་ནག་སྤྱི་འོག་གི་ཉེ་འདབས་ལུ་ཡོད་པའི་ནག་ཆུ་ལུམ་ཚུན་ཚོད་ཨིནམ་ད་རྫོང་ཁག་བདག་སྐྱོང་གིས་ལས་འགུལ་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་16་འབུམ་9བཏང་ཡོདཔ་ཨིན་མས། ཨིན་རུང་ད་རེས་ཡུར་བ་འདི་དག་སྟེ་ཆུ་མ་པ་ལས་ར་མེདཔ་ལས་འདབ་མ་དང་རྩྭ་དེ་ལས་བྱེམ་དང་ར་རོ་ཚུ་གིས་གང་སྟེ་འདུག། ཏེ་ས་གཞི་ཁར་ལཱ་འབད་མི་ཚུ་གིས་འབད་བ་ཅིན་ད་རེས་ཆུ་བཀྲམ་སྤེལ་ལུ་ཐོ་ཕོག་མི་འདི་ཡང་ཁག་འབག་དང་འབྲེལ་བའི་ལཱ་དག་པ་ཅིག་ལེགས་ཤོམ་སྦེ་འགོ་འདྲེན་མ་འཐབ་མི་འདི་གིས་ཨིན་ཟེར་བཤདཔ་ཨིན་མས། འདི་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་བྱཱར་འགོ་ལས་ཕར་ཆུ་དུང་ཚུ་ས་ཡི་འོག་ལུ་མ་བཙུགས་པར་བཞག་ཡོདཔ་ལས་ས་རུད་དང་རྡོ་ཚུ་བུད་འོང་མི་འདི་གིས་མེདཔ་བཏང་མས་ཟེར་ཨིན་མས། ཨིན་རུང་ཞིང་ལཱ་འབད་མི་ལ་ལུ་ཅིག་གིས་ཡུར་བ་འདི་ནང་ལས་ཞིང་ཆུ་མེད་རུང་ཡང་ཆརཔ་དང་འབྱུང་ཆུ་ཚུ་ལུ་རེ་སྟེ་ལྕང་ལཱ་ཚུ་རྐྱབ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཆར་ཆུ་ལུ་རེ་དགོཔ་ཐོན་པའི་སྒང་ལས་ལྕང་ལཱ་རྐྱབ་ནི་ནང་ཕྱིསཔ་མས་ཟེར་བཤད་ཅི། འཕྲིན་ཆུ་མེད་པའི་སྒང་ལས་ལཱ་ཁག་འདུག་ལགས། ཨ་ནི་ཏེ་ཆརཔ་མ་རྐྱབ་རྐྱབ་ད་ཙམ་ཅིག་ཨ་ནི་འབད་ཚུགས་པས་ལགས། ཏེ་ལགས་ཕྱི་སི་ལགས་ཧ་ལམ་ཅིག་ཕྱི་སི་ལགས་ད་ཧབ་ཏ་གཉིས་གསུམ་དེ་ཅིག་ཏེ་ཁོ་ལས་ཙམ་ཅིག་ཁ་སང་ཙམ་ཅིག་ཨ་ནི་ཆརཔ་རྐྱབ་སྦེ་ཙམ་ཅིག་ཨ་ནི་འབད་ཚུགས་ཅི་ལགས། འཐུ་ཤེས་མི་འདི་ཏེ་མ་ཤེས་མི་འདི་ག་ཡང་མེད་ལགས། ཨ་ཙི་འཐུ་འདི་ཤོར་ར་ཤོར། ཨིན་ཏེ་ར་འབད་རུང་ང་བཅས་ཀྱིས་ཏེ་འདི་ནང་ལུ་ཏེ་ང་བཅས་འཐུ་ཤེས་ཟེར་སྤོ་བཞག་ནི་མེན་པར་ཞིནམ་ལས་ང་བཅས་ལེགས་ཅིག་གི་ཐོག་ལས་སྦེ་ང་བཅས་ཀྱིས་འབད་ཚུགས་པ་ཅིན་འདི་ཏེ་ང་བཅས་ཕན་ཐོགས་ག་ཟེར། བྱ་བསུ་ད་ལུ་ཌེམ་ནང་བསུ་མི་ཚུགས་པས་ལགས་ང་བཅས། ཆུ་མ་ལང་མི་དཀའ་ངལ་གྱིས་ད་ཨ་རི་ཡ་ལྕང་ལཱ་མ་རྐྱབ་པར་ལེ་ཤ་ལུས་ཏེ་ཟེར་ཞུ་ནི་ལགས། ཨ་ཙི་གཞུང་གིས་རོགས་རམ་འབད་སྦེ་གནམ་ཅིག་སྦེ་བྱིན་པ་ཅིན་ཨ་ཙི་ང་བཅས་མི་སེར་གྱི་དཀའ་ངལ་སེལ་ཚུགས་ནི་མས་ལགས། ཏེ་མི་ཚུ་གི་རེ་བ་བསྐྱེད་དོ་བཟུམ་སྦེ་ར་རྫོང་ཁག་བདག་སྐྱོང་གིས་ཡང་ཆུའི་ཀ་ཁ་ཉམས་བཅོས་ཀྱི་ལཱ་དུམ་གྲ་རེ་འབད་ནི་གི་འཆར་གཞི་ཡོདཔ་ཨིན་མས། འདི་དང་གཅིག་ཁར་མི་སྡེའི་ཁག་འབག་གཉིས་ཀྱིས་ད་རུང་ཞིང་ཆུའི་ཡུར་བ་ལྷག་ལུས་ཀི་ལོ་མི་ཊར་དྲུག་འདི་འཕྲོ་མཐུད་དེ་ར་བསལ་ཡོདཔ་ཨིན་མས། ཨིན་རུང་མི་ལ་ལུ་ཅིག་གིས་རྒེད་འོག་བདག་སྐྱོང་ལུ་བཟོ་སྐྲུན་གྱི་ལཱ་ཚུ་གིས་སྒེར་གྱི་ས་གཞི་ཚུ་མེདཔ་བཏངམ་མས་ཟེར་བའི་ཉོགས་བཤད་བཀོད་པའི་ཤུལ་མ་ལཱ་འདི་མཚམས་འཇོག་འབད་དེ་འདུག། འདི་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཐང་ཡོད་སའི་ས་གོ་ཚུ་ནང་ཆུ་འཁྱིད་སྡོད་མི་འདི་གིས་ས་རུད་ཐོན་དོ་ཡོདཔ་ལས་ཁོང་རའི་ས་གཞི་དང་ལོ་ཐོག་ཚུ་མེདཔ་བཏངམ་མས་ཟེར་ཨིན་མས། ཨིན་རུང་ལས་འགུལ་འདི་ལེགས་བཅོས་འབད་དེ་དགོས་མཁོའི་ཐབས་ལམ་ཚུ་བཏོན་པ་ཅིན་སྤྱི་འོག་གཉིས་ཀྱི་ཁྱིམ་གུང་པ་200་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འདས་པའི་བདུན་ཕྲག་གཅིག་གི་དོན་འཁོད་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་གསརཔ་162ཐོན་ཏེ་ཡོདཔ་ད་ནད་གཞི་ཐོབ་མི་ཚུ་ཡང་ཆུ་ཁ་དང་གསར་སྤང་བསམ་གྲུབ་ལྗོངས་མཁར་དང་བསམ་རྩེ་སྤ་རོ་དང་ཐིམ་ཕུག་ཚུ་ལས་ཨིན་མས། ཏེ་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་62ཐོན་མི་འདི་ཨིནམ་ད་དེ་གི་འོག་ལས་ར་གསར་སྤང་ལས་33དང་བསམ་གྲུབ་ལྗོངས་མཁར་ལས་23ཐོན་ནུག། དེ་ལས་བསམ་རྩེ་ལས་21དང་སྤ་རོ་ལས་17་དེ་བཟུམ་སྦེ་ཐིམ་ཕུག་ལས་དྲུག་ཐོན་མི་འདི་དམའ་ཤོས་ཅིག་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་དེ་ལས་མ་དྲག་མི་75ཡོདཔ་ཨིནམ་ད་ནད་ཡམས་འདི་ཐོན་ཞིནམ་ལས་ཚུར་ད་ལྟོ་ཚུན་ཚོད་ནད་གཞི་ཐོབ་མི་ཡོངས་བསྡོམས་འདི་60530ལུ་ལྷོད་དེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བེན་པ་རོང་གཡུས་ཚན་ནང་ལུ་ད་ས་དྲོ་པ་ཆུ་ཚོད་6དེ་ཅིག་ཁར་ས་རུད་ཅིག་ཆད་པའི་གི་རྐྱེན་ངན་ནང་མི་གཉིས་ལུ་ཤི་རྐྱེན་བྱུང་ནུག། ཏེ་སྐྱེས་ལོ་34ལང་མི་ཨམ་སྲུ་ཅིག་དང་སྐྱེས་ལོ་3ལང་མི་མོ་རའི་བུམོ་འདི་ཁོང་རའི་ཁྱིམ་དང་སྦྲགས་ཏེ་ས་རུད་ཀྱི་འོག་ལུ་ཚུད་ཡོདཔ་ཨིན་མས། རྐྱེན་ངན་འདི་བྱུང་བའི་སྐབས་ཁྱིམ་གྱི་ནང་ན་སྡོད་དེ་ཡོད་མི་སྐྱེས་ལོ་5ལང་མི་བུ་འདི་ལུ་རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ཨིན་མས། ད་རུང་ས་རུད་དེ་གིས་གཡུས་ཚན་དེ་ནང་གི་གཞན་མི་ཁྱིམ་གཉིས་ཡང་མེདཔ་བཏང་ནུག། ཏེ་ས་རུད་དེ་ཡང་འདས་པའི་གི་ཉིནམ་དག་པ་ཅིག་གི་རིང་ཆརཔ་ཤུགས་སྦེ་རྐྱབ་མི་དེ་གིས་ཆད་དེ་ཡོདཔ་ཨིན་མས། ད་རིས་ཉིན་མ་ཆུ་ཚོད་11དང་སྐར་མ་40དེ་ཅིག་ཁར་བཀྲ་ཤིས་སྒང་བཀང་ལུང་ལུ་སྣུམ་འཁོར་བོ་ལེ་རོ་ཅིག་འབོབ་རིལ་བའི་གི་རྐྱེན་ངན་ནང་ལོ་83ལང་མི་ཨང་རྒས་ཅིག་དང་མོ་གི་ཚའོ་ལོ་36ལང་མི་དེ་ལུ་ཤི་རྐྱེན་བྱུང་ནུག། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཨང་རྒས་དེ་ཡང་མོ་རའི་བུམོ་དང་ཚའོ་དང་མཚམས་དང་གཅིག་ཁར་ལུ་བཀང་ལུང་ལུ་འགྱོ་བའི་ལམ་ཁར་སྣུམ་འཁོར་དེ་མི་ཊར་30དེ་ཅིག་གི་ས་ཁར་འབོབ་རིལ་ནུག་ཟེར་ཨིན་མས། དེ་ཡང་ཁོང་བཟའ་ཚང་དེ་བཀྲ་ཤིས་གཡང་རྩེ་རམ་སྦྱར་ལས་མཚམས་དེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་སྐྱེལ་བར་འགྱོ་བའི་སྒང་ཨིནམ་སྦེ་བཤད་ཅི། ཏེ་ཚེ་འདས་ཨང་རྒས་དེ་གི་བུམོ་དང་མཚམས་དེ་བཀང་ལུང་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཁོང་གཉིས་ཀྱི་གནས་སྟངས་དེ་སྒྲིང་སྒྲིང་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཕ་ཇོ་སྡིངས་བཤད་གྲྭའི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། དར་དཀར་ན་རྫོང་ཁག་ཐང་ན་དང་སྤང་ན་པ་ཏ་ལ་སྤྱི་འོག་ནང་ལུ་འགྲོ་སོང་སྦོམ་སྦེ་བཏང་སྟེ་ཞིང་ཆུ་འཐེན་མི་དེ་གིས་ཞིང་ལཱ་འབད་མི་ཚུ་ལུ་ཕན་ཐོགས་མ་ཚུགས་པར་འདུག། ད་རིས་བསམ་གྲུབ་ལྗོངས་མཁར་ལུ་ས་རུད་ཆད་མི་དང་བཀྲ་ཤིས་སྒང་ལུ་སྣུམ་འཁོར་ཅིག་འབོབ་རིལ་མི་ནང་ལུ་མི་བཞི་ལུ་ཤི་རྐྱེན་བྱུང་ནུག། ད་ནཱ་ལས་མར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ལྷོད་པའི་གི་ཉིནམ་གསུམ་གྱི་གནམ་གཤིས་གནས་སྟངས་དེ་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་དང་ས་གནས་གཞན་མི་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་6པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལོ་ལྟར་རྩིས་ཞིབ་ཀྱི་སྙན་ཞུ་གུ་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་6་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་5་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1་གི་ནང་འཁོད་ནང་འཁོད་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་དམའ་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16་གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24་གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་ཆ་སྒོ་https://ims.rub.edu.bt གི་ཐོག་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་3365235གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱིས་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིན་འབག་སྦེ་སྐྱིན་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཆེན་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ང་བཅས་ནཱ་ལས་མར་དངོས་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་སྤྱི་ཚོགས་ཀྱི་ལས་རིམ་ཏེ་ད་རེས་ད་སྤྱི་ཚོགས་ཀྱི་ལྷན་བཞུགས་འདི་ཚུ་ཏེ་གནང་མི་ག་ར་ཡོད་ལགས། ཨ་ནི་འབདཝ་ད་ལུ་ད་འདི་དང་འབྲེལ་ཡོད་ཀྱི་ཏེ་ང་བཅས་ཏེ་ལས་རིམ་འདི་ཚུ་ཡང་མ་གཞི་ང་བཅས་ར་གིས་ག་དེ་འབད་ཚུགས་ཚུགས་ཅིག་ཏེ་ང་བཅས་ཀྱིས་ནཱ་ལས་མར་སྦེ་ལས་རིམ་འདི་ཚུ་ཕུལ་དོ་ལགས། ད་ད་རེས་ཅིག་གཞན་དེ་ཅིག་ལས་རིམ་འདི་ཁ་ཙ་ཁ་ཉིནམ་ཅིག་ཁ་ལས་ར་ཕུལ་དགོཔ་ཨིན། ཨིན་ནི་འབད་ཞུ་རུང་ཏེ་ང་བཅས་དུས་ཚོད་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཕུལ་མ་ཚུགས། ཏེ་ད་རེས་ང་བཅས་ར་སྤྱི་ཚོགས་ལྷན་བཞུགས་ནང་ལུ་ཏེ་དམངས་སྤྱི་ཚོགས་ཆུང་ཁ་ཐུག་ལས་ཏེ་ང་བཅས་ར་ཏེ་ལོ་ལྟར་གྱི་ཏེ་ང་བཅས་ད་རྩིས་ཆད་དང་འདི་ཚུ་གི་སྙན་ཞུ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་འདི་ནང་ལུ་ཏེ་རྩོད་བསྡུར་འདི་ཚུ་ཡང་ཏེ་ཉིན་གྲངས་གཉིས་དེ་ཅིག་གི་རིང་ལུ་འདི་ནང་ལུ་ཏེ་རྒྱས་ཤིང་རྒྱསཔ་སྦེ་ར་གནང་སྟེ་གིས་སྦེ་ཏེ་ད་རེས་འདི་ད་འདི་ཁོང་ར་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཏེ་འདི་ཚུ་ང་བཅས་ར་མི་མང་གིས་ཏེ་མཁྱེན་དགོཔ་དང་ཧ་གོ་དགོཔ་ཏེ་གལ་ཆེན་ལེ་ཤ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་བཅུད་བསྡུ་ཞིནམ་ལས་སྦེ་ཏེ་ད་རེས་ང་བཅས་ནཱ་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་སྦེ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ཏེ་ཁོང་ར་ནཱ་དམངས་ཚོགས་ཆུང་གི་ད་འཐུས་མི་འདི་ཚུ་ཏེ་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་ནང་ལས་ཏེ་ད་རེས་ང་བཅས་ར་དམངས་ཚོགས་ཆུང་གི་ཁྲི་འཛིན་གྱི་ཕྱག་འགན་བཞེས་མི་ཏེ་ང་བཅས་ར་བསམ་རྩེ་གི་ཆོས་དད་ཅན་གྱི་འཐུས་མི་དིལ་མ་ཡ་ར་ཡི་དང་དེ་བཟུམ་སྦེ་ར་ང་བཅས་ར་གཞལམ་སྒང་གི་རྒྱལ་ཡོངས་ཚོགས་འདུ་གི་འཐུས་མི་ཏེ་མགོནམ་ཚེ་རིང་དེ་བཟུམ་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་སྤ་རོ་གི་ཏེ་འཐུས་མི་ཏེ་ཨོ་རྒྱན་ཚེ་རིང་ཏེ་ཁོང་གསུམ་གྱིས་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་དམངས་ཚོགས་ཆུང་གི་ཁ་ཐུག་ལས་ལོ་ལྟར་བཞིན་དུ་ད་ང་བཅས་ར་རྩིས་ཞིབ་ཀྱི་རྩོད་རྙོག་དང་འབྲེལ་ཡོད་ཀྱི་སྙན་ཞུ་འདི་ཚུ་ཏེ་ང་བཅས་ད་ཚོགས་ཁང་ནང་ལུ་ཕུལ་ཕུལ་ས་ར་མས། ཨ་ནི་འབདཝ་ད་ལུ་ད་ནཱ་ཚོགས་ཆུང་གི་ཁ་ཐུག་ལས་ཏེ་ཁྲི་འཛིན་འདི་ཚུ་ག་ར་ཏེ་གསོལ་འདེབས་རྐྱབ་སྟེ་ཕུལ་ཏེ་ར་འབད་རུང་དེ་ནང་ལུ་རྩིས་ཆད་དང་འདི་ཚུ་སྟབས་མ་བདེ་བའི་གནས་སྟངས་ར་ཏེ་ཞུ་དོ་བཟུམ་སྦེ་ང་བཅས་ཀྱིས་ད་མར་ལས་ཏེ་རྒྱང་མཐོང་མཇལ་མི་དང་ང་བཅས་ར་གི་ནཱ་ཏེ་མི་སྡེ་ནང་ད་ང་བཅས་བརྡ་བརྒྱུད་ནང་ལུ་ཕར་ལཱ་འབད་མི་ཚུ་བལྟཝ་ད་འདི་སྟབས་མ་བདེ་བའི་གནས་སྟངས་སྦོམ་ཅིག་ཡོདཔ་བཟུམ་སྦེ་ར་དེ་སྦེ་ར་ཚོར་སྣང་བྱུངམ་མས། ཨ་ནི་འབདཝ་ད་ཏེ་ད་རེས་དུས་ཅི་གི་ཏེ་གནམ་ལོ་2020་21གི་འདི་གི་ཏེ་སྙན་ཞུ་འདི་ཕུལཝ་ད་འདི་ཚུ་ཅིག་ཏེ་ནཱ་ཁྲི་འཛིན་ཁ་ཐུག་ལས་བཅུད་བསྡུ་ཅིག་སྦེ་མ་པ་ཁ་ཙ་ཡར་ཕུལ་ནི་ཅིག་འདི་ཕུལ་ཏེ་ཨིན་རུང་ད་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་མི་ཏེ་གནད་དོན་ཁག་དག་པ་ཅིག་ད་ནཱ་ཁྲི་འཛིན་ཁ་ཐུག་ལས་ཏེ་ད་རུང་ལོག་སྟེ་ར་ཏེ་ང་བཅས་ར་མི་སེར་གྱིས་ཧ་གོ་ནི་གི་དོན་ཨ་ནི་ཅིག་ཏེ་མདོར་བསྡུས་སྦེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཚེ་དབང་སར། ང་བཅས་ལུ་ང་བཅས་ཚོགས་ཆུང་ལུ་ཨ་ནི་བཟུམ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཐུགས་བདེན་ལགས། ལོ་ལྟར་བཞིན་དུ་སྤྱི་ནོར་འདི་ཚུ་འདི་ཅོག་འཐདཔ་ར་ཐོན་ཡི་ར་སྡོདཔ་མས་ལགས། ཏེ་འདི་མ་པ་ཨ་ནི་སྤྱི་ནུས་ལྕོགས་ཐབས་མེན་པར་དབྱེ་ཁག་ལྕོགས་ཐབས་ཨིན་ནི་འདི་གིས་ལགས། ལགས། དེ་འབདཝ་ད་ཨ་ནི་སྤྱི་ནུས་ནང་འཁོད་ནང་གི་ཨ་ནི་རྩིས་འདི་ཡར་དང་མར་འགྱོ་བའི་ར་དེ་སྦེ་ལགས། ལགས། དེ་འབདཝ་ད་ཨ་ནི་ད་ལྟོ་ཚུན་ཚོད་མ་པ་ལེགས་ཤོམ་སྦེ་ཨ་ནི་མཇལ་བལྟཝ་ད་ལགས་ཨ་ནི་སྤྱི་ནུས་འདི་ཚུ་འདི་སེལ་ཚུགས་མི་བཟུམ་ཅིག་འདི་མིན་ནུག་ཟེར་ཞུ་ནི་ལགས། ཨ་ནི་ལོག་ཅི་ལོག་ཅི་ར་ཐོན་ནི་ར་སྡོད་ནི་འདུག། ཏེ་སྤྱི་ཚད་ཡང་དུས་ཅི་འབད་བ་ཅིན་ཧ་ལམ་ཡར་སེང་འགྱོ་སྟེ་འདུག་ལགས། ད་ལྟོ་ཁམས་འབད་བ་ཅིན་ཧ་གོཝ་ད་བརྒྱ་ཆ་ལས་འབད་བ་ཅིན་30%དེ་ཅིག་ཡོདཔ་བཟུམ་ཅིག་ཨིན་ལགས། ཨ་ནི་GDP, debt to GDP ལགས། ལགས། སོ་ཨ་ནེམ་ཅིག་ཨིན་སི་ནོབ་སིས་ནང་ལགས། སོ་ག་དེ་སྦེ་སེལ་ཚུགས་ནི་ཨིན་ན་ག་དེ་སྦེ་ཉུང་ཤོས་བཟོ་ཚུགས་ནི་ཨིན་ན་ད་ཧ་གོ་མ་ཚུགས་ནི་འདི་གིས་ཁ་ཁ་ནི་གི་གསལ་བཤད་ནང་ང་ཨ་ནེ་སྦེ་ར་ཞུ་བ་ལེ་ཤ་ཅིག་ར་བཀོད་ཡི་ལགས། ད་ག་ཅི་འབད་བ་ཅིན་ཐབས་ལམ་ག་ཅི་བསྟེན་པ་ཅིན་ང་བཅས་ཀྱིས་ཉུང་ཤོས་བཟོ་ཚུགས་ནི་ཨིན་ན་ཟེར་དྲི་བ་ལེ་ཤ་ཅིག་ར་བཀོད་དེ། ཏེ་whole of government approach ད་གཞུང་གིས་གནམ་མེད་ས་མེད་360 degrees སྦེ་ར་དབྱེ་ཞིབ་གནང་དགོཔ་འདུག། ཕྱག་འགན་བཞེས་ཏེ་ཕྱག་ལཱ་མཛད་དགོཔ་འདུག་ཟེར་ཡང་ཞུ་ཡི་ཟེར་ཞུ་ནི་ལགས། ལགས། ཨ་ནེམ་ཅིག་ལགས། ཞུ་ནི། བཀའ་དྲིན་ཆེ། ལགས། ལགས་སོ། ནཱ་ཚོགས་འདུ་གི་འཐུས་མི་ལུ་ཞུ་ད་གེ་ལགས། ད་ད་རེས་ང་བཅས་ར་རྩོད་རྙོག་དང་འབྲེལ་བའི་གི་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ད་ལྟོ་ང་ཞུ་དོ་བཟུམ་སྦེ་རྩོད་རྙོག་འདི་ལོ་ལྟར་བཞིན་དུ་ར་ཅོག་ར་འཐདཔ་སྦེ་ར་ཏེ་ད་ལྟོ་ནཱ་ཁྲི་འཛིན་ཁ་ཐུག་ལས་གསུང་ཡང་གསུངས་ཏེ་ད་འདི་ཚུ་སེལ་ཚུགས་ནི་བཟུམ་ཅིག་མིན་འདུག་ཟེར། ད་འདི་སེལ་མ་ཚུགས་མི་རྩོད་རྙོག་འདི་ཚུ་ལོ་ལྟར་བཞིན་དུ་སྙན་ཞུ་ཕུལ་ཏེ་གིས་སྦེ་ང་བཅས་མི་སེར་ཚུ་གི་སེམས་ཁ་ལུ་ཚ་གྱང་བསྐྱེད་དོ་བཟུམ་ཅིག་ཨ་ནེ་སྦེ་ཚོརཝ་མས་ལགས། ད་ནཱ་ང་བཅས་ར་གནས་ཚུལ་འདི་ཚུ་མཇལ་ཏེ་འབད་རུང་འདི་ནང་ལུ་ད་ཁྲིམས་ལུགས་ལུ་མ་གནས་མི་ལུ་བརྟེན་ཏེ་གིས་སྦེ་ཨིན་ཟེར་ཏེ་གིས་སྦེ་ཨ་ནི་སྦེ་ཏེ་འདི་གིས་ཏེ་དངུལ་གྱི་རྩིས་སྟོན་པ་ཅིན་ཏེ་ས་ཡ་སྟོང་ཕྲག་སྟོང་ཕྲག་སྦེ་ད་ཨ་ནི་ཚུ་དེ་སྦེ་ལུས་སོང་བའི་གི་ལོ་རྒྱུས་འབདཝ་ད་ད་ནཱ་ཚོགས་ཆུང་གི་ཁ་ཐུག་ལས་འདི་ཚུ་ཅིག་གསུང་གྲོས་ཅིག་ག་དེ་སྦེ་གནང་དོ་ག། ད་འབད་མ་ཚུགས་པའི་གི་རིགས་འདི་ཚུ་ཏེ་ཕྱིར་འཐེན་གནང་ད་རུང་ད་འདི་ཚུ་ང་བཅས་ལོག་ཅི་ལོག་ཅི་ལོག་ཅི་སླབ་དགོ་པས་མིན་ནུག་པ་ལགས། ད་འབད་མ་པ་ལས་འབད་མི་ཚུགས་ནི་མས། ད་ལ་ལུ་ཅིག་ཏེ་ལོ་ངོ་བཅུ་ཕྲག་ལས་ཅིག་འདི་གིས་སྦེ་ད་འདི་ཚུ་ཡང་དེ་སྦེ་ལུས་ཏེ་ཡོད་པའི་གི་ལོ་རྒྱུས་འདི་ཚུ་ཡང་ང་བཅས་དེ་སྦེ་གོ་ཡི་ལགས། ཨ་ནི་ཅིག་ལགས་དོགས་སེལ་ཅིག་གནང་། ལགས། རྒྱང་མཐོང་ནང་ཏེ་ཨ་ནི་དངུལ་གཏོང་གི་ལས་རིམ་ནང་ཏེ་བཅའ་མར་གཏོགས་ཚུགས་མི་འདི་ལུ་ཏེ་ངེའི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་དང་ཏེ་རྒྱང་མཐོང་གཟིགས་མི་ཡོངས་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་རྩོད་རྙོག་འདི་ཏེ་ལོ་ལྟར་བཞིན་དུ་ཐོནམ་ཨིནམ་འདི་ཏེ་ག་ར་གིས་མཁྱེན་པས་ཟེར་ཞུ་ནི་ཨིན་ལགས། ཏེ་རྩོད་རྙོག་འདི་ཡང་ཏེ་ད་མ་པ་ཏེ་མར་འབབ་སྟེ་འདི་མ་འགྱོ་ནུག་ཟེར་ཞུ་ནི་ཨིན། ད་ལོ་ལྟར་བཞིན་དུ་ཏེ་ད་རྩིས་ལོ་2020དང་21ལུ་འབད་བ་ཅིན་ཏེ་རྩོད་རྙོག་ཡོངས་བསྡོམས་ཀྱི་ཏེ་ས་ཡ་སྟོང་ཕྲག་བཞི་ལྷག་ཙམ་ཅིག་ཐེག་འབུམ་འབད་བ་ཅིན་བཞི་ལྷག་ཙམ་ཅིག་ཏེ་ཨ་ནེ་སྦེ་བྱུངམ་ཨིན་པས་ཟེར་ཞུ་ནི་ལགས། འདི་སེལ་མ་ཚུགསཔ་སྦེ་ཏེ་ཨ་ནེ་སྦེ་ལུས་འོང་ག་ཟེར་བ་ཅིན་ཏེ་འདི་ད་ང་བཅས་གཞུང་སྐྱོང་གཞི་བསྒྱུར་དང་ཨ་ནི་ཚུ་ཡང་ཏེ་གཞུང་སྐྱོང་ལེགས་ལྡན་གྱི་གཞི་བསྒྱུར་ཚུ་ཡང་འོངམ་ཨིན་པས། ཏེ་རྒྱལ་ཁབ་ནང་ཏེ་ཨ་ནེ་སྦེ་འབད་འབདཝ་ད་འདི་སེལ་ཚུགསཔ་སྦེ་ར་ཏེ་འགྱོ་དགོ་འོང་ཟེར་མནོཝ་མས་ལགས། ཏེ་ཨ་ནེ་སྦེ་ཞུ་དགོ་མི་གི་གནད་དོན་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་ཀྱི་དུས་ཆེན་ཐེངས་111པའི་གི་ཏེ་རྒྱལ་ཡོངས་ལུ་ཏེ་གནང་བའི་གི་གསུང་བཤད་ལམ་སྟོན་ཏེ་ག་དེ་སྦེ་གནང་ནུག་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་གི་སྒང་སྦེ་ཏེ་འབདཝ་ལས་བརྟེན་ཏེ་ཏེ་རྒྱུ་ནོར་འདི་ཏེ་ང་བཅས་ལུ་ཚད་ལས་བརྒལ་མེདཔ་འབད་བའི་ཏེ་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་ང་བཅས་ར་ཚུ་གིས་ཏེ་རྒྱུ་ནོར་ཚུ་ཏེ་བར་སྟོང་མ་བཏང་པར་ཏེ་མི་སེར་གྱི་བདེ་ཐབས་དང་བདེ་ཐབས་ལེགས་ཤོམ་བཟོ་ནི་དང་ཏེ་རྒྱལ་ཁབ་ཀྱི་ཕྱག་ལཱ་རྣམས་དང་ཏེ་ལེགས་ཤོམ་སྦེ་སྦེ་ཏེ་དོན་སྙིང་ཅན་སྦེ་སྦེ་ཏེ་ལག་ལེན་འཐབ་དགོཔ་འདི་ཏེ་ང་བཅས་ལུ་ཏེ་བཀའ་སློབ་ལམ་སྟོན་ཏེ་ང་བཅས་ར་འབྲུག་མི་ཡོངས་ལུ་ཨ་ནེ་སྦེ་གནངམ་ཨིན་པས་ཟེར་ཞུ་ནི་ཨིན་ལགས། འདི་ཏེ་རྩིས་ཆད་འདི་ཏེ་ལོ་ལྟར་བཞིན་དུ་ཐོནམ་ཨིན་པས། ཐོནམ་ཨིནམ་ད་ཏེ་ང་བཅས་ཀྱི་ས་གོ་འདི་རྒྱལ་ཁབ་ཀྱི་ས་གོ་སྦོམ་ཤོས་འདི་ཏེ་ག་ཅི་འདུག་ག་ཟེར་བ་ཅིན་ཏེ་ད་རེས་ནངས་པ་འབད་བ་ཅིན་ཏེ་རྒྱལ་ཁབ་ནང་ཏེ་ནང་འཁོད་ཀྱི་འོང་འབབ་ཀྱི་ཏེ་འཛིན་སྐྱོང་གི་མ་དངུལ་ལས་ལམ་རྐྱངམ་ཅིག་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་གསར་སྒྲུབ་ཀྱི་མ་དངུལ་གྱི་དོན་ལས་ཏེ་ག་ར་ཏེ་ཡང་ཅིན་སྦེ་གནང་སྦྱིན་སྦེ་ཟེར་དགོ་ཡང་ཅིན་སྦེ་བུ་ལོན་སྦེ་ཟེར་དགོ། ཏེ་ནང་འཁོད་ཀྱི་འོང་འབབ་འདི་ཡར་སེང་གནམ་མེད་ས་མེད་མ་འགྱོ། ཏེ་ཟད་འགྲོ་འདི་ཡར་སེང་འགྱོ། དེ་ལས་ཏེ་ང་བཅས་ཀྱི་ཏེ་གསར་སྒྲུབ་ཀྱི་མ་དངུལ་འདི་ཏེ་བུ་ལོན་ཚུ་གནང་སྦྱིན་ཚུ་འདི་འབད་མི་ཚུ་ཡང་ཏེ་འདི་ནང་ཏེ་རྩོད་རྙོག་ནང་ཏེ་སྟབས་བདེཝ་མ་བདེཝ་རྩོད་རྙོག་གི་དབྱེ་ཁག་ཡང་ཏེ་གཡོ་ཟོལ་དང་ངན་ལྷད་ཨིན་པས། ཏེ་ཁྲིམས་ལུགས་དང་ཏེ་བཅའ་ཡིག་ཚུ་ལུ་མ་གནས་པ་ཨིན་པས། སྐྱོན་བརྗོད་དང་ཏེ་ནོར་འཁྲུལ་ཚུ་ཨིན་པས། འདི་ནང་ཏེ་ས་ཡ་ཐེར་འབུམ་ཐེར་འབུམ་འབད་བའི་ཏེ་ཨ་ནེ་སྦེ་འགྱོ་བ་ཅིན་ཏེ་རྒྱལ་ཁབ་ལུ་ས་གོ་སྦོམ་ར་ཨིན་པས། ཏེ་ག་ར་ཏེ་ང་བཅས་ར་འབྲུག་མི་ཡོངས་ཀྱིས་འབད་བའི་ཏེ་གསུང་འདི་ཏེ་ས་གོ་ཤེས་ཏེ་འབད་བའི་ཏེ་རྩོད་རྙོག་འདི་ལོ་གཅིག་བ་ལོ་གཅིག་ཏེ་མར་ཕབ་ནི་གི་ཏེ་ད་ལྟོ་ཏེ་ལམ་ལུགས་ཡང་ཏེ་ཨ་ནེ་སྦེ་སྒྲིག་སྟེ་ར་ཨིན་པས། སྤྱི་ཚོགས་ལྷན་ཞུགས་ནང་ཏེ་ང་བཅས་དམངས་སྲིད་ཚོགས་ཆུང་གི་ཡང་གྲོས་འདེབས་འདི་ཡང་ཏེ་ ཨ་ནི་འདི་ག་དེ་སྦེ་ཕབ་ནི་ཨིན་ན་ཏེ་འདི་དུས་དེབ་ཚུ་ཡང་ཏེ་ཕུལ་འབདཝ་ད་ཏེ་ཨེ་ནུ་ཝལ་པར་ཕོར་མེནསི་དང་གཅིག་ཁར་ཡང་ཏེ་ཨ་ནི་གཞུང་སྐྱོང་གི་ཏེ་ལོ་ལྟར་གྱི་ཏེ་ཕྱོགས་བསྒྱུར་ནང་ཏེ་ཡང་ཏེ་བཙུགས་དགོཔ་འབདཝ་ད་ཏེ་ཨ་ནེ་སྦེ་ཕུལ་ཏེ་ཡོད། ཏེ་ང་བཅས་ར་འབྲུག་མི་ཡོངས་ཀྱིས་ཏེ་ཨ་ནི་གསེར་སྨྱུག་འདི་ཏེ་ལོ་ལྟར་བཞིན་དུ་ཨ་ནེ་སྦེ་ཐོན་མི་འདི་ཏེ་མ་པ་ལཱ་འབདཝ་ད་ཐོན་ནི་ཐོནམ་ཨིན་པས། ཨིན་དེ་ར་འབད་རུང་ཏེ་རེ་ཅིག་སྐབས་ལཱ་མ་འབད་བར་ཏེ་སྔ་ཡར་འབད་སྦེ་ཏེ་ཏི་རུ་བཏང་བཏངམ། ཏེ་ལཱ་མཇུག་མ་བསྡུ་བར་ཏེ་ཏི་རུ་བཏང་བཏངམ། དེ་ལས་ཏེ་རེ་ཅིག་སྐབས་ལཱ་ཚུ་འདི་ཕར་འགྱངས་འགྱོ་སྦེ་ཏེ་འབདཝ་ད་འདི་ཡང་ཏེ་ཁག་འབག་དང་གཅིག་ཁར་འབད་འབདཝ་ད་སྟབས་བདེ་ཏོག་ཏོ་ཨ་ནེ་སྦེ་འདུག། ཁྲིམས་ལུགས་ཡང་ཏེ་མེདཔ་མེན་པས། མཁོ་སྒྲུབ་ཀྱི་ལམ་ལུགས་ཡང་འདུག། ཏེ་དངུལ་འབྲེལ་གྱི་ཏེ་ལམ་སྟོན་ཚུ་ཡང་ཏེ་མ་བཏུབ་བཏུབ་སྦེ་ར་འདུག། ཏེ་ཨ་ནི་ནང་འབད་འབདཝ་ད་ལག་ལེན་འཐབ་ད་ཏེ་ཨ་ནེ་སྦེ་འགྱོཝ་ཨིན་པས། ཨིན་དེ་ར་འབད་རུང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་གྱི་ལས་སྡེ་འབད་རུང་འདྲ། ཏེ་ལས་སྡེ་ནང་ཕྱག་ལཱ་གནང་མི་ལས་བྱེདཔ་ཚུ་འབད་རུང་འདྲ། ཏེ་སྤྱི་རུབ་ཀྱི་ཐོག་ལས་འབདཝ་ད་ཏེ་ག་དེ་དྲག་དྲག་ཏེ་མར་ཕབ་ནི་འདི་ཏེ་འགན་ཁུར་འདི་ང་བཅས་ལུ་ཕོགཔ་ཨིན་པས། ཏེ་ཕོག་མི་འདི་ཏེ་ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་ཅིག་རང་གི་རྒྱལ་ཁབ་ཀྱི་ནང་འཁོད་ཀྱི་ཐོན་ཁུངས་འདི་གམ་མིན་འདུག། ཏེ་ཕྱིའི་རྒྱལ་ཁབ་ལས་གནང་སྦྱིན་དང་ཏེ་གྲོགས་རམ་ཚུ་འདི་ཏེ་བུ་ལོན་ཚུ་འདི་ཏེ་ཨ་ནེ་སྦེ་གསར་སྒྲུབ་ཀྱི་ཕྱག་ལཱ་གཞུང་གི་ཕྱག་ལཱ་ཏེ་མི་སེར་གྱི་བདེ་སྡུག་བཟོ་ནི་དང་ཏེ་འཕྲལ་ཕུགས་གཉིས་ཀྱི་ཏེ་ཕན་པའི་གི་རྒྱལ་ཁབ་ལུ་ཕྱག་ཞུ་ནི་གི་ནང་ཏེ་ཨ་ནི་གསེར་སྨྱུག་འདི་ག་དེ་ཉུང་ཉུང་ཕབ་ནི་གི་ཏེ་འགན་ཁུར་འདི་ཏེ་ང་བཅས་ར་འབྲུག་མི་ཡོངས་ལུ་ར་ཏེ་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ལགས། ལགས། ནཱ་ཚོགས་སྡེ་གི་འཐུས་མི་ལུ་ཅིག་ཨ་ནི་ཞུ་ད་གེ་ལགས། ད་ན་ཧིང་ནཱ་གི་ཏེ་དམངས་གཙོ་ཚོགས་ཆུང་གི་ཁྲི་འཛིན་གྱི་ཕྱག་འགན་བསྣམས་ཏེ་འབདཝ་ད་ལུ་ང་རའི་ཁ་ཐུག་ལས་དེ་ནང་ལུ་དྲི་བ་དྲིས་ལན་དེ་ནཱ་དང་གཅིག་ཁར་མཛད་ཅི། ཨ་ནི་འབདཝ་ད་ལུ་ན་ཧིང་ནཱ་གི་ད་ང་བཅས་ར་པབ་ལིཀ་ཊ་རའི་ཡལ་ཟེར་ཏེ་སྦེ་མི་མང་གི་ཞལ་འཛོམས་འདི་ཚུ་ཚོགས་ཞིནམ་ལས་སྦེ་དེ་ཚུ་ཏེ་ང་བཅས་ར་ད་ག་ཅི་འབད་ནི་ཡོད་རུང་འབད་དེ་གིས་སྦེ་ད་ཧ་ལམ་ཅིག་ཏེ་ན་ཧིང་ལས་ར་ཏེ་འབད་ཚུགས་ནི་བཟུམ་གྱི་ཁས་ལེན་གནང་དོ་བཟུམ་གྱི་ཚོར་སྣང་ཅིག་ང་ར་གིས་དེ་སྦེ་བྱུང་ཡི་ལགས། ད་རེས་ང་བཅས་ནཱ་ཚོགས་འདུ་གི་འཐུས་མི་གིས་ད་ལྟོ་ནཱ་ཞུ་དོ་བཟུམ་འབད་བ་ཅིན་ད་ན་ཧིང་བ་འདི་དུས་ཅི་མང་སུ་ཅིག་ཐོན་མི་གི་ལོ་རྒྱུས་འདི་ཚུ་འབད་འབདཝ་ད་ལུ་ད་ཨ་ནི་འབདཝ་ད་ང་བཅས་ར་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ཅིག་མ་བྱུང་དོ་བཟུམ་སྦེ་ད་འདི་ང་བཅས་ར་ལོ་གཅིག་ལུ་ཚར་གཅིག་ད་འདི་ཚུ་ད་ང་བཅས་ར་རྩིས་ཞིབ་ཀྱི་འདི་སྙན་ཞུ་འདི་ཚུ་གི་བསྡུ་སྒྲིག་འབདཝ་ད་ཚར་གཅིག་དེམ་འབད་ཞིནམ་ལས་དེ་མེནམ་ད་བདག་མེད་སྦེ་བཞག་དོ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཡང་བྱུང་སྲིད་མས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུང་བཀའ་དྲིན་ཆེ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ལུ་སྦེ་ཚང་མ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ད་རིས་ང་བཅས་འབྲུག་རྒྱལ་ཁབ་ཀྱི་ང་བཅས་ར་རྫོང་ཁག་སྤྱིར་བཏང་རྒེད་འོག་200གི་ཏེ་མི་སེར་ག་ར་དང་གཅིག་ཁར་ང་བཅས་ར་གོངམ་བསོད་ནམས་ཅན་ཏེ་མི་སེར་ག་ར་ལུ་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་གཅིག་ཁར་སྦེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་དེ་དང་གཅིག་ཁར་ད་ལྟོ་ལས་སྦེ་ཚེ་དབང་གིས་ཏེ་ནཱ་དྲི་བ་བཀོད་མི་འདི་ཏེ་ཐུགས་བདེན་ཟེར་ཞུ་ནི། ཏེ་ན་ཧིང་བཟུམ་ཅིག་འབད་རུང་ང་ར་དམངས་སྲིད་ཚོགས་ཆུང་གི་ཏེ་ཁྲི་འཛིན་འབད་བའི་སྐབས་ལུ་ཏེ་ནཱ་གིས་དྲི་བ་ང་ལུ་ཨ་ནེ་སྦེ་ར་བཀོད་ཡི། ཏེ་ང་རའི་ཁ་ཐུག་ལས་ཏེ་ལན་གསལ་ཨ་ནེ་སྦེ་ར་ཞུ་ཡི། ང་ར་ད་ལྟོ་ཅིག་ར་བཏངམ་མས་ཟེར་ཞུ་ནི་ལགས། ཏེ་དེ་སྦེ་ར་ཨིན་ཟེར་ཞུ་ནི་ལགས། ད་ན་ཧིང་བཟུམ་ཅིག་འབད་རུང་ང་བཅས་ཀྱིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་མི་མང་གི་སྙན་སེང་ཏེ་ཨ་ནི་ལས་ང་བཅས་མི་མང་དང་གཅིག་ཁར་གྱི་གྲོས་བསྟུན་འདི་ཚུ་མེན་པ་ལགས། སི་ཊེཀ་ཧོལ་ཌར་མི་ཊིང་ཟེར་མི་འདི་ཚུ་ཨ་ནི་འདི་ཚུ་འདི་ང་བཅས་ཁ་ཐུག་ལས་ཏེ་ན་ཧིང་ང་བཅས་ཀྱིས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་གནང་བའི་རྗེས་སུ་ང་བཅས་ཀྱིས་ཏེ་ང་བཅས་ར་ནི་གི་ཤུལ་ལས་ང་བཅས་ཀྱི་མ་དངུལ་འདི་ཚུ་ཏེ་ཧེ་མ་མ་ཐོབ་མི་འདི་ཚུ་ང་བཅས་མང་ཤོས་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་ལས་ད་དུས་ཅི་འབད་རུང་ང་བཅས་ཀྱིས་ད་ཁྲི་འཛིན་ད་ལྟོ་ནཱ་ང་བཅས་ཀྱི་དྲག་ཤོས་བདེ་ལེགས་ཀྱིས་ཨ་ནི་འབད་ཞིནམ་ལས་ང་བཅས་ཀྱི་ཁ་ཐུག་ལས་ང་བཅས་ག་ར་ཏེ་རྫོང་ཁག་འདི་ཚུ་ནང་པ་ང་བཅས་རའི་ལས་སྡེ་འདི་ཚུ་ནང་པ་ག་ར་གསུང་གྲོས་འདི་ཚུ་གནང་སྦེ་ང་བཅས་ནི་ཚུ་ན་ཧིང་བཟུམ་སྦེ་ར་འཕྲོ་མཐུད་མཐུད་སྦེ་ར་མཛད་ཅི་ཟེར་ཞུ་ནི་ལགས། ཏེ་མཛད་པའི་ཤུལ་ལུ་ང་བཅས་ཀྱི་དུས་ཅི་ཡོད་པའི་ཧ་ལམ་ཅིག་ང་བཅས་ས་ཡ་600ལྷགཔ་ཅིག་ཏེ་ང་བཅས་652དེ་ཅིག་ལགས། ཨ་ནེ་ཅིག་འདི་ཏེ་ང་བཅས་ཀྱིས་ཏེ་ཐོབ་སོང་ཅི་ཟེར་ཞུ་ནི། ཏེ་ད་དེ་འབད་རུང་ད་ཅི་ནཱ་ང་རའི་ཆ་རོགས་ཞུ་དོ་བཟུམ་སྦེ་ཨིན། དེ་འབད་ཟེར་ཅི་རུང་ད་ལྟོ་ནཱ་ད་མི་སེར་འདི་ཚུ་གིས་འདི་ཐུགས་ཀྱི་ཚ་གྱང་བཞེས་དོ་འོང་། ད་ས་ཡ་སྟོང་ཕྲག་བཞི་ལྷགཔ་ཅིག་ཨ་ནེ་སྦེ་འབད་ནུག། ཏེ་འདི་ཚུ་ག་ར་ཐུགས་བདེན་ཟེར་ཞུ་ནི་ལགས། ཏེ་མང་ཤོས་ཅིག་ར་ང་བཅས་ར་གི་ཏེ་ད་ང་བཅས་ར་ཡོད་རུང་མང་ཤོས་ཅིག་གློག་མེ་ལས་འགུལ་གྱི་ཏེ་ཁོང་རའི་གི་བུ་ལོན་འདི་ཚུ་ཡོད་ཟེར་ཞུ་ནི་ལགས། མང་ཤོས་ཅིག་བརྒྱ་ཆ་ལས་འབདན་76དེ་ཅིག་ཏེ་ཨ་ནི་གི་ཨིན་ཟེར་ཞུ་ནི་ལགས། ཨ་ནི་འདི་ཚུ་འདི་རོགས་གཞུང་གི་ཁ་ཐུག་ལས་གཞུང་གི་བློན་ཆེན་ཨིན་རུང་འདྲ་གཞུང་གི་བསྟན་རྒྱས་ལྷན་ཁག་གི་བློན་པོ་ཨིན་རུང་འདྲ་རོགས་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཨ་རྟག་ར་ང་བཅས་མི་སེར་ལུ་གོ་བ་མ་ཚོགས་ཁང་ནང་འབད་རུང་ཨ་ནེ་སྦེ་ར་གསུངས་ཏེ་ར་ཡོད་ཟེར་ཞུ་ནི་ལགས། འདི་ཚུ་འདི་ག་ར་ང་བཅས་ཨིང་སྐད་ནང་འབད་ན་བཟུམ་སེལཕ་ལི་ཀུའི་ཌེ་ཊིང་ཟེར་ལགས། ཁོང་ར་གི་བུ་ལོན་འདི་གློག་མེ་ལས་འགུལ་ལས་ཁོང་ར་ལེན། དེ་ལས་ཁོང་ར་གིས་ར་རོགས་ཤུལ་ལས་ཁོང་ར་གིས་ར་གཏངམ་མས་ལགས། ཨ་ནི་འབད་ན་ང་བཅས་ལུ་གནམ་མེད་ས་མེད་མ་པ་འདི་ཚ་གྱང་འདི་ད་ནཱ་སློབ་དཔོན་ཚེ་དབང་གིས་ནཱ་གསུངས་འབད་ན་ང་བཅས་ཚ་གྱང་འདི་ལང་དགོཔ་ཅིག་ཨིན་ལགས། ཨིན་དེ་འབད་ཟེར་ཅི་རུང་ད་ཨ་ནི་འདི་ཚུ་འདི་ང་བཅས་ཀྱི་མ་དངུལ་ང་བཅས་རའི་རྡོ་ཏེ་ཅིག་སྦོམ་སྦེ་ར་ནཱ་བ་ནཱ་སི་དཔེར་ན་སྤུ་ན་གཙང་ཆུ་དང་པ་དང་གཉིས་པ་ཨ་ནི་བཟུམ་སྦེ་ཕར་ང་བཅས་ར་གི་ཁོ་ལོང་ཆུ་ལུ་ཨ་ནི་འདི་ཚུ་འོངམ་ལས་འདི་ང་བཅས་ལུ་མ་དངུལ་ས་ཡ་ས་ཡ་སྦེ་ཉིན་ལྟར་བཞིན་དུ་ས་ཡ་ས་ཡ་སྦེ་ཐོན་ནུག་ལགས། ཨ་ནི་སྦེ་འོང་མི་གུ་ལས་འདི་ཏེ་ང་བཅས་གནམ་མེད་ས་མེད་ས་ཆ་འདི་ལང་དགོཔ་ཅིག་མེད་ལགས། སྦོམ་སྦེ་ཨིན་ཏེ་ཨ་ནི་གློག་མེ་ལས་ཀྱི་ཐོག་ཁ་ལས་མེན་ན་ད་གཞན་མི་གི་ལས་འཛིན་གྱི་ཐོག་ཁ་ལས་མེན་ན་ང་བཅས་ཀྱིས་ཨ་བཟུམ་ཡོད་མི་ཚུ་ས་ཆ་ལང་དགོ་ཟེར་ཞུ་ནི་ལགས། དཔེར་ན་ང་བཅས་2010ལས་འགོ་བཙུགས་མི་འདི་གིས་ལེ་ཤ་ཅིག་ཡོད། ད་འདི་ཚུ་ནང་ལས་གསལ་ཏེ་ཞུ་སྟེ་འབད་བ་ཅིན་ང་བཅས་ཀྱིས་ད་ནཱ་བུ་ཐུགས་བསམ་བཞེས་དོ་འོང་པ་ལགས། ན་ཧིང་ཡོད་མི་འདི་དུས་ཅི་འོང་མས། ད་དུས་ཅི་འདི་སོང་སྦེ་ཐོན་ནུག་ཟེར་ནཱ་བུ་ཐུགས་བསམ་བཞེས་དོ་འོང་ལགས། ཐུགས་བདེན་ཟེར་ཞུ་ནི། དེ་འབདཝ་ད་འདི་ཚུ་མང་ཤོས་ཅིག་ཨ་བཟུམ་གྱི་རྩོད་རྙོགས་ཁྲིམས་ཀྱི་གདན་ས་ཡོད་ལགས། ང་བཅས་ཁ་ཙ་རིང་མར་ལས་ང་བཅས་སྤྱན་འབུལ་ཕུལ་ནི་ཨ་ནེ་སྦེ་ཞུ་ཡི། ལ་ལུ་ཅིག་ཁྲིམས་ཀྱི་གདན་ས་འདུག། ལ་ལུ་ཅིག་ངན་ལྷད་བཀག་དམ་ནང་འདུག། ལ་ལུ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་འདུག། ལ་ལུ་ཅིག་བསྟར་སྤྱོད་ཀྱི་དོན་ལས་འདུག་ལགས། ཨ་ནེ་སྦེ་འབདཝ་ལས་ང་བཅས་དམངས་གཙོ་ཚོགས་ཆུང་གི་ཁ་ཐུག་ལས་རུང་ཁྲིམས་ཀྱི་གདན་ས་ཡོད་མི་ཚུ་ང་བཅས་ཀྱིས་འབད་ཐབས་མེད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འདི་ང་བཅས་ཀྱིས་གཞུང་ལུ་ཞུ་སྟེ་ཡོད། ལྷག་པར་དུ་ང་བཅས་ན་ཧིང་གཞུང་ལུ་ང་བཅས་གྲོས་འདེབས་སྦེ་ཕུལ་ཡི་ལགས། ཨ་ནི་བསྟར་སྤྱོད་འབད་ནི་གི་འགན་ཁུར་འདི་ང་བཅས་ཀྱི་གཞུང་སྐྱོང་གི་ཁ་ཐུག་ལས་ང་བཅས་ཀྱི་འཛིན་སྐྱོང་ཨེག་ཛི་ཀིའུ་ཊིབ་ཁོང་ལུ་ཕོགཔ་ཨིན། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ང་བཅས་གྲོས་འབུལ་ལས་ཕུལ་ཏེ་ཡོད། ད་གཞུང་སྐྱོང་གི་ཁ་ཐུག་ལས་ད་ཨ་ནི་འདི་ཚུ་བསྟར་སྤྱོད་འདི་ནཱ་བུ་གིས་ཏེ་ལས་བྱེད་དང་ལས་ཁུངས་ག་ར་ཨིན་རུང་ནཱ་བུ་གིས་ལེགས་ཤོམ་སྦེ་གསོ་སྒྲིག་གནང་ཞིནམ་ད་ཨ་ནི་སྦེ་དེ་སྦེ་བཞག་མ་བཏང་ཡར་ལས་འཁྲུན་ཆོད་བཏོན་ཚར་མི་ཆ་ཁྱབ་འདི་ལེགས་ཤོམ་སྦེ་བསྟར་སྤྱོད་འབད་གནང་ཟེར། ད་རུང་ད་ད་རེས་འབདཝ་ལས་ནཱ་བུ་གིས་མཁྱེན་ས་དང་གཟིགས་ས་ཨིན། ང་བཅས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་རུང་རྒྱབ་སྐྱོར་མ་ཏོག་ཏོ་སྦེ་མཛད་གནང་སྦེ་ཁོང་གི་གཞི་བསྒྱུར་ལགས། ད་ཅི་ནཱ་ཞུ་དོ་བཟུམ་སྦེ་རི་ཕོརམསི་ལེ་ཤ་མཛད་དེ་འདུག། ཨ་ནི་མཛད་བཞིན་དུ་ད་ད་རེས་ནངས་པ་བསྟར་སྤྱོད་ཀྱི་ཏེ་ཁོང་གི་སྡེ་ཁྲི་ཟེར་ལགས་ཨེན་ཕོརསི་མེནཊ་ཡུ་ནིཊ་ཟེར་རུང་རྫོང་ཁག་སོ་སོ་ནང་ང་བཅས་ཀྱི་ནཱ་རྒྱལ་ས་ལྟེ་བ་ལས་ཁོང་གིས་སྒོ་ཕྱེ་ཡི་ལགས། ཨ་བཟུམ་སྦེ་རྫོང་ཁག་གཞན་ཁར་ཕར་ཡང་རུང་ག་ར་རུང་དྲང་དཔོན་འདི་ཚུ་གིས་ཁོང་ར་གི་དྲང་དཔོན་རབ་འབྱམས་ལ་ལུ་ནང་ལ་ལུ་ནང་ཁོང་ར་གི་རྩོད་དཔོན་ཨ་ནི་རེཇིསི་ཊར་འདི་ཚུ་བཙུགས་སྦེ་ག་ར་བསྟར་སྤྱོད་འབད་ནི་གི་དོན་ལས་ཀྱི་ཨ་ནི་འདི་ཚུ་སྡེ་ཁྲི་འདི་ཚུ་ག་ར་བཙུགས་སྦེ་ནཱ་ལས་ཕར་འབད་བ་ཅིན་མེན་ད་མེན་ང་བཅས་གཅིག་གུ་གཅིག་དང་གཉིས་གུ་གཉིས་ཨ་ནི་སྦེ་ཡོད་པ་ཅིན་ཨ་ནི་འདི་ཚུ་རྩོད་རྙོགས་འདི་ཚུ་ག་ར་སེལ་དགོ། ཁྲིམས་ཀྱི་གདན་ས་ལས་འཁྲུན་ཆོད་བཏོན་ཚར་མི་ཚུ་འདི་ཨ་ནི་བསྟར་སྤྱོད་འབད་དགོ་ཟེར་ཨ་ནི་བཟུམ་སྦེ་འབད་དེ་ཡོདཔ་ལས་བརྟེན་ཏེ་ང་རའི་ཁ་ཐུག་ལས་འདི་ད་དོགས་པ་མེད་ཟེར་ཞུ་ནི་ལགས། ནཱ་ལས་ཕར་ལོ་གཅིག་དང་གཉིས་དེ་ཅིག་རྒྱབ་ལས་འདི་ང་བཅས་ཀྱིས་ན་ཧིང་ང་ཞུ་ཡི། ང་བཅས་ཨ་ནི་གི་ཏེ་ཀི་དེབ་འདི་ཧེ་མ་ཨ་ནི་ཅིག་འདུག་ལགས། ད་ཨ་ནི་ཅིག་མཐོང་ཡི་ལགས། མང་མང་མང་པ་འབབ་དོ་ཟེར་ཞུ་ནི། ད་ལོ་ལྔ་དེ་ཅིག་རྒྱབ་ལས་འདི་ཀི་དེབ་འདི་གནམ་མེད་ས་མེད་མང་འགྱོ་ཚུགས་པའི་རེ་བ་དང་སྨོན་ལམ་ཡོད། ལྷག་པར་དུ་ང་བཅས་ད་ཅི་ནཱ་ཆ་རོགས་ཚུ་ཞུ་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ད་ལྟོ་གཞི་བསྒྱུར་ལགས། གཞུང་སྐྱོང་གི་ཁ་ཐུག་ལས་རུང་ང་བཅས་ར་གཞི་བསྒྱུར་ལེགས་ཤོམ་རི་ཕོརམསི་གོ་ཝར་མེནཊ་ནང་གནམ་མེད་ས་མེད་འགྱོ་དོ་ལགས། ཨ་ནི་འདི་ཚུ་འབད་དགོཔ་ལས་འདི་ད་མ་འོངས་པ་ལུ་འདི་ང་བཅས་ཨ་ནི་བཟུམ་འདི་ཏེ་མི་འབྱུང་འོང་ཟེར། ད་ད་ལྟོ་སོ་སོ་ཡོད་མི་འདི་རྩོད་རྙོགས་འདི་ཐུགས་བདེན་པས། ཨ་ནི་འདི་ཚུ་སེལ་ནི་གི་འདི་ད་ང་བཅས་ཐབས་དང་གནས་སྐབས་ད་ཅི་ནཱ་ངེའི་ཆ་རོགས་ཀྱིས་ཞུ་ཡི་ལགས། ང་བཅས་རྐྱངམ་གཅིག་མེན་ལགས། གཞུང་ལུ་རྐྱངམ་གཅིག་བཞག་ནི་མི་འོང་། ལས་འཛིན་རྐྱངམ་གཅིག་བཞག་ནི་མི་འོང་། ང་བཅས་ག་ར་གཅིག་ཁར་མཉམ་རུབ་ཀྱི་ཐོག་ལས་ལགས། གཅིག་རུབ་ཀྱི་ཐོག་ལས་སྦེ་ལཱ་འབད་ད་པ་ཅིན་འབད་མ་ཚུགས་པའི་རྩ་ལས་མེད། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་འདི་ད་ཅི་ནཱ་ང་བཅས་ཀྱི་ཆ་རོགས་ཞུ་དོ་བཟུམ་སྦེ་ང་བཅས་གྲོས་འབུལ་ནང་ཡང་ཨ་ནེ་སྦེ་ར་ཕུལ་ཏེ་ར་ཡོད་ལགས། ང་བཅས་ར་གི་ལོ་ལྟར་གྱི་ཕྱོགས་བསྒྱུར་གྱི་ཏེ་ཨ་ནི་ཁོང་གི་ཨ་ནེམ་ནང་ཨ་པ་ཟེར་སླབ་མས་ལགས། ཨེ་ནུ་ཝལ་པར་ཕོར་མེནསི་ཨེག་རི་མེནཊ་ཨ་ནི་བཙུགས་གནང་ཟེར་ང་བཅས་ཁ་ཐུག་ལས་གྲོས་འདེབས་ཕུལ་མི་འདི་དེ་ཅིག་ར་གཞུང་གི་ཁ་ཐུག་ལས་ཨ་ནི་བཟུམ་བཙུགས་ད་པ་ཅིན་ཏེ་ད་ཅི་ནཱ་ལེ་ཤ་ཐོན་ཡི་སྨོ་ཤིག་ལགས། ང་བཅས་ཨ་ནི་ཁྲིམས་དང་ཨ་ནེམ་དང་གཅིག་ཁར་སྒྲིག་གཞི་དང་གཅིག་ཁར་མ་མཐུན་མི་གི་རྩོད་རྙོགས་ལེ་ཤ་འདུག། ཨ་ནི་འདི་ཚུ་ག་ར་གཞུང་སྐྱོང་ཕྱོགས་བསྒྱུར་ནང་བཙུགས་ད་པ་ཅིན་གཞུང་གི་ཁ་ཐུག་ལས་ཨ་ནི་འདི་ཚུ་སེལ་ཐབས་གནམ་མེད་ས་མེད་འདུག་པ་ལགས། ཨ་ནི་སེལ་ཐབས་ཡོད་པའི་སྒང་ལས་ཏེ་ཨ་ནི་འདི་ཚུ་འདི་ག་ར་མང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 ་མི་འགྱོ་ག་ཟེར་ཏེ་ང་རའི་ཁ་ཐུག་ལས་འདི་ཨ་ནི་སྦེ་ཏེ་རེ་ཆེ་ཨ་ནི་སྦེ་ར་བསྐྱེད་དོ་ཟེར་ཞུ་ནི། ལགས་ལགས། ད་མ་པ་ད་ནཱ་ཚོགས་ཆུང་གི་ཁ་ཐུག་ལས་འདི་ནང་ལུ་ཞིབ་གསལ་དང་འདི་ཚུ་གནང་སྟེ་སྦེ་ལགས། ད་དང་པ་ར་ནཱ་ཁྲི་འཛིན་ཁ་ཐུག་ལས་འདི་ནང་ཁ་སྐོང་ཅིག་ཡོད་མེད་ལགས་གསུང་གནང་ཟེར། ལགས་ཁ་སྐོང་སྦེ་ཨ་ཙི་ཞུ་དགོ་མནོ་ཡི་ལགས། ཨ་ནི་གཅིག་འདི་ང་ག་ཅི་མནོཝ་མས་ཟེར་བ་ཅིན་ལགས་ང་བཅས་ཡང་ཅིན་འབདན་ཨ་ནི་ལཱ་འབད་ཐངས་འདི་ཧེ་མ་ཨ་རྟག་བཟུམ་སྦེ་ར་ཨ་ནི་ཨིང་སྐད་ནང་འབད་བ་ཅིན་doing the same thing expecting different results སྨོ་ལགས། གྲུབ་འབྲས་འདི་སོ་སོ་རེ་ཆ་ཁྱབ་ལཱ་འབད་ཐངས་འདི་ཅོག་འཐདཔ་སྦེ་ར་བཞག། ཨ་ནི་ཨ་ནི་བཟུམ་མ་འགྱོ་ག་གནས་སྟངས་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་པོརོ་ཀིའུར་མེནཊ་རུལསི་ལགས་སྨོ་ལགས། མཁོ་ཆེན་གྱི་ལམ་ལུགས་ཏེ་ཨ་ནི་བཅའ་ཡིག་འདི་ཡང་སོར་ནི་ཨ་ནི་བསྒྱུར་བཅོས་འབད་ནི་what you call ཨ་མེནཌ་འབད་ནི་ཅིག་མ་རན་ག་ཟེར་མནོ་དོ་ཟེར་མནོ། ཨ་ནི་འབད་ནི་འདི་གིས་ར་ད་ང་གཞུང་ལུ་ཞུ་མི་འདི་ཨ་ནི་ལགས། ད་ཧོལ་ཨོཕ་གོ་ཝར་མེནཊ་ཨེ་པོ་རོཆ་ཞུ་དགོ་པས། ཏེ་སོ་སོ་ད་ཅི་ནཱ་སློབ་དཔོན་གྱིས་ཨ་ནི་མི་མང་སྙན་སེང་གི་སྐོར་ལས་དྲི་བ་བཀོད་གནང་སྟེ། ན་ཧིང་ང་བཅས་ཨ་ཙི་འབད་མ་ཚུགས་ལགས། ག་ཅི་ཟེར་བ་ཅིན་གཅིག་འདི་ཨ་ནི་ཀོ་བིཌ་19ཨ་ནི་པེན་ཌེ་མིག་གིས་སྦེ་གོ་སྐབས་ཨ་ནི་བཟུམ་ཅིག་ཐོབ་མ་ཚུགས། ལོག་ཌའུན་དང་ལོག་ཌའུན་ར་འབད་ནི་འདི་གིས། ཏེ་མ་དངུལ་ལུ་མ་དེ་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ང་བཅས་ཝརལཌ་བེངཀ་གི་མ་དངུལ་གྱི་རྒྱབ་སྐྱོར་རེ་ཐོབ་སྟེ་ཏེ་འཆར་གཞི་ནང་བཙུགས་ཏེ་ཡོད་ལགས། ང་བཅས་ཚོགས་ཆུང་གི་ནང་མི་མང་སྙན་སེང་གཉིས་ཡང་འབད་ཚུགས་པ་ཅིན་གསུམ་དེ་ཅིག་འབད་ནི་སྦེ་ར་ཨིན་ལགས། ཨ་ནི་རྙོག་གཞི་གནམ་མེད་ས་མེད་སྦོམ་ཡོད་མི་ལས་དེ་དུས་སུ་ཅིག་ཁར་ལགས། དེ་ལས་སོ་སོ་འདི་ཨ་ནི་གློག་མེའི་ཐད་ཁར་ལྷོདཔ་ད་ལགས་ད་ཅི་ངེའི་འཐུས་མི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ནངས་པ་གནངས་ཚེ་ཨ་ནི་ང་བཅས་ཀྱི་འོང་འབབ་ཨ་ནི་གློག་མེ་ལས་འགུལ་གྱི་འོང་འབབ་བཟོ་ནི་འགོ་བཙུགསཔ་ད་འདི་གནམ་མེད་ས་མེད་ཀམ་ཕོར་ཊེ་བཱལ་ང་བཅས་གནམ་མེད་ས་མེད་གཞུང་ལུ་མ་དངུལ་གྱི་ཨ་ནི་དཀའ་ངལ་མེདཔ་སྦེ་ར་འགྱོ་འོང་ཟེར་ཞུ་ནི་ལགས། ཏེ་ང་ད་ལྟོ་རྩིས་ཨ་ནི་ཨེསི་ཊི་མེ་ཤཱན་ཙམ་ཅིག་ཕོ་ཚོད་ཙམ་ཅིག་ཐོབ་ད་ ཉིནམ་རེ་ལུ་མི་ལི་ཡོན་ས་ཡ་འབད་བ་ཅིན་61ལས་65དེ་ཅིག་གི་ཨ་ནི་སྤུ་ན་གློག་མེ་ལས་འགུལ་དང་པ་ཨ་ནི་ཅིག་གིས་ར་ཨ་ནེམ་ཅིག་བཟོ་ཚུགས་ཟེར་ཨིན་མས་ལགས། ཏེ་ལོ་ནང་འབད་བ་ཅིན་ཏེ་ཐེར་འབུམ་45གི་ད་ལྟོ་གི་རྩིས་ནང་ཨ་ནེམ་ཅིག་སྦེ་ཕོ་ཚོད་ཅིག་བསྐྱེད་དེ་འདུག། ཏེ་ནངས་པ་གནངས་ཚེ་དེ་འདི་ར་མ་དངུལ་བཟོ་ནི་འགོ་བཙུགསཔ་ད་འདི་ཨ་ནི་ལས་བ་མངམ་ཐོབ་ནི་གི་ཡང་གོ་སྐབས་ཡོདཔ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་མ་པ་ད་ཅི་ང་ཞུ་དོ་བཟུམ་སྦེ་ད་ནཱ་ང་བཅས་ར་སྙན་ཞུ་འབད་ས་བལྟ་འབདཝ་ད་འདི་གནམ་མེད་ས་མེད་ཏེ་དགའ་ཏོག་ཏོ་སྦེ་ད་ང་བཅས་བིལ་འདི་ཚུ་ཡང་མགྱོགས་པ་ར་སངས་ནི་བཟུམ་གྱི་ད་ཚོགས་ཁང་ནང་གསུང་གྲོས་གནང་ས་མཇལ་འབདཝ་ད་ད་ང་བཅས་གློག་མེ་གི་ལས་འགུལ་འདི་ཚུ་གུ་བློ་གཏད་ནི་ཡང་གནམ་མེད་ས་མེད་ཅིག་ད་ཡིད་ཆེས་བསྐྱེད་ཚུགས་མ་ཚུགས་ཅིག་སྦེ་འདི་བཟུམ་གྱི་ཏེ་ལོ་རྒྱུས་གསུང་གྲོས་གནང་དོ་བཟུམ་གྱི་ཚོར་སྣང་ཡང་བྱུངམ་མས་ལགས། ཨ་ནི་འབདཝ་ད་ད་ཅི་ནཱ་ཨ་ནི་ཞུ་དགོ་ནི་མས་ལགས། ད་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་ད་རེས་ཀྱི་ད་མི་ཚུ་གི་རེ་ཆེ་འབད་བ་ཅིན་ད་ད་རེས་རྩིས་ཆད་འདི་ཚུ་མར་ཕབ་འགྱོ་དགོ་པས། དེ་འབདཝ་ད་ལཱ་འབད་ཐངས་འདི་ཏེ་ཧེ་མ་བཟུམ་སྦེ་ར་འབད་འབདཝ་ད་འདི་གིས་ཏེ་གྲུབ་འབྲས་འདི་ཐེབས་ཅིག་དགོཔ་འབདཝ་ད་འདི་སྟབས་མ་བདེཝ་འདུག་ཟེར། དེ་འབདཝ་ད་ད་རེས་ང་བཅས་ཁྲིམས་བཟོ་ལྷན་སྡེ་ནང་ལུ་ཏེ་ཕྱག་ལཱ་གནང་མི་ནཱ་བུ་ཨིན་མས། ཏེ་ལྷན་སྡེ་སྦོམ་ཟེར་ད་ཁྲིམས་འདི་ཚུ་བསྒྱུར་བཅོས་རྐྱབ་ནི་གི་དུས་ཚོད་འདི་ཚུ་ཡང་རན་ཆི་ནུག་ཟེར་གསུངམ་མས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ཏེ་ནཱ་བུ་ད་རེས་ཞལ་བཞུགསཔ་ད་ར་ཏེ་འདི་འབད་ནི་གི་དེ་ཚུ་གི་ཏེ་ག་དེ་ག་དེ་སྦེ་ཆ་ཙམ་འདུག་ཏེ་ལགས། ད་འདི་ཏེ་ད་རེས་དབང་ཚད་རང་གི་ཕྱག་ལུ་ཡོདཔ་ད་ལུ་འདི་ཚུ་ད་རེས་བསྒྱུར་བཅོས་རྐྱབ་པ་ཅིན་མ་རན་མས་ག་ཏེ་ལགས། ག་དེ་སྦེ་འདུག་ལགས། དེ་ཚུ་ཅིག་འོས་འབབ་ཅིག་མ་གཟིགས་ག་ལགས། འདི་ ཨིན་ལགས། ལགས་སྦེ་ཚེ་དབང་བསྒྱུར་བཅོས་རྐྱབ་ནི་རན་ར་རན་ཆི་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་ད་ཅི་ཞུ་མི་འདི་ར་ཨ་ནི་ལགས། ཨ་ནི་procurement rules regulations ཅིག་བལྟ་དགོཔ་འདུག་ཅིག་འདི། ལགས་སོ། ཏེ་སོ་སོ་འདི་ང་བཅས་ཨོ་ཌིཊ་ཨ་ནི་དཔྱད་ཞིབ་རྐྱབ་ཐངས་ར་ཡང་ཚར་གཅིག་དོ་རུང་ལོག་སྟེ་ར་གཟིགས་དགོཔ་མིན་ནུག་ག་ཟེར་མནོ་ཡི་ཟེར་ཞུ་ནི་ལགས། ག་ཟེར་བ་ཅིན་ད་ལྟོ་ཨ་ནི་དཔྱད་ཞིབ་པ་འདི་ཚུ་གིས་མར་ལས་མར་ཕིལཌ་ནང་འགྱོ་སྦེ་སྨོ་ལགས། ཨ་ནི་ཨོ་ཌིཊ་རྐྱབ་ད་ལགས་ཁོང་གིས་ཁོང་ལུ་ཡང་ཡོད་པ་ལགས་ཀྲའི་ཊི་རི་ཡ་ག་དེ་སྦེ་རྐྱབ་དགོ་ག་ཅི་ར་འབད་དགོ་ག་ཅི་ལུ་ཨ་ནི་མར་ཏི་རུ་འབད་བ་ཅིན་ད་ཐེབས་བཏང་ཡི་ལོ། ད་ཡང་ཅིན་འབདན་ཨེཌ་ཝཱནསི་ནང་སྤྲོད་ད་ཡི་ལོ་སྨོ་ལགས། ད་ཨེཌ་ཝཱནསི་སྤྲོད་མི་ཆོགཔ་སྦེ་འདུག་པ་ལགས་སྨོ་ལགས། སོ་ངེ་གི་ཚོར་སྣང་ནང་འདི་ཨེཌ་ཝཱནསི་ད་ནི་ཏིག་དགོཔ་ཡོད་པ་ཅིན་ད་ལཱ་ར་འགོ་མ་བཙུགས་ཨེཌ་ཝཱནསི་མ་བྱིནམ་ལས་ལཱ་འགོ་མ་བཙུགསཔ་སྦེ་ལུས་སོཔ་ཡོད་པ་ཅིན་ཏེ་ནང་དགོ་ཟེར་ཨིན་ལགས། སོ་ཨ་ནི་བཟུམ་ཁྲིམས་ལུགས་འདི་ཚུ་ཨ་ཙི་ཀོན་ཊེགསི་ཅུ་ལའིཛ་འབད་དགོ་པས་པ་ལགས། ཨ་ནི་གནས་སྟངས་བལྟ་ཡི་བལྟ་ཡི་སྨོ་ལགས། བསྒྱུར་བཅོས་གཏང་དགོཔ་འདུག། ཨ་ཙི་ང་བཅས་ཨ་ནི་ང་བཅས་བུདྡྷི་ཛམ་ནང་མི་ཌལ་པཱཐ་འདི་ཨ་ཙི་ལག་ལེན་འཐབ་དགོཔ་འདུག་ཟེར་མནོ་ཡི་ཟེར་ཞུ་ནི་ལགས། གནམ་མེད་ས་མེད་དམ་དམ་སྦེ་སྨོ་ལགས། དཔྱད་ཞིབ་པ་འདི་ཚུ་གིས་ཡང་གནམ་མེད་ས་མེད་དམ་ཁྲིམས་ལུགས་ར་ཨ་ནི་རུལསི་རེ་གུ་ལེ་ཤཱནསི་ར་གནམ་མེད་ས་མེད་ར་དམ་སྟེ་ར་འགྱོ་བ་ཅིན་ཕར་ཕིལཌ་གི་གནས་སྟངས་སོ་སོ་འདུག་པ་ལགས། ང་བཅས་ཏེ་ད་ལྟོ་དཔེ་འབད་བ་ཅིན་གནམ་བྱཱར་ལུ་ག་དེམ་ཅིག་ལཱ་ཁག་བཏངམ་མས་སྨོ་ལགས། ཨ་ནི་ག་རི་ལམ་རྐྱབ་མི་འདི་ཚུ་ལུ་རྐྱབ་ཅི་རྐྱབ་ཅི་ཉིནམ་བདུན་ཕྲག་བདུན་ཕྲག་སྦེ་ལུས་འོང་། ཁོང་གིས་ལཱ་འབད་མི་ཚུགས་སྨོ་ལགས། ཊའིམ་ནང་མཇུག་བསྡུ་མི་ཚུགས། ཏེ་ཏི་རུ་འདི་ཧེ་མ་ལས་ལེན་ས་འོང་། ལཱ་མཇུག་མ་བསྡུཝ་ད་དེ་ལས་འདི་ནང་ཡང་ནོག་ཤ་བཀལ་བཞགཔ་མས། ག་ཟེར་བ་ཅིན་ད་ཊའིམ་ནང་མཇུག་མ་བསྡུ་ཏི་རུ་འདི་འབག་ནུག་ཟེར། ཨ་ནི་བཟུམ་ཨ་ཙི་གནས་སྟངས་ཧ་གོ་ཡི་གོ་ཡི་གནང་དགོཔ་འདུག་ཟེར། ཨ་ནི་འབད་ནི་འདི་གིས་ར་བསྒྱུར་བཅོས་གཏང་དགོཔ་འདུག་ཟེར་མནོ་ཡི་ཟེར་ཞུ་ནི་ལགས། ལགས། ནཱ་འཐུས་མི་ལུ་ཅིག་ཨ་ནི་ཞུ་ད་གེ་ལགས། ད་མ་པ་དྲི་བ་འདི་འདི་ར་ར་ཨིན་ལགས། ད་ང་བཅས་ར་ད་རེས་ཏེ་སྟབས་མ་བདེ་བའི་གནས་སྟངས་རྩིས་ཆད་བྱུང་མི་དང་ཨ་ནི་ཚུ་འབདཝ་ད་ལུ་ད་འདི་ཚུ་ད་ལྟོ་ནཱ་ང་བཅས་ར་ཁྲི་འཛིན་གྱིས་གསུང་གནང་དོ་བཟུམ་སྦེ་ཨིན་པས། ཏེ་ལཱ་འབད་ཐངས་འདི་ཧེ་མ་གི་ཁྲིམས་ལུགས་གུ་བཀལ་གྲུབ་འབྲས་འདི་ཏེ་ཐེབས་ཅིག་དགོ་པས། སྟབས་མ་བདེཝ་འདི་ལོ་ལྟར་བཞིན་དུ་ཅོག་ར་འཐདཔ་སྦེ་འབདཝ་ད་ལུ་ད་ནཱ་ཚོགས་ཆུང་ནང་ལས་ཕར་གསུང་གྲོས་འདི་ཚུ་གནང་འབདཝ་ད་འདི་ཚུ་ཡང་ད་འདི་གསུང་གྲོས་ཐེབས་ཅིག་སྦེ་གནང་དགོཔ་ཅིག་མི་མཇལ་བར་འདི་དཀའ་ངལ་འདི་ཨ་ནི་ཨིན་ཟེར་སྟབས་མ་བདེཝ་འདི་ཧ་གོ་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོར་སྣང་བྱུངམ་མས་ལགས། ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་གསརཔ་ཅིག་ཏེ་ག་དེ་སྦེ་ད་འདི་ད་ལྟོ་ནཱ་ཁྲི་འཛིན་གྱིས་གསུང་གནང་བཟུམ་སྦེ་ད་ཅིག་བསྒྱུར་བཅོས་རྐྱབ་ནི་དང་འདི་ཚུ་གི་ཅིག་ཏེ་ད་གཞུང་ལུ་གྲོས་འབུལ་ཐེབས་ཅིག་སྦེ་ར་ཕུལ་དགོཔ་འདི་ཁག་ཆེ་ལགས། ག་དེ་ག་དེ་སྦེ་གནང་དོ་ལགས། འདི་གུ་གསུང་གྲོས་ཅིག་ལགས། ལགས་ལགས། ད་ངེའི་ཁ་ཐུག་ལས་འདི་ཨ་ཙི་ཨ་ནི་སེལ་དགོ་ཡ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ལྟོ་ནཱ་གསུང་གྲོས་འདི་ག་དེ་སྦེ་འགྱོ་དོ་ཟེར་བ་ཅིན་རྩིས་ཆད་གུ་འགྱོཝ་མས་པ་ལགས། ད་རྩིས་ཆད་འདི་ག་ཏེ་འགྱོཝ་སྨོ་ཟེར་བ་ཅིན་འདི་ཏེ་རང་གི་ནང་འཁོད་ཀྱི་ཏི་རུ་འོང་འབབ་འདི་འདི་གིས་འདི་ཏེ་འཛིན་སྐྱོང་གི་མ་དངུལ་ནང་འགྱོ། ལགས། དེ་ལས་འདི་གསར་སྒྲུབ་ཀྱི་མ་དངུལ་འདི་མང་ཤོས་ར་འདི་གནང་སྦྱིན་དང་དེ་ལས་འདི་ཕར་བུ་ལོན་ལེན་འབདཝ་འདི་འབག་འོང་སྟེ་འབདཝ་འདི་ང་བཅས་ར་འབྲུག་རྒྱལ་ཁབ་ནང་རྩིས་ཆད་ཐོན་མི་འདི་ཨ་ནི་བཟུམ་ཅིག་ཨིན་ཟེར་ཞུ་ནི་སྦེ་ལགས། ད་རྩིས་ཆད་འདི་འདི་སྤྱི་ལོ་2020དང་ཏེ་2001ལུ་རྩིས་ཆད་ག་དེམ་ཅིག་འདུག་ཟེར་བ་ཅིན་འདི་རྩིས་ཆད་ས་ཡ་11000ཐེར་འབུམ་11ལྷག་ཙམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ལགས། ཏེ་ཨ་ནི་ཟེར་ཞུ་ནི་སྦེ་ལགས་རྩིས་ཆད་འདི། ད་མ་པ་ད་ལྟོ་གསུང་གྲོས་གནངམ་ད་འདི་རྩིས་ཉོག་གི་སྐོར་ལས་གནངམ་མས་པ་ལགས། ད་རྩིས་ཉོག་འདི་ཏེ་ངོ་མ་ར་འདི་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་འདི་རྩིས་ཉོག་ནང་འདི་རྩིས་ཉོག་ནང་ཡང་འདི་ཏེ་དབྱེ་ཁག་འདྲཝ་མ་འདྲཝ་འདུག། ཏེ་འདི་ཡང་ཏེ་གཡོ་ཟོལ་དང་ཏེ་ངན་ལྷད་ཏེ་ཁྲིམས་ལུགས་དང་མ་གནས་པ་དེ་ལས་ཏེ་ཆད་སྐྱོན་དང་ཏེ་ནོར་འཁྲུལ་ཚུ་ལུ་ཏེ་རྩིས་ཉོག་ཟེར་ཏེ་ཏེ་ཨ་ནི་འདི་ཏེ་irregularities ཟེར་མས་པ་ལགས། Financial irregularities། ད་ཅི་གི་འདི་ཌི་ཕི་ཤེན་སི་ཨ་ནི་བ་ཇེཊ་ཌི་ཕི་སིཊ་གི་ཨོར་ཌི་ཕི་སིཊ་གི་འདི་གསུང་འདི་གུ་ཏེ་ཨ་ནི་སྦེ་འགྱོ་འགྱོཝ་བཟུམ་ཅིག་ཨ་ནི་སྦེ་མཇལ་ཡི་ཟེར་ཏེ་ངེའི་ཁ་ཐུག་ལས་ཨ་ནི་སྦེ་ཞུ་མི་འདི་འདི་ཨིན། ད་རྩིས་ཉོག་གི་སྐོར་ལས་ཞུ་དགོ་པ་ཅིན་འདི་ ད་སིལ་སྨྱུག་འདི་འདི་ཏེ་ད་ཅི་དེ་ནང་ཁྲི་འཛིན་གྱིས་ཡང་འདི་སིལ་སྨྱུག་གི་སྐོར་ལས་ཞུ་དེས་པ་ལགས། ཏེ་ཨ་ནི་སིལ་སྨྱུག་གི་ནང་འབད་བ་ཅིན་འདི་ཏེ་ལོ་ལྟར་བཞིན་དུ་ཐོན་ཏེ་ཨ་ནེ་སྦེ་ཐོན་འབདཝ་ད་ཏེ་ཕྱག་ལཱ་གནངམ་ད་འདི་ཏེ་ལ་ལུ་འདི་ཏེ་ངོ་མ་སྦེ་ར་འདི་ཏེ་ངན་ལྷད་ཀྱི་དབང་དུ་ཐལ། གཡོ་འཛུལ་འབད་བ་ཅིན་འདི་ཏེ་མ་པ་ར་ཏེ་ཤེས་ཅི་མཐོང་ཅི་འབདཝ་འདི་འབད་འབདཝ་གི་ལཱ་ཨིན་པས་པ་ལགས། ཏེ་ལ་ལུ་ཁྲིམས་ལུགས་དང་ལམ་ལུགས་ཏེ་ཡང་ཅིན་འབདན་འདི་དངུལ་འབྲེལ་གྱི་ལམ་ལུགས་དང་མ་གནས་པར་ཏེ་ཡང་ཅིན་འབདན་སྲིད་བྱུས་ལམ་ལུགས་ལུ་མ་གནས་པར་ཏེ་ཨ་ཙི་ཏེ་འཛོལ་བ་རེ་ཐོན་མི་འབད་བ་ཅིན་འདི་ཚུ་ཏེ་ཕྱག་ལཱ་གནངམ་ད་ཨ་ཙི་ཐོནམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཏེ་ད་གསུང་གྲོས་གནང་སྟེ་ལེགས་བཅོས་འབད་དེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱིས་ལོ་ལྟར་བཞིན་དུ་ཏེ་རྩིས་ཞིབ་གནང་ཞིནམ་ལས་དེ་ལས་ཏེ་ཨ་ནི་སིལ་སྨྱུག་ཐོན་མི་ཚུ་ཏེ་སིལ་སྨྱུག་ཚུ་ཐོན་མི་ཚུ་ཡང་ཏེ་བསལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་བསལ་ར་འགྱོ་འབདཝ་ད་ཏེ་མ་དངུལ་འདི་ཡང་ཏེ་དུས་ཅི་བཟུམ་ཅིག་ནང་འབད་བ་ཅིན་ཏེ་སིལ་སྨྱུག་གི་འདི་ཏེ་ཧ་ལམ་ཅིག་ཐེར་འབུམ་བཞི་ལྷགཔ་ཅིག་ཐོན་མི་འདི་220་དང་21གི་ནང་ཐེར་འབུམ་བཞི་ལྷགཔ་ཅིག་ཏེ་སིལ་སྨྱུག་ཐོན་མི་འདི་ཏེ་ཕྱེད་ཀ་འདི་ལོག་ཐོབ་ནུག་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ག་ར་ཏེ་མ་པ་ཏེ་ག་ར་ཏེ་མ་དངུལ་འདི་ལོག་ཅི་འབད་འབདཝ་ཨིན་ན་ཟེར་བ་ཅིན་ལོག་ཅི་མེན་པས་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྨོ་ཟེར་བ་ཅིན་འདི་ཡང་ཅིན་སྦེ་སྔ་གཡར་སྦེ་བཏང་དེ་ལས་ཕར་ལཱ་གྲུབ་འབྲས་མ་ཐོན་པར་ཏེ་ཨ་ནི་ནང་འབདཝ་ད་ཏེ་ཀོན་ཊེཀ་དང་གཅིག་ཁར་ཏེ་ཁག་འབག་དང་གཅིག་ཁར་ལཱ་འབདཝ་ད་ཏེ་ལཱ་འབད་མི་འདི་ཁག་འབག་དང་གཅིག་ཁར་འབད་འབདཝ་ད་རེ་ཞིག་སྐབས་འདི་ཏེ་ཡང་ཅིན་སྦེ་ཁག་འབག་གིས་ར་ཏེ་ལཱ་འབད་མ་ཚུགསཔ་འབདཝ་ད་ཨ་ནེ་སྦེ་ཐོན་འབདཝ་ད་འདི་ནང་སིལ་སྨྱུག་སྦེ་ཐོན་རྐྱབ་ཨ་ནི་བཟུམ་ཅིག་འབད་འབདཝ་ད་ཏེ་ཨ་ནི་ཚུ་ཨིན་པས། འདི་ཚུ་བསལ་འབདཝ་ད་ཕྱེད་ཀ་ཅིག་འདི་ཏེ་ཨ་ནི་ད་ལྟོ་ཟླཝ་10གྱི་ནང་འཁོད་ནང་ར་ཏེ་ཨ་ནི་སིལ་སྨྱུག་འདི་བསལ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ཅིག་ཏེ་གྲུབ་འབྲས་འདི་ཨ་ནེ་སྦེ་ཐོན་ཏེ་ར་འདུག་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ། ད་མ་པ་འདི་ནང་ལུ་ད་ང་བཅས་རྩིས་རྙོག་དང་རྩིས་ཆད་ཀྱི་ད་རྩིས་ཆད་ཀྱི་ལྟ་མ་ང་བཅས་ད་རུང་ལོ་རྒྱུས་སོ་སོ་སྦེ་ཞུ་གེ་ཟེར་ཞུ་ནི་ལགས། ད་རྩིས་རྙོག་ནང་ལུ་ཅིག་ང་བཅས་ར་ཚོགས་ཁང་ནང་ལུ་ཞུ་ཡང་ཞུ་སྟེ་ད་ལ་ལུ་ཅིག་ད་འོས་འབབ་ར་མེདཔ་བཟུམ་སྦེ་ད་རྩིས་རྙོག་འདི་གནམ་མེད་ས་མེད་ད་མ་དངུལ་འབོར་ཆེ་དྲགས་སྦེ་བཏང་ད་འདི་མི་འདི་ཁྲིམས་ནང་བཙུགས་བཞག་ཨ་ནི་བཟུམ་སྦེ་འབདཝ་ད་ལུ་ད་ལོག་སྟེ་གི་ཚུར་གཞུང་གི་ཁ་ཐུག་ལས་ད་ལེན་ཐབས་ཀྱི་ཐབས་ལམ་ར་མེད་པ་སྦེ་ཨ་ནི་བཟུམ་གྱི་སྟབས་མ་བདེཝ་གི་གནས་སྟངས་འདི་ཚུ་ལེ་ཤ་ར་ཡོད་པའི་གི་ལོ་རྒྱུས་སྦེ་ར་གོ་ཡི་ལགས། ཨ་ནི་འབདཝ་ད་ཨ་ནི་ཅིག་ག་དེ་སྦེ་ར་ཡོད་ག། ད་འདི་བཟུམ་གྱི་འབད་བ་ཅིན་འདི་གི་ཐབས་ཤེས་ཅིག་ག་དེ་སྦེ་ད་ཚོགས་ཆུང་གི་ཁ་ཐུག་ལས་འབད་རུང་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཅིག་ད་ག་དེ་སྦེ་སྟོན་གནང་དོ་ག། འདི་ཚུ་ཡང་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་ས་ང་ར་གིས་དེ་སྦེ་མཇལ་ཡི་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་མ་པ་ད་ནཱ་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་དྲི་བ། ང་བཅས་མི་སེར་ལུ་ཨ་ནི་སེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ན་ཧིང་ཨ་ནེ་སྦེ་ར་བྱུང་ཡི་ལགས། ད་མང་ཤོས་ཅིག་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རྩིས་རྙོག་ལེ་ཤ་ཅིག་ར་ཏེ་ཨ་ནི་སྦེ་ད་ལ་ལུ་ཁྲིམས་ཀྱི་འདུན་ས་ད་ཅི་ང་ཞུ་དོ་བཟུམ་སྦེ་ཁྲིམས་ཀྱི་འདུན་ས་བཀལ། ཏེ་ཁྲིམས་ཀྱི་ཡར་ལས་གྲོས་ཆོད་བཏོན་འབད་རུང་ཏེ་མི་མེད་པར། ཏེ་ལ་ལུ་ག་དེ་སྦེ་འདུག་གོ་ཟེར་ཁྲིམས་ཀྱི་འདུན་ས་ལས་གྲོས་ཆོད་བཏོན་ཚརཝ་ཅིག་ཏེ་མི་ག་ཚུ་མེད་པར། མི་སིང་པར་སོན་ཟེར། ལ་ལུ་ཨ་ནི་སྦེ་འདུག་ཟེར་ཞུ་ནི། ཏེ་ལ་ལུ་མི་ཡོད་རུང་ཁོང་ལས་ཐོན་ཁུངས་ག་ཅི་མེད། ད་ཨ་ནི་བཟུམ་འབད་མི་ཚུ་ཏེ་ན་ཧིང་ང་བཅས་ཀྱི་ཚོགས་ཁང་ནང་ལུ་ང་བཅས་ར་གིས་གྲོས་འདེབས་གཞུང་ལུ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ཅིག་ཨ་ནཱ་ཐབས་ཤེས་འདི་ག་དེ་སྦེ་ཡོད་གོ་ཟེར་བ་ཅིན་གལ་སྲིད་ག་དེམ་ཅིག་སྦེ་མི་འདི་རྩ་ལས་མེད་པ་ཅིན་ལགས། མི་འདི་གིས་ང་བཅས་གཞུང་ལུ་ཨ་ནི་མ་དངུལ་འབོར་ཆེ་ཏོག་ཏོ་སྦེ་སྤྲོད་དགོཔ་འདུག། དེ་འབདཝ་ང་བཅས་མི་འདི་རྩ་ལས་བདའ་མ་ཟུན་པ་ཅིན་ང་བཅས་ཀྱི་གྲུབ་རྗེས་ཀྱི་བཅའ་ཁྲིམས་དང་འཁྲིལཝ་ད་ལགས། ཨེ་བི་ཌེནསི་ཨེཀཊ་དང་འཁྲིལཝ་ད་ང་བཅས་ཨ་ནཱ་ཅིག་རྩ་ཚན་ཅིག་སྡེ་ཚན་ཅིག་ག་དེ་སྦེ་སྨོ་ཟེར་བ་ཅིན་མི་ངོམ་འདི་ག་དེམ་ཅིག་སྦེ་མི་འདི་ཁོ་ལོ་དགུ་དེ་ཅིག་གིས་ཁོ་འཚོལ་མ་ཐོབ་ཟེར་ཡར་སོང་པ་ཅིན་ཨ་ནི་མི་འདི་ང་བཅས་མེདཔ་སྦེ་ཁོ་ཚེ་ལས་འདསཔ་སྦེ་བརྩིཝ་ཨིན་མས་པ། ཨ་ནི་གི་བཅའ་ཁྲིམས་དང་འཁྲིལཝ་ད། ད་ཨ་ནི་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ང་བཅས་ན་ཧིང་གཞེས་ནིང་ང་བཅས་གསུང་གྲོས་བྱུང་ཡི་ལགས། ཨ་ནི་འདི་ཚུ་ང་བཅས་ག་ར་ང་བཅས་ཀྱི་རྩིས་ཞིབ་དབང་འཛིན་ལུ་ཞུ་ཡི་ལགས། ཁོང་དང་ཡར་རོགས་ཁོང་རའི་གི་ལས་སྡེ་འདི་ཚུ་ག་ཏེ་གི་ཨ་ནི་ཡོད་པའི་གི་བསྟར་སྤྱོད་ཀྱི་ལས་ཁུངས་འདི་ཚུ་ལས་འཛིན་འདི་ཚུ་ག་ཨིན་ན་གསུང་གྲོས་གནང་ཞིནམ་ཨ་ནི་བཟུམ་ཡོད་མི་གི་རྩོད་རྙོག་འདི་ཚུ་སོ་སོ་སྦེ་སེལ་ཞིནམ་སྦེ་ཨ་ནི་འདི་ཚུ་ང་བཅས་མར་ལུ་བཏང་ཞིནམ་སྦེ་རོགས་གྲུབ་རྗེས་ཀྱི་བཅའ་ཁྲིམས་དང་འཁྲིལ་ཏེ་སྦེ་ཨ་ནི་འདི་ཚུ་འདི་ག་ར་ཆ་མེད་བཏང་ནི་གི་དབང་ཚད་འདི་ཏེ་རྩིས་ཞིབ་དབང་འཛིན་ལུ་ཡོད་ལགས། རྩིས་ཞིབ་དབང་འཛིན་གྱིས་རོགས་ཁོང་རའི་གི་བཅའ་ཁྲིམས་2018དང་འཁྲིལཝ་ད་ཨ་ནི་འདི་ཚུ་ང་བཅས་ཨིང་སྐད་ནང་མི་རའིཊ་ཨོཕ་ཟེར་སླབ་མས་ལགས། ཨ་ནི་འདི་ཚུ་ག་ར་རྩིས་ཞིབ་དབང་འཛིན་གྱི་ཕྱག་ལུ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཁོང་གིས་ལག་ལེན་འཐབ་དགོ་ལགས། ད་དང་པ་ཅིག་ཨ་ནི་ལགས། ད་གཉིས་པ་ཅིག་ཟེར་ན་ཨ་ནི་ག་དེ་སྦེ་ཡར་སོང་མང་ཤོས་ཅིག་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན། མང་ཤོས་ཅིག་ང་བཅས་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་བསྟར་སྤྱོད་འབད་ནི་ནང་ལགས། ཨིན་ཕོརསི་འབད་ནི་དང་གྲོས་ཆོད་བཏོན་བཞག། མི་འདི་ད་ཅི་ང་ཞུ་དོ་བཟུམ་ག་ཚུ་མིན་འདུག། མི་འདི་འཚོལ་གེ་ཟེར་སླབ་པ་ཅིན་ནཱ་ལས་ང་བཅས་ཀྱིས་རོགས་ཡར་ཁྲིམས་ཀྱི་འདུན་ས་བཀལ། ཁྲིམས་ཀྱི་འདུན་ས་ལས་བསྟར་སྤྱོད་ཀྱི་དོན་ལས་མི་འཛིན་བཟུང་འབད་ནི་སྦེ་ཨེ་རེནསི་ཝ་རེནཊ་བཏང་ད་རུང་མི་མིན་འདུག་ལགས། ཏེ་ཕྱི་ལས་བལྟ་བ་ཅིན་མི་འདི་ང་བཅས་འབྲུག་རྒྱལ་ཁབ་ནང་ར་འདུག་ཟེར་ལ་ལུ་ཨ་ནེ་སྦེ་སླབ་མས། ལ་ལུ་གིས་མི་སླབ་མས་མར་སི་ཀིམ་ལུ་འདུག་ཟེར། ལ་ལུ་ཨོསི་ཊེ་ལི་ཡ་འདུག་ཟེར། ཏེ་མི་འདི་འདུག་པ་ལགས། ད་ཨ་ནི་འབདཝ་ལས་འདི་གིས་ར་ང་བཅས་མི་འདི་ད་བསྟར་སྤྱོད་འབད་དགོ་པས་ཟེར་ང་བཅས་ན་ནིང་གཞུང་ལུ་གྲོས་འདེབས་ཕུལ་མི་འདི་ར་ཨ་ནི་མས་ལགས། ད་གཞུང་གི་ཁ་ཐུག་ལས་འཛིན་སྐྱོང་གིས་ད་ཨ་ནི་བསྟར་སྤྱོད་འབད་ནི་གི་ཕྱག་ལཱ་འདི་ང་བཅས་ཀྱིས་རོགས་ཞི་རྩོད་དང་ཉེས་རྩོད་ཀྱི་བྱ་བའི་གནས་ཚུལ་དང་འཁྲིལ་ཏེ་འབདཝ་ད་རོགས་འཛིན་སྐྱོང་གི་ཕྱག་ལཱ་ཨིན་པས། ཕྱག་གི་ཕྱག་ལུ་འདུག། ཏེ་ནཱ་བུ་གིས་ཨ་ནི་འབྲེལ་བ་ཡོད་པའི་ལས་འཛིན་ད་ཁྲིམས་སྲུང་འགག་སྡེ་མས། ཏེ་དྲང་ཁྲིམས་ལྷན་སྡེ་མས། ཁོང་དང་གཅིག་ཁར་གསུང་གྲོས་གནང་ཞིནམ་སྦེ་ཨ་ནི་བསྟར་སྤྱོད་འདི་ག་དེ་སྦེ་འབད་བ་ཅིན་འཚམས་པས་ག་ལེགས་ཤོམ་སྦེ་གཞུང་གི་ཁ་ཐུག་ལས་མཛད་གནང་ཟེར་ང་བཅས་ཀྱིས་གྲོས་འབུལ་ཕུལ་ཡི་ལགས། ཨ་ནི་དང་འཁྲིལ་ཏེ་མཛད་ད་པ་ཅིན་ང་བཅས་འབད་མ་ཚུགས་པའི་རྩ་ལས་མེད་ལགས། ད་ཅི་ང་ཞུ་དོ་བཟུམ་སྦེ་ང་བཅས་མི་ནཱ་ར་ཡོད་ལགས། མ་ལ་ལུ་ཅིག་ལ་ལུ་ཅིག་ནཱ་ལས་བརྒལ་ཏེ་ཕར་སྡོད་རུང་ཕར་ལས་ཕར་ད་ཅི་ང་ཞུ་དོ་བཟུམ་སྦེ་ལ་ལུ་ཨིན་ཌི་ཡ་ལུ་འབད་སི་ཀིམ་ལུ་སྡོད། ལ་ལུ་ནེ་པཱལ་ལུ་འབད་ལོ་རྒྱུས་འདུག། ལ་ལུ་ཨོསི་ཊེ་ལི་ཡ་ལུ་འདུག། ནི་ང་བཅས་ཀྱིས་ཐབས་གཞུང་གི་ཐབས་དང་གནས་སྐབས་བལྟ་སྟེ་འབད་བ་ཅིན་ང་བཅས་ནཱ་ཏེ་ར་བཏོན་ཚུགས་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ག་དེམ་ཅིག་སྦེ་ཁུངས་ར་མེད་རུང་ད་རུང་ཨ་ནི་གྲུབ་རྗེས་ཀྱི་བཅའ་ཁྲིམས་དང་འཁྲིལ་ཏེ་སྦེ་ད་དཔེར་ན་མི་ངོམ་ཅིག་མེད་དེ་འབད་སོ་ཅི་རུང་ཁོ་ལུ་ཁོ་རའི་རྒྱུ་དངུལ་ཨེ་སེཊ་འདི་ཚུ་འོང་པ་ལགས། ཡང་ཅིན་ས་རྡོ་གཏེར་ས་ཁྱིམ་ཨ་ནི་འདི་ཚུ་ཡོད་པ་ཅིན་ཨ་ནི་གཞུང་གིས་ཏེ་ག་ར་ཨ་ནི་ཁོ་ར་གཞུང་གིས་གཞུང་བཞེས་བཞེས་ཞིནམ་སྦེ་ཨ་ནི་ག་ར་ནེམ་གྱི་ཐོག་ལས་རིམ་ཨ་ནི་ང་བཅས་མི་མང་གི་ཏེ་རིན་བསྡུར་གྱི་ཐོག་ལས་སྦེ་ཨོག་ཤཱན་ཟེར་སླབ་མས་ལགས། ཨ་ནི་འདི་ཚུ་གནང་ཞིནམ་སྦེ་ཨ་ནི་ལས་ཏི་རུ་མ་དངུལ་ག་དེ་ཅིག་ཐོབ་མི་འདི་གཞུང་ལུ་བཙུགས། ཨ་ནི་ལྷག་འཕྲོ་རེ་ཡོད་པ་ཅིན་ཏེ་རོགས་མི་ནཱ་མེད་མི་གིས་ཏེ་ཡང་ཅིན་ཕོ་སྐྱེས་འདི་ནཱ་མེད་པ་ཅིན་ཕོ་སྐྱེས་ཀྱི་ཨམ་སྲུ་ནཱ་འོང་། ཨམ་སྲུ་འདི་ནཱ་མེད་པ་ཅིན་ཕོ་སྐྱེས་འོང་། ཨམ་སྲུ་ཨ་པ་དང་ཨའི་འདི་གཉིས་ཆ་ར་ནཱ་འོང་སྦེ་ཨ་ལུ་ཚུ་འོང་། ཨ་ནི་ཚུ་ལོག་སྤྲོད་སྦེ་ཨ་ནི་འདི་ཚུ་ག་ར་ད་ཐབས་དང་གནས་སྐབས་འདི་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ག་ར་ད་ཅི་ཞུ་དོ་བཟུམ་སྦེ་ཏེ་རྩ་བ་ར་ང་བཅས་གཅིག་གིས་ད་ནཱ་གི་ཕྱག་ལཱ་ང་གིས་ངེ་གི་ལཱ་མས་ཟེར་ང་གིས་འབད་ཁྱོད་ཀྱི་ལཱ་མས་ཟེར་བཞག་མ་བཏང་བར་འབད་ཞིནམ་ང་བཅས་ག་ར་གཅིག་རུབ་ཀྱི་ཐོག་ལས་ལགས། ཨ་ནི་སྦེ་མཛད་ད་པ་ཅིན་འབད་མ་ཚུགས་པའི་རྩ་ལས་མེད་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོའི་འདི་ནང་ལུ་ང་བཅས་རྩིས་ཆ་འདི་གུ་ར་ད་ལོ་རྒྱུས་ཨ་ནི་སྦེ་ར་གྲོས་བསྡུར་འབད་ལུས་ཅི་ལགས། ད་ང་བཅས་ཧ་ལམ་གནས་ཚུལ་གྱི་དུས་ཚོད་རན་ཆི་ཨ་ནི་འབདཝ་ད་བར་མཚམས་ཐུང་ཀུ་ཅིག་ལེན་སྦེ་ལོག་ལྟ་མ་འཕྲོ་མཐུད་དེ་གིས་སྦེ་ཏེ་ནཱ་ལུ་ད་ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ར་ད་ལྟོ་རྩིས་ཉོག་འདི་གུ་མས། ལྟ་མ་འདི་ནང་རྩིས་ཆ་འདི་གུ་ལུ་ད་ད་རུང་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་ལགས། ཨ་ནི་ལོག་འཕྲོ་མཐུད་ཕུལ་གེ་ཟེར་ཞུ་ནི། ཏེ་ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ཝེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝའེ། ག་ཅི་ཨིན་ན། གནམ་ཉིམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་108་དེ་ཅིག་གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་1་ལས་ཟླཝ་7་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཆེན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20་གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10་ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་དོ་ལས་དབྱིན་ཟླ་8་པའི་དབྱིན་ཚེས་15་ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་8་པའི་གི་དབྱིན་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8་པའི་སྤྱི་ཚེས་10་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8་པའི་སྤྱི་ཚེས་12་ལས་14་ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8་པའི་སྤྱི་ཚེས་7་གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ང་བཅས་ག་ར་གིས་བློ་གཏད་ཚུགས་མི་འབྲུག་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། ལགས་སོ་ལོ། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་8ཀྱི་ལས་རིམ་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཚུ་གི་ཤུལ་ལས་ལོ་ལྟར་རྩིས་ཞིབ་སྙན་ཞུ་གུ་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གནས་ཚུལ་གཙོ་དོན་ནང་ལུ་སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཕ་ཇོ་སྡིངས་བཤད་གྲྭའི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། དར་དཀར་ནང་ལུ་འགྲོ་སོང་དངུལ་ཀྲམ་ས་ཡ་17དེ་ཅིག་གནས་པའི་གི་ཞིང་ཆུའི་ལས་འགུལ་དེ་གིས་ཞིང་ཆུའི་དཀའ་ངལ་དེ་སེལ་མ་ཚུགས་པར་འདུག། བསམ་གྲུབ་ལྗོངས་མཁར་ལུ་ས་རུད་ཆད་མི་དང་བཀྲ་ཤིས་སྒང་ལུ་སྣུམ་འཁོར་ཅིག་འབུབ་རིལ་མི་ནང་མི་བཞི་ལུ་ཤི་རྐྱེན་བྱུང་ཡི། ད་གནས་ཚུལ་ཚུ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཐིམ་ཕུག་ཕ་ཇོ་སྡིངས་བཤད་གྲྭའི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ད་རུང་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་དུས་དེབ་འགོ་དང་པ་དེ་ཡང་གསར་བཏོན་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་སྤ་རོ་ལས་ཨིན་མི་སྐྱེས་ལོ་37ལང་མི་བླམ་རེན་ཟི་འདི་ཕ་ཇོ་སྡིངས་བཤད་གྲྭའི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རེན་ཟི་གིས་སྐྱེས་ལོ་9ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་སློང་སྦེ་འཛུལ་ཞུགས་འབད་དེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་ལས་ཁོ་གིས་ལྕགས་རི་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་ཞིང་གཤེགས་བསྟན་འཛིན་དོན་གྲུབ་དང་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱི་ལམ་སྟོན་འོག་ལུ་མཚམས་ཡང་བཅད་ནུག། ཏེ་ཁོ་གིས་ད་རིས་ཀྱི་གོ་གནས་མ་ཞུ་བའི་ཧེ་མ་ལོ་ངོ་4གི་རིང་ཕ་ཇོ་སྡིངས་བཤད་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་སྟེ་སྡོད་ནུག། ད་རུང་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་དུས་དེབ་འགོ་དང་པ་དེ་ཡང་སྒོ་འབྱེད་མཛད་གནང་ཡོདཔ་ད་དུས་དེབ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞུང་གྲྭ་ཚང་གཞི་བཙུགས་གནང་སྟེ་མི་ལོ་400འཁོར་བའི་རྗེས་དྲན་བརྩི་སྲུང་ཞུ་ཐབས་ལུ་ཨིན་མས། ཏེ་དུས་དེབ་དེ་ནང་གྲྭ་ཚང་ཁག་གི་བླ་སློབ་60གིས་གཞུང་གྲྭ་ཚང་གཞི་བཙུགས་གནང་ཞིནམ་ལས་ཚུར་གོང་འཕེལ་དང་འགྱུར་བ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཤུལ་མའི་ཟླཝ་ནང་ལས་རྒྱལ་སྤྱིའི་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་མི་ཚུ་གིས་སླབ་མི་ནང་འཁོར་ལམ་བཟུམ་གྱི་མི་མང་གི་གཞི་རྟེན་མཐུན་རྐྱེན་དེ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་ལྷུན་རྩེ་ལུ་ཁོ་མ་རྒེད་འོག་ལྟེ་བའི་ལམ་འདི་སེང་གེ་རྫོང་དང་གུ་རུའི་གནས་དེ་ལས་དགོན་པ་དཀརཔོ་ལ་སོགས་པའི་གི་བྱིན་ཅན་གྱི་གནས་རྩ་ཆེན་ཚུ་ནང་འགྱོ་ས་དང་ལྟ་བཤལཔ་ཚུ་འོང་ས་གི་ལམ་མེད་ཐབས་མེདཔ་ཅིག་ཨིན་མས། ཏེ་ཨིན་རུང་ད་རེས་འཁོར་ལམ་འདི་ནན་ཏན་ར་ཉམས་བཅོས་འབད་རན་ཏེ་སྦེ་འདུག། ཀི་ལོ་མི་ཊར་5ལྷགཔ་ཅིག་འབད་མི་ཁོ་མ་རྒེད་འོག་ལྟེ་བའི་ལམ་འདི་རྩིས་ལོ་2014དང་2015ལུ་རྩི་ནང་བཏང་ཡོདཔ་ཨིན་མས། ཨིན་རུང་ད་རེས་འཁོར་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ད་དེ་ཡང་ལམ་གྱི་ཆ་ཤས་མང་ཤོས་ཅིག་ནང་ར་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་ཐོན་ཏེ་སྦེ་འདུག། ཏེ་འཁོར་ལམ་འདི་ཡང་ས་གནས་ཀྱི་མི་ཚུ་གིས་མ་དོ་བར་རྒྱལ་སྤྱིའི་ལྟ་བཤལཔ་དང་ནང་འཁོད་ཀྱི་གནས་སྐོརཔ་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཁོ་མ་རྒེད་འོག་བདག་སྐྱོང་གིས་བཀོད་མི་ནང་ལོ་ལྟར་བཞིན་དུ་ར་ལམ་འདི་ཁ་ལས་སེང་གེ་རྫོང་མཇལ་བར་འགྱོ་མི་ཉུང་ཤོས་ར་ནང་འཁོད་ཀྱི་གནས་སྐོརཔ་2000དེ་རེ་རྒྱུན་འགྲུལ་འཐབ་ནི་ཡོད་ཟེར་ཨིན་མས། དེ་བཟུམ་སྦེ་ནད་ཡམས་འདི་མ་ཐོན་པའི་ཧེ་མ་ལོ་ཨ་རྟག་ར་རྒེད་འོག་འདི་ནང་རྒྱལ་སྤྱིའི་ལྟ་བཤལཔ་600དེ་རེ་འོང་ནི་ཡོདཔ་ཨིན་མས། ད་རེས་རྒྱལ་ཁབ་ནང་མགྱོགས་པ་ར་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་མི་ཚུ་གིས་འཁོར་ལམ་འདི་དེ་འཕྲོ་ལས་ར་ཉམས་བཅོས་འབད་དགོ་པའི་སླབ་དོ་ཡོདཔ་ཨིན་མས། ད་སྔོན་མ་དང་ཕྱདཔ་ད་འདི་ད་ཧ་ལམ་གྱིས་ར་སྟབས་མ་བདེ་ཡར་འགྱོ་ཡི་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ནདཔ་འདི་ཅིག་ཕར་སྨན་ཁང་ནང་འགྱོ་དགོ་རུང་འདི་ང་བཅས་ག་ར་ཕར་ལམ་འདི་ལས་རྩ་སྦེ་འགྱོ་དགོ་པས། ད་ ཅིག་ད་ཧེ་མ་འདི་ཨལ་ཀ་ཏ་ནང་སྦེ་གནམ་མེད་ས་མེད་ལེགས་ཤོམ་མེད་པས་ལགས། ད་ད་ལྟོ་སྐབས་ཅིག་ཨ་ཙི་ཅིག་ཨལ་ཀ་ཏ་འདི་ཚུ་ག་ར་འབོག་ཡར་འགྱོ་སྦེ་ད་ཨ་ཙི་ཅིག་ད་ཨ་ཙི་ཅིག་གྷན་ཊ་གཅིག་ལུ་ལྷོདཔ་ད་གྷན་ཊ་གཉིས་དེ་ཅིག་འགོར་མས་ཟེར་ཞུ་ནི་ལགས། འདི་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་ཉམས་བཅོས་ཀྱི་ལཱ་སྦོམ་ཚུ་འབད་བ་ལུ་མ་དངུལ་ལངམ་སྦེ་མེད་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་མགྱོགས་པ་ར་ཧོ་ཀ་བསུབ་ནི་དང་ལམ་སྙོམས་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ཐང་ནག་དང་སྤང་ནག་པ་ཏ་ལ་སྤྱི་འོག་གི་མི་སེར་ཚུ་ཁོང་རའི་ཞིང་ཆུའི་གཡུར་བ་གི་ལས་འགུལ་ལུ་བལྟ་སྟེ་དབུགས་སྐམ་དགོཔ་ཐོན་ཏེ་སྦེ་འདུག། ཏེ་རྫོང་ཁག་བདག་སྐྱོང་གིས་ཀི་ལོ་མི་ཊར་13འབད་མི་ཞིང་ཆུའི་གཡུར་བ་འདི་སྤྱི་ལོ་2017ལུ་འགྲོ་སོང་སྦོམ་སྦེ་བཏང་སྟེ་བསལ་ཡོདཔ་ཨིན་མས། ཨིན་རུང་ལས་འགུལ་འདི་མཇུག་བསྡུ་སྟེ་ལོ་5གི་རྒྱབ་ལས་ཞིང་ལཱ་འབད་མི་ཚུ་ལུ་ཞིང་ཆུ་མེད་པའི་དཀའ་ངལ་འདི་ཧེ་མ་བཟུམ་སྦེ་ར་ཐོན་ཏེ་སྦེ་འདུག། སྤྱི་ལོ་2018ལུ་རྫོང་ཁག་བདག་སྐྱོང་གིས་ཀི་ལོ་མི་ཊར་7ལྷགཔ་ཅིག་འབད་མི་ཞིང་ཆུའི་གཡུར་བ་འདི་འབྲུག་རྒྱལ་སྒང་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཞིང་ཆུའི་གཡུར་བ་འདི་ཡང་བུདྡྷ་ཆུ་ལས་ཐང་ནག་སྤྱི་འོག་གི་ཉེ་འདབས་ལུ་ཡོད་པའི་ནག་ཆུ་ལུངམ་ཚུན་ཚོད་ཨིནམ་ད་རྫོང་ཁག་བདག་སྐྱོང་གིས་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་16དང་འབུམ་9བཏང་ཡོདཔ་ཨིན་མས། ཨིན་རུང་ད་རེས་གཡུར་བ་འདི་དག་སྟེ་ཆུ་མ་པ་ལས་ར་མེདཔ་ལས་འདབ་མ་དང་རྩྭ་དེ་ལས་བྱེམ་དང་ར་རོ་ཚུ་གིས་གང་སྟེ་འདུག། ཏེ་ས་གཞི་ཁར་ལཱ་འབད་མི་ཚུ་གིས་འབད་བ་ཅིན་ད་རེས་ཆུ་བཀྲམ་སྤེལ་ལུ་ཐོ་ཕོག་མི་འདི་ཡང་ཁག་འབག་དང་འབྲེལ་བའི་ལཱ་དག་པ་ཅིག་ལེགས་ཤོམ་སྦེ་འགོ་འདྲེན་མ་འཐབ་མི་འདི་གིས་ཨིན་ཟེར་བཤདཔ་ཨིན་མས། འདི་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་བྱག་གུ་ལས་ཕར་ཆུ་དུང་ཚུ་ས་ཡི་འོག་ལུ་མ་བཙུགས་པར་བཞག་ཡོདཔ་ལས་ས་རུད་དང་རྡོ་ཚུ་བུད་འོང་མི་འདི་གིས་མེདཔ་བཏང་མས་ཟེར་ཨིན་མས། ཨིན་རུང་ཞིང་ལཱ་འབད་མི་ལ་ལུ་ཅིག་གིས་གཡུར་བ་འདི་ནང་ལས་ཞིང་ཆུ་མེད་རུང་ཡང་ཆརཔ་དང་འབྱུང་ཆུ་ཚུ་ལུ་རེ་སྟེ་ལྕང་ལཱ་ཚུ་རྐྱབ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཆར་ཆུ་ལུ་རེ་དགོཔ་ཐོན་པའི་སྒང་ལས་ལྕང་ལཱ་རྐྱབ་ནི་ནང་ཕྱིསཔ་མས་ཟེར་བཤད་ཅི། འཕྲིན་ཆུ་མེད་པའི་སྒང་ལས་ལཱ་ཁག་འདུག་ལགས། ཨ་ནི་ཏེ་ཆརཔ་མ་རྐྱབ་རྐྱབ་ད་རྐྱངམ་ཅིག་ཨ་ནི་འབད་ཚུགས་པས་ལགས། ཨ་ནི་ཏེ་ལགས་ཕྱི་སྲིད་ལགས་ཧ་ལམ་ཅིག་ཕྱི་སྲིད་ལགས་ད་ཏེ་ཧབ་ཏ་གཉིས་གསུམ་དེ་ཅིག་ཏེ་རྒྱབ་ཁ་ལས་རྐྱངམ་ཅིག་ཁ་སང་རྐྱངམ་ཅིག་ཨ་ནི་ཆརཔ་རྐྱབ་སྦེ་རྐྱངམ་ཅིག་ཨ་ནི་འབད་ཚུགསཔ་ཅིག་ལགས། འཐུ་ཤེས་མི་འདི་ཏེ་མ་ཤེས་མི་འདི་ག་ཡང་མེད་ལགས། ཨ་ཙི་འཐུ་འཐུ་ཤོར་ར་ཤོར། ཨིན་ཏེ་ར་འབད་རུང་ང་བཅས་ཀྱིས་ཏེ་འདི་ནང་ལུ་ཏེ་ང་བཅས་འཐུ་ཤེས་ཟེར་བཀོ་བཞག་ནི་མེན་པར་ཞིནམ་ལས་ང་བཅས་ཀྱིས་ལེགས་སྐྱེས་ཀྱི་ཐོག་ལས་སྦེ་ང་བཅས་ཀྱིས་འབད་ཚུགས་པ་ཅིན་ཏེ་ང་བཅས་ཕན་པ་ཐོགས་ག་ཟེར། བྱ་བསུ་ད་ལུ་ཌེམ་ནང་བསུ་མི་ཚུགས་པས་ལགས་ང་བཅས། ཆུ་མ་ལང་མི་དཀའ་ངལ་གྱིས་ད་ཨ་རི་ཡ་ལྕང་ལཱ་མ་རྐྱབ་པར་ལེ་ཤ་ལུས་ཏེ་ཟེར་ཞུ་ནི་ལགས། ཨ་ཙི་གཞུང་གིས་རོགས་རམ་འབད་སྦེ་གནམ་ཅིག་སྦེ་བྱིན་པ་ཅིན་ཨ་ཙི་ང་བཅས་མི་སེར་གྱི་དཀའ་ངལ་སེལ་ཚུགས་ནི་མས་ལགས། ཏེ་མི་ཚུ་གི་རེ་བ་བསྐྱེད་དོ་བཟུམ་སྦེ་ར་རྫོང་ཁག་བདག་སྐྱོང་གིས་ཡང་ཆུའི་ཀ་ཁ་ཉམས་བཅོས་ཀྱི་ལཱ་དུམ་གྲ་རེ་འབད་ནི་གི་འཆར་གཞི་ཡོདཔ་ཨིན་མས། འདི་དང་གཅིག་ཁར་མི་སྡེའི་ཁག་འབག་གཉིས་ཀྱིས་ད་རུང་ཞིང་ཆུའི་ཡུར་བ་ལྷག་ལུས་ཀི་ལོ་མི་ཊར་དྲུག་འདི་འཕྲོ་མཐུད་དེ་ར་བསལ་ཡོདཔ་ཨིན་མས། ཨིན་རུང་མི་ལ་ལུ་ཅིག་གིས་རྒེད་འོག་བདག་སྐྱོང་ལུ་བཟོ་སྐྲུན་གྱི་ལཱ་ཚུ་གིས་སྒེར་གྱི་ས་གཞི་ཚུ་མེདཔ་བཏངམ་མས་ཟེར་བའི་ཉོགས་བཤད་བཀོད་པའི་ཤུལ་མ་ལཱ་འདི་མཚམས་འཇོག་འབད་དེ་འདུག། འདི་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཐང་ཡོད་སའི་ས་གོ་ཚུ་ནང་ཆུ་འཁྱིད་སྡོད་མི་འདི་གིས་ས་རུད་ཐོན་དོ་ཡོདཔ་ལས་ཁོང་རའི་ས་གཞི་དང་ལོ་ཐོག་ཚུ་མེདཔ་བཏངམ་མས་ཟེར་ཨིན་མས། ཨིན་རུང་ལས་འགུལ་འདི་ལེགས་བཅོས་འབད་དེ་དགོས་མཁོའི་ཐབས་ལམ་ཚུ་བཏོན་པ་ཅིན་སྤྱི་འོག་གཉིས་ཀྱི་ཁྱིམ་གུང་པ་200་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འདས་པའི་བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་གསརཔ་162ཐོན་ཏེ་ཡོདཔ་ད་ནད་གཞི་ཐོབ་མི་ཚུ་ཡང་ཆུ་ཁ་དང་གསར་སྤང་བསམ་གྲུབ་ལྗོངས་མཁར་དང་བསམ་རྩེ་སྤ་རོ་དང་ཐིམ་ཕུག་ཚུ་ལས་ཨིན་མས། ཏེ་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་62ཐོན་མི་འདི་ཨིནམ་ད་དེ་གི་འོག་ལས་ར་གསར་སྤང་ལས་33དང་བསམ་གྲུབ་ལྗོངས་མཁར་ལས་23ཐོན་མི་འདི་ཨིན་མས། དེ་ལས་བསམ་རྩེ་ལས་21དང་སྤ་རོ་ལས་17་དེ་བཟུམ་སྦེ་ཐིམ་ཕུག་ལས་དྲུག་ཐོན་མི་འདི་དམའ་ཤོས་ཅིག་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་དེ་ལས་མ་དྲག་མི་75ཡོདཔ་ཨིནམ་ད་ནད་ཡམས་འདི་ཐོན་ཞིནམ་ལས་ཚུར་ད་ལྟོ་ཚུན་ཚོད་ནད་གཞི་ཐོབ་མི་ཡོངས་བསྡོམས་འདི་60530ལུ་ལྷོད་དེ་ཡོདཔ་ཨིན་མས། བསམ་རྩེ་ལུ་ཡོད་མི་མཁལ་རྡོག་གི་ནདཔ་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ད་དེ་ཡང་ད་ལས་ཕར་ཁྲག་ཚད་རྐྱབ་ནི་གི་ཞབས་ཏོག་འདི་རྫོང་ཁག་སྨན་ཁང་ནང་ལས་ར་ཐོབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་རྫོང་ཁག་འདི་ནང་ལས་མཁལ་རྡོག་གི་ནདཔ་ཚུ་ཁྲག་ཚད་ཀྱི་ཞབས་ཏོག་གི་དོན་ལུ་ཕུན་ཚོགས་གླིང་དང་ཐིམ་ཕུག་ལུ་འགྱོ་དགོཔ་ཨིན་མས། ཏེ་བསམ་རྩེ་སྨན་ཁང་ནང་ལུ་ཁྲག་ཚད་རྐྱབ་ནི་གི་ཞབས་ཏོག་འདི་ཡང་གསོ་བའི་ལྷན་ཁག་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་ཇའི་ཀ་གིས་ད་རིས་སྒོ་འབྱེད་འབད་ནུག། ཞབས་ཏོག་སྒོ་འབྱེད་འབད་ས་ལུ་འབྲུག་ཇའི་ཀ་ཡིག་ཚང་གི་ངོ་ཚབ་གཙོ་འཛིན་གྱིས་སླབ་མི་ནང་ཁྲག་ཚད་རྐྱབ་སའི་འཕྲུལ་ཆས་ཚུ་ལས་བརྟེན་ད་ལས་ཕར་མཁལ་རྡོག་གི་ནདཔ་ཚུ་ཁོང་རའི་བཟའ་ཚང་དང་གཅིག་ཁར་ར་སྡོད་ཚུགས་ཟེར་ཨིན་མས། ད་རུང་དེ་ཁར་བྱོན་ཡོད་མི་བསྟན་རྒྱས་བློན་པོ་གིས་གསུངས་མི་ནང་ཞབས་ཏོག་གསརཔ་དེ་གིས་བཟའ་ཚང་གི་འཐུས་མི་ཚུ་དཀའཝ་སྤྱད་མི་དགོ་ནི་ཨིནམ་མ་ཚད་མཁལ་རྡོག་གི་ནདཔ་ཚུ་ཡང་དཔལ་འབྱོར་དང་མི་སྡེའི་སྟབས་མ་བདེཝ་འབྱུང་མི་ཚུ་ཡང་སེལ་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་ཞབས་ཏོག་དེ་ལུ་རྫོང་ཁག་དེ་ནང་ལས་མཁལ་རྡོག་གི་ནདཔ་ཚུ་གིས་ཡང་དགའ་ཚོར་བསྐྱེད་དེ་འདུག། སྟབས་བདེ་བདེ་ཟེར་ཞུ་ནི་ན་ཨ་ཙི་ཁྱིམ་ལུ་འབད་ཞིནམ་ལས་ཏེ་ཕར་ཏེ་ཡོད་སྒང་ལས་ཏེ་ཨ་ཙི་སྟབས་མི་བདེ་རོགས་ཁྱིམ་ནང་ལས་ཨ་ཙི་ནི་རོགས་ནདཔ་དེ་ཁྱིམ་མི་བྱིན་ནི་དེ་བྱིན་ནི་འབད་རུང་ར་ཨ་ཙི་ཏེ་རང་ཨིན་ཏེ་སེམས་ཡང་ཟུག་སྦེ་སྦེ་ཏེ་རོགས་ཁྱིམ་ནང་ཏེ་ཨ་ཙི་ཏེ་སྟབས་མི་བདེ་ཟེར་ཞུ་ནི། ནཱ་ལུ་ཁྲག་ཚད་རྐྱབ་ནི་གི་ཞབས་ཏོག་མེདཔ་ལས་ཕུན་ཚོགས་གླིང་ལུ་ལོག་ཅི་ར་འགྱོ་དགོཔ་ཐོན་ཏེ་ཡོད། དེ་སྟབས་མ་བདེ་ཁག་ཁ་ཅིག་ཨིན་པའི་ཁར་ཟད་འགྲོ་ཡང་ལེ་ཤ་བཏང་དགོ་པས། འབྲུག་མཁལ་རྡོག་གཞི་ཚོགས་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཁྲག་ཚད་ཀྱི་ཞབས་ཏོག་དགོ་མི་མཁལ་རྡོག་གི་ནདཔ་300མ་ལངམ་ཅིག་ཡོད་ཟེར་ཨིན་མས། ཐེམ་ཐེ་ཁ་ལས་ཕར་གཡུས་སྡེབ་ནང་ལས་སྦེ་ཏེ་ཁོང་ལམ་འགྲུལ་འབད་ནི་གི་སྟབས་མ་བདེཝ་ཐོན། སྡོད་ས་གི་སྟབས་མ་བདེཝ་ཐོན། བཟའ་ནི་འཐུང་ནི་གི་སྟབས་མ་བདེཝ་ཐོན་ཏེ་གིས་དེ་སྦེ་ཡོད་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་རང་ཁོང་རང་གི་སྡོད་ས་གི་གཡུས་ག་ཏེ་ལས་ཨིན་ན་རྫོང་ཁག་འདི་ད་ཨ་ནི་ཉེ་འདབས་ནང་ལས་ཕར་ཌའི་ཡ་ལི་སིས་ཡུ་ནིཊ་ཡོད་པ་ཅིན་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་མས། སྨན་ཁང་དེ་ནང་ཁྲག་ཚད་རྐྱབ་སའི་ཁང་མིག་དེ་ནང་ཉལ་ཁྲི་གསུམ་འོང་ནི་ཨིན་མས། ཞབས་ཏོག་དེ་ཡང་ཇའི་ཀ་གིས་རྒྱབ་སྐྱོར་འབད་མི་འཕྲུལ་རིག་མཉམ་འབྲེལ་ལས་འགུལ་གྱི་ཆ་ཤས་ཅིག་ཨིན་མས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བེམ་པ་རོང་གཡུས་ཚན་ནང་ལུ་ད་ས་དྲོ་པ་ཆུ་ཚོད་6དེ་ཅིག་ཁར་ས་རུད་ཅིག་ཆད་པའི་གི་རྐྱེན་ངན་ནང་ལུ་མི་གཉིས་ལུ་ཤི་རྐྱེན་བྱུང་ནུག། ཏེ་སྐྱེས་ལོ་34ལང་མི་ཨམ་སྲུ་དེ་དང་སྐྱེས་ལོ་3ལང་མི་མོ་གི་བུམོ་དེ་ཁོང་རའི་གི་ཁྱིམ་དང་སྦྲགས་ཏེ་ས་རུད་ཀྱི་འོག་ལུ་ཚུད་ཡོདཔ་ཨིན་མས། རྐྱེན་ངན་དེ་བྱུང་བའི་སྐབས་ཁྱིམ་གྱི་ནང་ན་སྡོད་མི་སྐྱེས་ལོ་5ལང་མི་བུ་དེ་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་མས། ཏེ་ས་རུད་དེ་གིས་གཡུས་ཚན་དེ་ནང་གི་ཁྱིམ་གཞན་མི་གཉིས་ཡང་མེདཔ་བཏང་ནུག། ཏེ་ས་རུད་དེ་ཡང་འདས་པའི་ཉིནམ་དག་པ་ཅིག་གི་རིང་ལུ་ཆརཔ་ཤུགས་སྦེ་རྐྱབ་ནི་དེ་གིས་ཆད་དེ་ཡོདཔ་ཨིན་མས། ད་རིས་ཉིན་མ་ཆུ་ཚོད་11་དང་སྐར་མ་40་དེ་ཅིག་ཁར་བཀྲ་ཤིས་སྒང་བཀང་ལུང་ལུ་སྣུམ་འཁོར་བོ་ལེ་རོ་ཅིག་འབོབ་རིལ་འགྱོ་བའི་རྐྱེན་ངན་ནང་སྐྱེས་ལོ་83་ལང་མི་ཨང་རྒས་ཅིག་དང་མོ་གི་ཚ་བོ་ལོ་36་ལང་མི་དེ་ལུ་ཤི་རྐྱེན་བྱུང་ནུག། གནས་ཚུལ་བྱུང་ས་དང་འཁྲིལཝ་ད་ཨང་རྒས་དེ་ཡང་མོ་རའི་བུམོ་དང་ཚ་བོ་དང་མཚམས་དང་གཅིག་ཁར་བཀང་ལུང་ལུ་འགྱོ་བའི་ལམ་ཁར་སྣུམ་འཁོར་དེ་མི་ཊར་30་དེ་ཅིག་གི་ས་ཁར་འབོབ་རིལ་ནུག་ཟེར་ཨིན་མས། ཏེ་དེ་ཡང་ཁོང་བཟའ་ཚང་དེ་བཀྲ་ཤིས་གཡང་རྩེ་རབ་འབྱམས་ལས་མཚམས་དེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་སྐྱེལ་བར་འགྱོ་བའི་སྒང་ཨིནམ་སྦེ་བཤད་ཅི། ཏེ་ཚེ་འདས་ཨང་རྒས་དེ་གི་བུམོ་དང་མཚམས་དེ་བཀང་ལུང་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཁོང་གཉིས་ཀྱི་གནས་སྟངས་དེ་སྒྲིང་སྒྲིང་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་ར་འདུག། ལོ་གཉིས་ལྷགཔ་ཅིག་གི་རྒྱབ་ལས་ད་རེས་རྒྱལ་ཁབ་ནང་འཁོད་ལུ་རྐང་རྩེད་འགྲན་བསྡུར་ཚུ་འགོ་འདྲེན་འཐབ་ནི་འགོ་བཙུགས་མི་དང་འབྲེལ་ཏེ་མི་ཚུ་གི་བར་ན་མཉམ་འབྲེལ་དང་སྤྲོ་བ་བྱུང་བཅུག་དོ་ཡོདཔ་ཨིན་མས། ཏེ་དེ་གུ་རྐང་རྩེད་ལུ་སྤྲོ་བ་ཡོད་མི་ཚུ་ཧེང་སྐལ་ར་ས་ལང་སྟེ་ཡོདཔ་མ་ཚད་ད་རེས་བསམ་རྩེ་ལུ་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་དེ་གིས་ཡང་རྫོང་ཁག་དེ་ནང་ལུ་གནས་སྟངས་ཚུ་ཨ་རྟག་ཧ་ལུགས་འགྱོ་བའི་གི་སྣང་བ་ཤར་དོ་ཡོདཔ་ཨིན་མས། ཏེ་བསམ་རྩེ་ལུ་རྐང་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་ད་རིས་ནངས་པ་འགྲན་བསྡུར་འདི་དུས་སྟོན་སྦོམ་ཅིག་བཟུམ་སྦེ་ཐོན་ཏེ་འདུག། ཐང་ནང་ལུ་ཉིམ་ཤར་ཏེ་འབད་རུང་ཆརཔ་ཤུགས་སྦེ་རྐྱབ་སྟེ་འབད་རུང་ལྟདམོ་ལྟ་མི་ཚུ་གིས་སྣང་དག་མེད་པར་ལྟདམོ་ལྟ་སྡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ལོ་59་ལང་མི་ཚེ་རིང་རྡོ་རྗེ་ཨིན་མས། ཏེ་ཁོ་ར་ཧེ་མ་རྐང་རྩེདཔ་ཅིག་འབདཝ་ལས་འདས་པའི་ཟླཝ་འགོ་བཙུགས་ཁམས་ལས་འགོ་བཙུགས་མི་འགྲན་བསྡུར་གྱི་རྩེད་འགྲན་གཅིག་ར་མ་ཆད་པར་ལྟ་ཡི་ཟེར་བཤདཔ་ཨིན་མས། 4:30ནང་འགོ་བཙུགས་པ་ལགས། ཨ་ནི་གི་ངེ་མ་ར་ཧེ་འོང་ལགས། ང་གིས་ཨ་ནི་གཟའ་ཉི་མ་དང་གཟའ་ཟླཝ་ལུ་ལགས། ད་ཨ་ནི་འབད་རུང་ར་ང་གིས་གཅིག་ཡང་བཀོ་མ་ཆག་ལགས། ད་ལྟོ་ཚུན་ཚོད་འདི་ནང་ཨེ་ཊེན་ཌེནསི་འདི་མ་པ་ལས་ར་ལགས་རེ་གུ་ལར་སྦེ་ར་ཡོད་ལགས། ཁོ་གིས་སླབ་མི་ནང་འགྲན་བསྡུར་འདི་ན་གཞོན་ཚུ་གི་དོན་ལུ་ཡང་གོ་སྐབས་བཟངམ་ཅིག་ཨིནམ་སྦེ་བཤད་ཅི། ལོག་ཌའུན་ར་འདི་ཏེ་ཨ་ནི་བཟུམ་འབད་བ་ཅིན་ཏེ་ཨ་ལུ་ཚུ་ཡང་ཏེ་རོགས་ཉམས་མྱོང་ཡང་ཐོབ་པས། ཏེ་ཀོ་རོ་ན་བཱའི་རཱསི་ཏེ་ཨ་ས་ཅིག་རྒྱབ་ཆབ་ཅིག་ལུ་ཏེ་ད་ཨ་ནཱ་ལས་འདི་འབདན་ཏེ་ལོ་ལྟར་བཞིན་དུ་ར་བཞག་པ་ཅིན་ཏེ་ང་གིས་ཏེ་དྲག་ནི་མས་ཟེར་ལོ་མས་ལགས། ད་རུང་འགྲན་བསྡུར་འདི་གིས་མི་སྡེའི་ནང་ལུ་ཁེ་ཕན་གཞན་ཡང་བྱུང་སྟེ་འདུག། After the long time, COVID གིས་འབདཝ་ད་2 years, 3 years དེ་ཅིག་ད་ག་ནི་ཡང་མེད་ནི་དེ་གིས་ཨ་ནི་ཅིག་ཨེན་ཊར་ཊེན་མེནཊ་པ་ལཱསི་དེ་ལས་ཀོ་མི་ཊི་འདི་ཚུ་ལུ་ཡང་ཨ་ཙི་ཌི་ཝེ་ལོབ་མེནཊ་ནང་འབད་རུང་དེ་ལས་ཡུཐ་ཨེན་གེཇ་མེནཊ་འདི་ཚུ། བུམོ་ལོ་ན་ཆུང་ཀུ་ལས་འགོ་བཙུགས་ཏེ་གཞོནམ་འདི་ཚུ་ཡང་དེ་ལས་ཁྱིམ་ནང་བཞུགས་མི་གི་ཨམ་འདི་ཚུ་ཡང་གནམ་མེད་ས་མེད་སྤྲོ་བ་བཏོན། དེ་ལས་བུ་འདི་ཚུ་ཨ་ནི་མེནསི་འདི་ཚུ་གིས་རྩེད་ཚརཝ་ཅིག་ཨམ་འདི་ཚུ་ཡང་གནམ་མེད་ས་མེད་སྤྲོ་བ་བཏོན་ཏེ་འོང་མས་ལགས་ནཱ་ལུ། ཏེ་ཕེརེནཌ་ལི་མེཆ་ཅིག་ཟེར་ཨ་ནི་སླབ་ནི་ཡོད་ལགས། ང་བཅས་ཨ་ནི་ཕེརེནཌ་ལི་མེཆ་རེ་རྩེད། ད་རེས་འགྲན་བསྡུར་འདི་ནང་ལུ་བསམ་རྩེ་ལས་རྐང་རྩེད་སྡེ་ཚན་26 གིས་གྲལ་ཁར་གཏོགས་པའི་བསྒང་འདུག། ད་ལྟོ་གི་ཐོ་ཁར་ཡོདཔ་ད་ཡང་ང་བཅས་ཀྱི་ཨ་རའུནཌ་30 པ་ལཱསི་དེ་ལགས། ད་རུང་ཨ་ནཱ་ལས་ང་བཅས་ཀྱི་ད་རུང་སི་ཀི་རིན་ཨའུཊ་འབད་འབད་26 བཞག་ཡི་ལགས། ད་ང་བཅས་དེ་ལས་ཕྱི་ཁ་གི་ང་བཅས་ཀྱི་གནམ་མེད་ས་མེད་ཨ་ནི་ཨེན་ཊར་ཊེན་མ་འབད་ལགས། ཕྱི་ཁ་རྫོང་ཁག་གི་ག་ཅི་འབད་སླབ་པ་ཅིན་ང་བཅས་ར་ནང་ན་གི་རྫོང་ཁག་ནང་ན་གི་མི་འདི་ཚུ་ལུ་གོ་སྐབས་བྱིན་ནི་དོན་ཨིན་ལགས། འགྲན་བསྡུར་འདི་ད་རེས་སྡེ་ཚན་གྱི་དབྱེ་ཁག་ནང་གི་རྩེད་འགྲན་ཚུ་མཇུག་བསྡུ་ནི་གུ་ལྷོད་དེ་ཡོདཔ་ད་ད་ལས་ཕར་ནོག་ཨའུཊ་གི་དབྱེ་ཁག་ནང་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ད་རེས་ཟླཝ་ནང་མཇུག་བསྡུ་ནིའི་ལས་རིམ་ཡོདཔ་ཨིན་མས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མདའ་རྩེད་དང་འབྲེལ་བའི་ཉེན་སྲུང་ཚུ་གི་སྐོར་ལས་ལོ་རྒྱུས་ཚུ་ཐོན་ཏེ་ར་ཡོད་མི་དང་འབྲེལ་ཏེ་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པའི་སླབ་སྟེ་ར་ཡོདཔ་ཨིན། ཏེ་དེ་འབདཝ་ལས་ཐིམ་ཕུག་ལུ་ཡོད་པའི་བ་ཅོ་ཅིག་ནང་ལུ་འཕྲུལ་རིག་ཚུ་བཙུགས་ཏེ་སྦེ་ཉེན་སྲུང་གི་གནས་སྟངས་དེ་ཚུ་ལྟ་རྟོག་འབདཝ་ཨིན་མས། མདའ་རྩེད་ལས་བརྟེན་པའི་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་ཐིམ་ཕུག་ཀུན་གསལ་ཕོ་བྲང་གི་འོག་ལུ་ཡོད་པའི་མདའི་བ་ཅོ་ནང་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ལྟ་རྟོག་འབད་ནི་གི་འཕྲུལ་ཆས་ཚུ་བཙུགས་ཏེ་འདུག། ཏེ་བ་ཅོ་གི་ཕྱོགས་གཉིས་ཆ་རའི་ནང་ཡོད་པའི་འཕྲུལ་ཆས་ལས་བརྟེན་མདའ་རྩེདཔ་ཚུ་གིས་གཞུ་བཀང་པའི་སྐབས་ལྟ་རྟོག་འབད་ཚུགས་ནི་ཨིན་མས། ད་རུང་བ་གི་ཟུར་ཁ་ལས་དང་ཐོག་ཁ་ལས་ཕར་པར་ཆས་ཚུ་བཙུགས་མི་དེ་གིས་མདའ་འདི་ག་ཏེ་ལུ་ཆགསཔ་ཨིན་ན་ཚུ་ཡང་གསལ་སྟོན་འབད་ཚུགས་ནི་ཨིན་མས། འབྲུག་རྒྱལ་ཁབ་ནང་མདའ་རྩེདཔ་གནམ་མེད་ས་མེད་མདའ་རྐྱབ་མི་སྤྲོ་བ་འདུག་ལགས། དེ་འབད་རུང་ཉེན་ཁ་གནམ་མེད་ས་མེད་ཉེན་ཁ་ཅིག་འདུག་ལགས། ཏེ་ཨ་ནི་ཨ་ཙི་ཙི་རིསཀ་མར་ཕབ་ནི་གི་དོན་ལས་ཨ་ཙི་ཙི་ཨ་ནི་འགོ་འདྲེན་འཐབ་སྟེ་འབད་འབདཝ་ཨིན་ཟེར་ཞུ་དོ་ལགས། ད་ཁོ་འདི་ཚུ་ད་ཨ་ནི་བཟུམ་ཀེམ་ར་བཙུགས་ནི་གི་ད་སེཕ་ཊི་འདི་ཚུ་དགོ་པ་ཅིན་ཏེ་ང་རའི་ཆ་རོགས་ད་སྦྱིན་བདག་ཊི་སི་ཌི་གིས་འབད་ཏེ་ང་བཅས་གཉིས་ཀྱིས་བསྡོམས་ཏེ་འབད་འདི་ཨ་ནི་བཟུམ་ཕེ་སི་ལི་ཊི་གོ་སྐབས་བྱིན་གེ་ཟེར་ཞུ་དོ་ལགས། དུས་ཅི་སྤྱི་ཟླ་གསུམ་པའི་ནང་འབྲུག་ཨོ་ལིམ་པིག་ཚོགས་པ་གིས་འབྲུག་རང་ལུགས་རྩེད་རིགས་ཚོགས་པ་ལུ་ལྕང་གླིང་མི་ཐང་ནང་ཡོད་པའི་མདའ་ཡི་བ་ཅོ་ནང་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་སྟེ་མདའ་རྩེད་བཅུག་ནི་ལས་བཀག་ཆ་འབད་དགོ་པའི་ཁྱབ་བསྒྲགས་ཅིག་བཏང་སྟེ་ཡོདཔ་ཨིན། དེ་ཡང་ཕྱི་རྒྱལ་གྱི་མདའ་གཞུ་ཚུ་གིས་རྩེད་འགྲན་པ་དང་ལྟདམོ་ལྟ་མི་ཚུ་ལུ་ཉེན་ཁ་ཡོདཔ་སྦེ་མཐོང་པའི་ཤུལ་ལུ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་གནས་སྡུད་དང་འཁྲིལ་བ་ཅིན་སྨན་ཁང་འདི་ནང་ལོ་ཨ་རྟག་ར་སྤྱིར་སྙོམས་ལུ་རྒྱལ་ཁབ་ནང་འཁོད་ལས་མདའ་ཕོག་མི་ལུ་བརྟེན་གནས་སྟངས་སུབ་སུབ་སྦེ་ཡོད་མི་ནདཔ་གསུམ་དེ་རེ་ལྷོད་ནི་ཡོད་ཟེར་ཨིན་མས། འདི་དང་གཅིག་ཁར་མདའ་རྐྱབ་མི་ལེ་ཤ་ཅིག་གིས་ར་ཐབས་ལམ་འདི་ལུ་རྒྱབ་སྐྱོར་དང་ངོས་ལེན་ཡོད་ཟེར་ཨིནམ་ད་ཁོང་ཆ་ཁྱབ་ཀྱིས་སླབ་མི་ནང་འདི་བཟུམ་གྱི་ཐབས་ལམ་གསརཔ་ལས་བརྟེན་རྒྱལ་ཡོངས་ཀྱི་རྩེདམོ་གོང་འཕེལ་གཏང་ནི་ནང་ལྷན་ཐབས་འབྱུང་འོང་ཟེར་བཤད་ཅི། ཨ་ནི་བཟུམ་ཧེ་མ་མ་མཐོང་ལགས། ཨ་ནི་སྦེ་ཧེ་མ་ང་བཅས་ནཱ་ལས་རྐྱབ་ད་ར་ཟེར་རུང་ཕར་ག་ཅི་ན་ཀ་ལར་སྦེ་ད་ད་ནངས་པ་ང་བཅས་ར་ཨ་ནི་རོགས་ལམ་ཨ་ནི་ད་གི་ང་བཅས་ར་གི་གོང་འཕེལ་དང་མཐུན་ཏེ་ད་ག་ར་ཀ་ལར་སིསི་ཊེམ་སྦེ་རྐྱབ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ནཱ་ལས་ཕར་རྐྱབ་རུང་ཕར་ག་ཅི་ན་འཛུལ་ཡི་ན་མི་ཤེས་པས། ཏེ་གནམ་མེད་ས་མེད་ཨ་ནི་ཅིག་འདུག་ལགས། ཨ་ནི་ལེགས་ཤོམ་འདུག་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཁྲལ་ཁྲལ་མདའ་རྐྱབ་སྦེ་འབདཝ་ད་ལུ་ཏེ་ལ་ལུ་ཅིག་གིས་མདའ་ལམ་ལེགས་ཤོམ་མ་སྟོན། ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་བཟུམ་མའི་གི་ད་རྒྱང་མཐོང་རེ་བཀལ། ཕར་གྱི་བ་ཅོ་ནང་ག་ཅི་འབད་དོ་ག་མདའ་ལམ་ག་དེ་སྦེ་འགྱོ་ཡི་ག་ཟེར་མཐོང་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་འདུག་ལགས། ཀེམ་ར་ཨ་ནི་ཀེམ་ར་འདི་བཙུགས་སྦེ་འབད་ཞིནམ་ལས་གནམ་མེད་ས་མེད་ཉེན་སྲུང་འདུག་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་མདའ་ག་ཏེ་ཏེ་མདའ་ཨ་ཙི་རེ་ཕོག་རུང་ར་ད་ཨ་ནི་འབག་སྟེ་འབད་ཟེར་ལགས། འབག་སྟེ་འབད་ཟེར་འབག་ཡི་ཟུར་ཁ་ལས་མར་འབག་སྦེ་ཨ་ནི་འདུག་པ་ལགས། ཏེ་ད་ཀེམ་ར་ནང་འབད་བ་ཅིན་རུང་སེཕ་ཝོལ་གྱི་རྒྱབ་ཁ་ལུ་ཀེམ་ར་འདི་བཙུགས་བཞག་པའི་སྒང་ལས་ཏེ་ཕར་ལས་རྐྱབ་མི་ག་ཨིན་ན་དེ་ལས་རང་གི་མདའ་འདི་ག་ཏེ་ཧོལ་འགྱོ་ཡི་ན་ཅིག་དྭངས་འཕྲོས་སྦེ་མཐོངམ་མས་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་སེཕ་འདུག་ཟེར་ཞུ་ནི་ལགས། ཏེ་བ་ཅོ་འདི་ནང་ད་རིས་ལས་འགོ་བཙུགས་མི་ཟླཝ་གཅིག་གི་མདའ་རྩེད་འགྲན་བསྡུར་ནང་ཐིམ་ཕུག་དང་སྤ་རོ་དེ་ལས་ཧཱ་དང་སྤུ་ན་ཁ་རྫོང་ཁག་ནང་ལས་སྡེ་ཚན་50་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། མདའ་རྩེདཔ་ཚུ་གིས་བཤད་མི་ནང་གཞུང་གི་ཁ་ཐུག་ལས་ཡོངས་གྲགས་ཡོད་པའི་མདའ་ཡི་བ་ཅོ་ཚུ་ནང་འདི་བཟུམ་གྱི་མཐུན་རྐྱེན་ཚུ་བཙུགས་པ་ཅིན་ཉེན་སྲུང་ཡར་དྲག་གཏང་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ར་ཤི་ཡ་དང་ཡུཀ་རེན་གྱི་བར་ན་འབྲུ་སྣ་ཕྱིར་ཚོང་འཐབ་ཆོག་པའི་གི་གན་རྒྱ་གུ་ལུ་ཚོད་ལྟ་བཀོད་པའི་གི་ཤུལ་ལས་ཡུཀ་རེན་ལས་འབྲུ་སྣ་འབག་མི་གྲུ་ཆེན་འགོ་དང་པ་དེ་ད་རིས་སོང་སྟེ་ཡོདཔ་ཨིན་མས། ཏེ་ཊར་ཀི་དང་ཡུཀ་རེན་གྱི་འགོ་དཔོན་ཚུ་གིས་བི་བི་སི་གནས་ཚུལ་ལས་ཁང་ལུ་སླབ་མི་དང་འཁྲིལ་བ་ཅིན་གྲུ་ཆེན་དེ་ཨོ་ཌེ་ས་གི་ས་གོ་ནང་ལས་འགྱོ་ཚུགས་ཏེ་ཡོདཔ་ཨིན་མས། དུས་ཅི་སྤྱི་ཟླ་གཉིས་པའི་ནང་ར་ཤི་ཡ་དང་ཡུཀ་རེན་གྱི་བར་ན་དམག་འཁྲུག་ལང་ནི་འགོ་བཙུགས་པའི་གི་ཤུལ་ལས་ཡུཀ་རེན་ལས་འབྲུ་སྣའི་རིགས་ཚུ་ཕྱིར་ཚོང་འཐབ་མ་ཚུགས་པར་ཡོདཔ་ཨིན། གན་ཡིག་དེ་ལས་བརྟེན་འཛམ་གླིང་ནང་བཟའ་འཐུང་མ་ལང་པའི་དཀའ་ངལ་འདི་མར་ཕབ་འབད་ཚུགས་པའི་ཁར་འབྲུ་སྣ་གི་གོང་ཚད་ཚུ་ཡང་མར་ཕབ་འབད་ཚུགས་པའི་རེ་བ་འདུག། ཏེ་གན་ཡིག་འདི་གི་འོག་ལུ་ཨིས་ཏཱན་བུལ་ལུ་སྦེ་གཞི་བཙུགས་འབད་མི་ལམ་འགྲུལ་འགོ་འདྲེན་ལྟེ་བ་གིས་སླབ་མི་ནང་འབྲུ་སྣ་ཊཱན་66000་དེ་ཅིག་འབག་མི་གྲུ་ཆེན་འདི་གཟའ་ལྷགཔ་གི་ཚེ་ཊར་ཀི་གི་རྒྱ་མཚོ་ཚུ་ནང་ལྷོད་ཚུགས་པའི་རེ་བ་བསྐྱེདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཡུཀ་རེན་ལས་དེ་སྦེ་གྲུ་ཆེན་འགྱོ་ཚུགས་མི་འདི་ཊར་ཀི་གིས་རྒྱབ་སྐྱོར་འབད་མི་དེ་གིས་ཨིནམ་ལས་ངལ་རངས་དང་དགའ་ཚོར་ཡོདཔ་སྦེ་བཤད་ནུག། ཏེ་ཡུཀ་རེན་གྱི་གཞི་རྟེན་མཐུན་རྐྱེན་བློན་པོ་གིས་བཀོད་མི་ནང་ད་རུང་གཞན་མི་གྲུ་ཆེན་16་འདི་ཤུལ་མའི་བདུན་ཕྲག་ནང་ཨོ་ཌེ་ས་གི་ལུང་ཕྱོགས་ནང་ལས་འགྱོ་ནི་སྦེ་ཡོད་ཟེར་བཤད་ཅི། འདས་པའི་ཟླཝ་ནང་ཞལ་འཆམ་བྱུང་མི་དེ་གན་ཡིག་དེ་ཡང་ཉིན་གྲངས་120་གི་རིང་ཆ་གནས་ཡོདཔ་ཨིནམ་ད་ག་དེ་ཅིག་སྦེ་རྩ་ཕན་གཉིས་ཆ་རའི་ཁ་ཐུག་ལས་ཞལ་འཆམ་བྱུང་པ་ཅིན་བསྐྱར་གསོ་འབད་ཚུགས་ནི་ཨིན་མས། ཏེ་ཡུཀ་རེན་ལས་འབྲུ་སྣ་ཚུ་ཕྱིར་ཚོང་འཐབ་མ་ཚུགས་མི་དེ་གིས་འཛམ་གླིང་ནང་བཟའ་འཐུང་མ་ལང་པའི་དཀའ་ངལ་ཐོན་ཡོདཔ་མ་ཚད་ཀར་གྱིས་བཟོ་མི་ཁབ་ཟས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ཨིན། དེ་བཟུམ་སྦེ་ཚོད་ལྟོ་མར་ཁུ་དང་ལུད་ཀྱི་གོང་ཚད་ཚུ་ཡང་ཡར་སེང་སོང་སྟེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཕ་ཇོ་སྡིངས་བཤད་གྲྭའི་དབུ་འཛིན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། དར་དཀར་ནང་ལུ་འགྲོ་སོང་དངུལ་ཀྲམ་ས་ཡ་17་དེ་ཅིག་གནས་པའི་ཞིང་ཆུའི་ལས་འགུལ་དེ་གིས་ཞིང་ཆུའི་དཀའ་ངལ་ཚུ་སེལ་མ་ཚུགས་པར་འདུག། བསམ་གྲུབ་ལྗོངས་མཁར་ལུ་ས་རུད་ཆད་མི་དང་བཀྲ་ཤིས་སྒང་ལུ་སྣུམ་འཁོར་ཅིག་འབོབ་རིལ་བའི་རྐྱེན་ངན་ནང་མི་བཞི་ལུ་ཤི་རྐྱེན་བྱུང་། ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ལྷོད་པའི་གི་ཉིནམ་གསུམ་གྱི་གནམ་གཤིས་གནས་སྟངས་འདི་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་དང་ས་གནས་གཞན་མི་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་པའི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལོ་ལྟར་རྩིས་ཞིབ་ཀྱི་སྙན་ཞུ་གུ་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཝེ། ད་རེས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་སྙིང་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་སྒྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་108་དེ་ཅིག་གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་ཨེམ་ཨའི་ཨེསི་གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་ཁལ་གཅིག་གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10་ངོས་འཛིན་འབད་དེ་ཡོདཔ་ཨིན། འདི་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པྲོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་བརྒྱད་པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེད་ཡོངས་ཀྱིས་དབྱིན་ཟླ་བརྒྱད་པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་བརྒྱད་པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་ཇོ་མོ་ལགས་ཟེར་ཞུ་གེ་ལགས། ད་ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཏེ་ལོ་ལྟར་རྩིས་ཞིབ་སྙན་ཞུ་གུ་ལུ་ཏེ་ང་བཅས་ར་མ་ཚོགས་ཆུང་གིས་ཏེ་སྙན་ཞུ་ཕུལ་མི་འདི་ཏེ་འདི་གུ་ལུ་ང་བཅས་གྲོས་བསྡུར་གྱི་ལས་རིམ་འབདཝ་ད་དེ་ནང་ཏེ་ང་བཅས་གྲོས་བསྡུར་མང་ཤོས་ཅིག་ཏེ་ང་བཅས་རྩིས་ཆད་བྱུང་མི་དང་རྩོད་རྙོགས་བྱུང་མི་འདི་གུ་ལུ་ཏེ་ལོ་རྒྱུས་སླབ་འབདཝ་ད་འདི་ཚུ་ཧ་ལམ་ཅིག་ད་ང་བཅས་ར་མི་སེར་ཚུ་གིས་ཧ་གོ་ཚུགསཔ་སྦེ་ཏེ་ང་བཅས་ད་འདི་ཚུ་ཁ་གསལ་སྦེ་ཏེ་མདོར་བསྡུས་ཅིག་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ར་འབད་རུང་ཡང་ད་མ་གཞི་ཨ་ནི་གི་དོན་ཚན་འདི་འདི་གུ་ར་ཨིན། ཨ་ནི་ཨིན་རུང་ཡང་ད་འདི་ནང་དོན་ཉིད་ལས་ད་ང་བཅས་ད་རེས་མི་སེར་གྱིས་ཧ་གོ་དགོཔ་ཁག་ཆེཝ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་ཁ་གསལ་སྦེ་ཕུལ་ནི་གི་ཏེ་གྲོས་བསྡུར་འདི་ཚུ་དེ་སྦེ་འབད་གེ་ཟེར་ཞུ་ནི། དེ་འབདཝ་ལས་ཏེ་ད་རེས་ང་རའི་སྐུ་མགྲོན་འདི་ཚུ་ཏེ་ལོགས་སུ་སྦེ་ང་གིས་ངོ་སྤྲོད་ཞུ་དགོཔ་མེད་ལགས། ད་ཅི་ལས་ཞུ་ཚར་ཡི། ད་དུས་ཚོད་འཕྲོ་བརླག་འགྱོ་ཡི་ཤེས་ཅི་ལས་མེད། དེ་འབདཝ་ལས་ཕྲང་ཕྲང་ས་ར་ད་ང་བཅས་ར་ནཱ་དམངས་ཚོགས་ཆུང་གི་ཁྲི་འཛིན་ལུ་སྦེ་ད་ད་ཅི་ཁྲི་འཛིན་གྱིས་ད་ཅི་གསུངས་ཏེ་ད་ང་བཅས་ར་མི་སེར་གྱིས་ཧ་གོ་དགོཔ་ཁག་ཆེ་ཏོག་ཏོ་དག་པ་ཅིག་གསུང་ནི་ཡོད་ཟེར། དང་པ་ར་ཨ་ནི་ཅིག་ད་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཀྱི་ད་ང་བཅས་མི་སེར་གྱིས་ལེགས་ཤོམ་སྦེ་ཁ་གསལ་ཏེ་གི་སྦེ་མཁྱེན་དགོཔ་ག་ཅི་ར་ཡོད་ག་ཨ་ནི་ཅིག་བཅུད་བསྡུས་ཅིག་སྦེ་ཨ་ནི་ཅིག་གསུང་གནང་ཞུ་ནི་ལགས། ལགས། བཀའ་དྲིན་ཆེ་ལགས་སོ། བཀའ་དྲིན་ཆེ་ཞུ་ནི། མི་སེར་གྱིས་ད་ལྟོ་ཨ་ནི་སེམས་ནང་གོ་ནི་ཡང་ཅིན་འབདན་ཧ་གོ་གནང་དགོ་མི་འདི་གནམ་མེད་ས་མེད་ཚ་ག་ཚ་གྱང་ལང་དགོ་མི་གི་གནས་སྟངས་ཡང་མེན་ཟེར་ཞུ་ནི་ལགས། ལགས། རྩོད་རྙོགས་འདི་ཚུ་དང་སྤྱི་ཚོགས་འདི་ཚུ་ཨེམ་ཅིག་སྦོམ་ཡོད་ཡོད་མཐོང་དོ་བཟུམ་སྦེ་ཁ་ཚ་གྱང་བཞེས་ཏེ་འོང་པ་ལགས། ཏེ་ག་ཟེར་བ་ཅིན་ཨ་ནི་ལྐོག་ཟ་དང་ངན་ལྷད་ཀྱི་ཨ་ནི་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་3དེ་ཅིག་ར་ཨིན་ཟེར་ཞུ་ནི་ལགས། ལགས། ཨ་ནི་འདི་ཏེ་ད་ང་བཅས་དྲང་ཁྲིམས་ལྷན་སྡེ་དང་དེ་ལས་གཞུང་གཡོགཔ་འདི་ཚུ་གིས་ཨ་ཙི་རྩ་ལེགས་ཤོམ་སྦེ་འགན་གནང་པ་ཅིན་ཏེ་ང་བཅས་རི་ཀ་བར་འབད་ཚུགས་ཟེར་ཞུ་ནི། ཏེ་ཨ་ནི་གཞན་མི་རྩོད་རྙོགས་ཐོན་མི་འདི་ཚུ་འདི་ཨ་ནི་ཨིན་ལགས། ཤོརཊ་ཕོལསི་ལེབ་སེསི་ཨ་ནི་ཁྲིམས་ལུགས་འདི་གཅིག་ཁར་ལགས་གནམ་མེད་ས་མེད་འབད་མ་ཚུགས་མི་རུལསི་འདི་ཚུ་ཨ་ཙི་ཕོ་ལོ་འབད་མ་ཚུགས་མི་ལགས། སྨོ་ལགས། ས་གནས་ཀྱི་གནས་སྟངས་ལྟ་ཡི་ལྟ་ཡི་ཨ་ནི་འབད་ནི་འདི་གིས་གནམ་མེད་ས་མེད་ཚ་གྱང་བཞེས་དགོཔ་མེད་ཟེར་ཞུ་ནི་ལགས། ད་རུང་ཨ་ནི་བུ་ལོན་གནམ་མེད་ས་མེད་སྦོམ་དཔེ་འབད་བ་ཅིན་ད་ལྟོ་ཨ་ནི་གློག་མེ་ལས་འགུལ་གྱི་བརྒྱ་ཆ་ལས་འབད་བ་ཅིན་73ཡོད་ཟེར་ཨ་ནི་ང་བཅས་ཁ་ཉིནམ་སྤྱི་ཚོགས་ནང་གསུང་གྲོས་གནང་ཡི་སྨོ་ལགས། ལགས། ཏེ་ཨ་ནི་གིས་ཡང་ཚ་གྱང་བཞེས་ཏེ་འོང་། ཏེ་གློག་མེ་ལས་འགུལ་གྱི་འདི་གློག་མེ་ལས་འགུལ་ཁོང་ར་གིས་ར་ལོག་བཏབ་ཚུགས་པ་ལགས། ཏེ་ད་རུང་ཨེམ་ཅིག་སྦོམ་བརྒྱ་ཆ་ལས་73ཡོད་དེ་འབད་རུང་གློག་མེ་ལས་འགུལ་གྱི་རྩོད་རྙོགས་འདི་ཨ་ནི་བརྒྱ་ཆ་ལས་བལྟ་བ་ཅིན་ཏེ་30ཡང་མིན་འདུག་ལགས། 29%ཙམ་ཅིག་ཨིན་མས་ལགས། 29ཙམ་ཅིག། སོ་ཨ་ནི་འབད་ནི་འདི་གིས་སེལ་ཚུགས་མི་གི་རྩོད་རྙོགས་འདི་ཚུ་ར་འགྱོཝ་མས་ཟེར་ཞུ་ནི་ལགས། ཚ་གྱང་ལང་དགོཔ་མེད་ཟེར་ཞུ་ནི། ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་མ་པ་ད་ལྟོ་ང་བཅས་ར་ཁྲི་འཛིན་གྱི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་ཁ་གསལ་རྐྱབ་གནང་སྟེ་ད་ང་བཅས་ད་རེས་མ་དངུལ་གྱི་དབང་དུ་བཏང་སྟེ་འབད་བ་ཅིན་གནམ་མེད་ས་མེད་ཐེར་འབུམ་ཐེར་འབུམ་སྦེ་ལོ་རྒྱུས་སླབ་སྟེ་འབདཝ་ད་ལུ་དེ་ནང་ལུ་ང་བཅས་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ད་དེ་རྩོད་རྙོགས་འདི་ཚུ་སྦོམ་སྦེ་ར་ཡོདཔ་བཟུམ་སྦེ་དེ་སྦེ་མཇལཝ་མས་པ་ལགས། ཨ་ནི་འབདཝ་ད་ད་ལྟོ་ཁ་གསལ་རྐྱབ་གནང་འབདཝ་ད་ལུ་ད་ང་བཅས་ར་ད་མང་ཤོས་ཅིག་ཏེ་ལོག་སྟེ་གིས་ཏེ་ང་བཅས་ར་གིས་འབད་ཚུགས་པའི་གི་སེལ་ཚུགས་པའི་གི་གནས་སྟངས་གུ་ཡོད་འབདཝ་ད་ད་འདི་ཚུ་ཨ་ཙི་ཙི་ད་སེམས་དགའ་ཏོག་ཏོ་ཅིག་འོང་ནི་མས། ཨིན་རུང་ཡང་ད་ང་བཅས་ར་གཞལམ་སྒང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ད་འདི་ཅིག་ག་དེ་སྦེ་ཨིན་ན་ད་གནམ་མེད་ས་མེད་ཐུགས་དང་མ་ལྡནམ་བཟུམ་ཅིག་སྦེ་ང་ར་གིས་དེ་ཨ་ནི་གུ་ད་ང་བཅས་ར་ད་རེས་ང་བཅས་ད་འཐུས་མི་ཚུ་གིས་གསུང་གྲོས་གནང་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་འདི་ཏེ་གནམ་མེད་ས་མེད་འཇམ་ཏོང་ཏོ་སྦེ་ད་འདི་ཚུ་སེལ་ཚུགས་པའི་གི་ཨིན་ཟེར། ཏེ་ལོགས་ཅིག་ཁ་ཐུག་ལས་ཨ་ནི་སྦེ་མཇལ་ད་འབདཝ་ད་ལུ་ད་འདི་རྩོད་རྙོགས་འདི་ཚུ་ཧ་ལམ་ལོ་ངོ་མང་རབས་སྦེ་ཨ་ནི་སྦེ་ལུས་ཏེ་གིས་སྦེ་ འབདཝ་ད་ལུ་ཨ་ནི་གིས་ཨ་ཙི་ཅིག་ང་བཅས་ལེགས་ཤོམ་སྦེ་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་རྒྱུན་སྐྱོང་དང་འདི་ཚུ་གིས་འབདཝ་ད་ལུ་ད་འདི་ཚུ་ང་བཅས་ར་ད་རྩིས་ཆད་འདི་ཚུ་ག་དེ་སྦེ་འབྱུངམ་ཨིན་ན་མི་ཤེས། ཏེ་རྒྱུན་སྐྱོང་གི་ཁ་ཐུག་ལས་ང་བཅས་ར་ནང་ན་ལས་ཁྲལ་བསྡུ་མི་དང་འདི་ཚུ་གིས་ད་ནཱ་རྐྱབ་མ་ཚུགསཔ་བཟུམ་ཅིག་ཏེ་གཞན་ཁ་ལས་བུ་ལོན་ལེ་ཤ་སྦེ་ལེན་འབདཝ་ད་ལུ་ཏེ་བུ་ལོན་ལེན་དགོ་པའི་གནང་སྦྱིན་གྱི་མ་དངུལ་འདི་ཚུ་ཏེ་ང་བཅས་ར་གསར་སྒྲུབ་ཀྱི་དོན་ལུ་འདི་ཚུ་ག་ར་ཏེ་ཕྱི་ཁ་ལས་ཡང་རོགས་ལས་ལྷང་དགོ་པས། ཡང་ཅིན་སྐྱིན་འགྲུལ་ཞུ་དགོ་པས། ཨ་ནི་འབདཝ་ད་འདི་ཚུ་གིས་ད་རུང་ཧེང་སྐལ་ཐེབས་མི་འགྱོ་ག་མནོ་གི་ང་བཅས་ཚ་གྱང་ལང་ནི་མི་སེར་འདི་ཚུ་ཚ་གྱང་ལང་པའི་གཞི་ཅིག་མེན་པ་ལགས། ཨ་ནི་འབདཝ་ད་འདི་ཚུ་གུ་ཅིག་ཁ་གསལ་ཅིག་རྐྱབ་གནང་ཚུགས་པ་ཅིན་ལགས་ག་དེ་སྦེ། ལགས་སོ་ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་རྩིས་ཆད་གུ་ཨིན་པས། ད་རྩིས་ཆད་གུ་འབད་བ་ཅིན་འདི་ཏེ་སྤྱི་ལོ་2018་དང་19 གི་ནང་ཕྱེབ་ད་འདི་ནང་ཕྱེབ་ད་ཏེ་སྤྱི་ལོ་2020་དང་21 གི་ནང་འབད་བ་ཅིན་འདི་རྩིས་ཆད་འདི་བརྒྱ་ཆ་ལས་69་ཏེ་ཡར་སེང་འགྱོཝ་ཨིན་པས་ཟེར་ཞུ་ནི་སྦེ་ལགས། ལགས། ཏེ་ད་ཅི་ཞུ་དོ་བཟུམ་ཅིག་ར་ཨིན། རྩིས་ཆད་ཟེར་མི་འདི་ད་ངོ་མ་ར་ཏེ་རང་གི་ནང་འཁོད་ནང་ལས་ཐོན་མི་ཐོན་ཁུངས་འདི་ཏེ་ཉུང་དྲགས་ཅིག་སྦེ་ཏེ་ཟད་འགྲོ་འདི་མངམ་སྦེ་འགྱོ་ནི་སྦེ་འབདཝ་ད་རྩིས་ཆད་ཐོནམ་ཨིན་པས་ཟེར་ཞུ་ནི་སྦེ་ལགས། ཏེ་དོགས་སེལ་འདི་ཏེ་གཅིག་འདི་ཏེ་རྩིས་ཆད་འདི་ད་ལྟོ་རྐྱངམ་ཅིག་ཐོན་ཐོནམ་ཨིན་ན་ཟེར་བ་ཅིན་ཏེ་འདི་ཡང་ཏེ་རོགས་ཕྲང་སྟེ་ར་ཞུ་དགོ་སྨོ་ལགས། ཏེ་རྩིས་ཆད་འདི་ཏེ་ང་བཅས་ར་རྒྱལ་ཁབ་འདི་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ནང་འབད་ནི་འདི་གིས་རྩིས་ཆད་འདི་ཧེ་མ་ཡང་ཐོན་ཏེ་ར་སྡོད་ནུག་ཟེར་ཞུ་ནི་སྦེ་ལགས། ཏེ་ད་ལྟོ་ཨ་ཙི་ཏེ་རྩིས་ཆད་འདི་ཡར་འཕར་འགྱོཝ་ད་འབདན་ཏེ་ཨ་ཙི་ང་བཅས་ནང་འཁོད་ཀྱི་ཐོན་སྐྱེད་འདི་འབབ་ཡར་སོ་ནུག་པ་ལགས། ཏེ་འདི་འབབ་འགྱོ། ཏེ་རྩིས་ཆད་འདི་ཡར་འཕར་འགྱོ། ཏེ་འདི་འབདཝ་ད་བུ་ལོན་ཡར་འཛེགས་དགོ་པས་ལགས། ཏེ་རྩིས་ཆད་འདི་ཏེ་ཡང་ཅིན་འབདན་བུ་ལོན་གྱིས་སྦེ་ར་བསུབ་དགོ་པས། ཡང་ཅིན་འབདན་གནང་སྦྱིན་གྱིས་སྦེ་བསུབ་དགོ་པས། ཕྱིའི་རྒྱལ་ཁབ་ལས་གནང་སྦྱིན་འབད་བ་ཏེ་བུ་ལོན་འབད་རུང་ཡང་ཅིན་འབདན་ཕྱིའི་རྒྱལ་ཁབ་ལས་ལེན་དགོ་པས། ཡང་ཅིན་འབདན་ཏེ་རང་གི་ནང་འཁོད་ཀྱི་དངུལ་ཁང་ཚུ་ལས་ལེན་དགོ་པས་ཟེར་ཞུ་ནི་སྦེ་ལགས། ཡང་ཅིན་འབདན་མི་མང་ལས་འབད་བ་ཏེ་ཊེ་ཟ་རི་བོནཌ་དང་ཨ་ནི་ཚུ་ཨ་ནི་བཏང་དོ་བོ་ལགས། གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་འབདཝ་ད་ཐེར་འབུམ་བརྒྱད་དེམ་ཅིག་གི་ཏེ་ཊེ་ཟ་རི་བིལ་ར་ཏེ་ཨ་ནི་སྦེ་ཨ་ནི་བོནཌ་དང་ཨ་ནི་ཚུ་ལགས། ཨ་ནི་སྦེ་ཨ་ནི་འབད་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་རྩིས་ཆད་འདི་ཨ་ནི་སྦེ་བསུབ་དགོ་པས་ཟེར་ཞུ་ནི་སྦེ་ལགས། ཏེ་ད་ཅི་ཞུ་དོ་བཟུམ་འབད་བ་ཏེ་རང་གི་ནང་འཁོད་ཀྱི་ཐོན་སྐྱེད་ཀྱི་འཛིན་སྐྱོང་གི་མ་དངུལ་ལམ་འབད་བ་ཏེ་ཏེ་འདི་འདུག། ཏེ་འདི་འབདཝ་ད་ཏེ་གསར་སྒྲུབ་ཀྱི་མ་དངུལ་ཏེ་ཕྱག་ལཱ་གསརཔ་འབད་ནི་གི་ཏེ་ག་ར་ཏེ་གསར་སྒྲུབ་ཀྱི་མ་དངུལ་འདི་ཏེ་ཕར་ཚུར་ལས་ཏེ་ཨ་ནི་སྦེ་ར་འཚོལ་དགོ་པས། བུ་ལོན་ལེན་འབད་བ་ཏེ་ཨ་ནི་སྦེ་འབད་དགོ་པས། ད་ངོ་མ་འདི་ར་ཏེ་ཚ་གྱང་འདི་ར་ཏེ་ད་ཏེ་བུ་ལོན་ལེན་ཏེ་ཕར་ཚུར་ལས་འབད་བ་ཏེ་ཏེ་ང་བཅས་ཀྱི་ཏེ་མ་རྩ་ཤི་སུ་འདི་ཏེ་ག་ར་ཏེ་ལེགས་ཤོམ་སྦེ་བཏང་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་རྒྱུ་ནོར་བཟོ་ནི་གི་འདི་ནང་བཏང་པ་ཅིན་ཏེ་རྩིས་ཆད་ཐོན་བུ་ལོན་ལེན་རུང་ཏེ་ཚ་གྱང་གནམ་མེད་ས་མེད་ལང་དགོཔ་མིན་འདུག་པ་སྨོ་ལགས། ལགས། ཏེ་ཨ་ནི་ལས་འགུལ་ཚུ་གྲུབ་འབདཝ་ད་ཏེ་འདི་ཚུ་གིས་ཏེ་རྒྱུ་དངུལ་ཏེ་འབྲུག་རྒྱལ་ཁབ་ལུ་ཏེ་རྒྱུ་དངུལ་ཐོན་འབད་བ་ཏེ་ཨ་ནི་བཟུམ་ཅིག་བུ་ལོན་ཚུ་ཡང་ཏེ་ཤུལ་ལས་བཏབ་ནི་ཨིན་པས། ཏེ་ད་ལྟོ་འབད་བ་ཅིན་ཏེ་མ་པ་ཏེ་ང་བཅས་གློག་མེ་ལས་འགུལ་འབད་བ་ཅིན་ཏེ་ཧེ་མ་ཤི་སུ་མི་སྦེ་ཏེ་གསརཔ་འདི་ད་ལྟོ་ཨ་ཙི་ཅིག་ཡང་བཙུགས་མ་ཚུགས། དེ་ལས་ཏེ་སྤུ་ན་གཙང་ཆུ་དང་པ་ནང་འབད་བ་ཅིན་ཏེ་ད་ཨ་ཙི་ས་རུད་ཐོན་ཏེ་རང་བཞིན་གྱི་རྐྱེན་ངན་རེ་ཐོན་འབད་བ་ཏེ་ཕར་འགྱངས་འབད་བ་ཏེ་ལུས་འབདཝ་ད་ཏེ་ཚ་གྱང་ཨ་ཙི་ལངམ་ཨིན་པས། ཏེ་མ་སྤུ་ན་གཙང་ཆུ་དང་པ་འདི་ཏེ་ག་དེ་མགྱོགས་མགྱོགས་ཏེ་གཞུང་གི་ཁ་ཐུག་ལས་ཏེ་མཛད་མཛད་ས་ར་འདུག། ཏེ་མཛད་དེ་ར་འབད་རུང་ཏེ་མ་རྒྱ་གར་གཞུང་དང་གཅིག་ཁར་ཏེ་མཐུན་འབྲེལ་གྱི་ཐོག་ལས་འབད་བ་ཏེ་གསུང་གྲོས་གནང་སྟེ་ཏེ་གྲོས་ཐག་ཏེ་ག་དེ་མགྱོགས་མགྱོགས་འབད་བ་ཏེ་ཨ་ནི་སྤུ་ན་གཙང་ཆུ་དང་པ་ཡང་ཏེ་མཇུག་བསྡུ་ཚུགས་པ་ཅིན་ཏེ་འདི་གིས་འབྲུག་རྒྱལ་ཁབ་ལུ་ཏེ་ཕན་པ་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་ངོ་མ་འདི་ར་ཏེ་རྩིས་ཆད་ཐོན་ཏེ་བུ་ལོན་འདི་ཡར་འཛེགས་ཏེ་ར་འབད་རུང་ཏེ་འཛེགས་ནི་འཛེགས་ས་ར་འདུག་སྨོ་ལགས། ལགས། འཛེགས་ཏེ་ར་ལགས། འགྱོ་སྟེ་འདུག། ཏེ་མ་པ་ངོ་མ་འདི་ར་ཏེ་ང་བཅས་ཀྱི་ཨིན་བེསི་མེནཊ་མ་རྩ་ཤི་སུ་འདི་ཏེ་ག་ཏེ་བཏང་དོ་ག་ཏེ་ཨ་ནི་གིས་ར་འགྱོ་འོང་ཟེར་ཞུ་ནི་སྦེ་ལགས། ལགས། འདི་ནང་འདི་མ་རྩ་ཤི་སུ་འདི་ཏེ་རྒྱུ་དངུལ་འབྲུག་རྒྱལ་ཁབ་ནང་རྒྱུ་དངུལ་བཟོ་ནི་གི་དོན་ལས་ཨ་ནི་བཟུམ་ཅིག་ནང་གཞི་རྟེན་མཁོ་ཆས་ཏེ་ག་ར་ལམ་སེལ་ནང་བཏང་ནི་དང་དེ་ལས་GSB ཚུ་བཏང་ནི་ཨ་ནི་བཟུམ་ཅིག་འབད་འབད་རུང་འདི་གིས་འབད་འབད་དེ་མི་ཚུ་ལུ་ཕན་པ་འབྱུང་། ཏེ་ཕན་པ་འབྱུང་ཞིནམ་ལས་ཏེ་སོ་ནམ་ཐོན་སྐྱེད་ཚུ་ཡང་ཏེ་ཡར་འཕར་བཏང་འབད་འབད་དེ་ཚོང་འབྲེལ་ཡང་འཐབ་འབད་འབད་ད་འདི་གིས་ཡང་ཏེ་ཕན་པ་འབྱུང་ཟེར་མནོཝ་མས་ལགས། ད་ངོ་མ་ར་ཏེ་མ་རྩ་ཤི་སུ་ ཏེ་གསརཔ་འདི་ང་བཅས་ར་འབྲུག་རྒྱལ་ཁབ་ནང་ཏེ་རྒྱུ་ནོར་བཟོ་ནི་གི་ནང་ཏེ་ཤུགས་བཏོན་དགོཔ་ཏེ་ཨ་ནེ་སྦེ་མཇལཝ་ཨིན་པས་ཟེར་ཞུ་ནི་སྦེ་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་ཁ་གསལ་རྐྱབ་གསུང་གནང་མི་འདི་ལུ་ད་ཅིག་སྤ་རོ་ཆོས་སྲིད་འཐུས་མི་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ཨ་ནི་རྩེད་ཆས་ལས་བརྟེན་པའི་གི་རྩོད་རྙོག་དང་དེ་བཟུམ་སྦེ་ང་བཅས་གཞན་དང་གཞན་ཨ་ནི་ཚུ་ད་ང་བཅས་མི་ངོམ་གྱི་དབང་དུ་བཏང་པ་ཅིན་འདི་ད་ཅི་ནཱ་གིས་གསལ་རི་རི་སྦེ་གསུང་གནང་སྟེ་ད་འདི་ཚུ་ག་དེ་སྦེ་འབད་ནི་ན། ད་ནཱ་ལུ་ལ་ལུ་ཅིག་ང་བཅས་ར་ལས་ཁུངས་དང་ལས་སྡེ་ལྷན་ཁག་འདི་ཚུ་ཨ་ནི་ཚུ་ཡང་ཚུད་དེ་འདུག་པ། ཨ་ནི་འབདཝ་ད་ལུ་ད་འདི་ནང་ཡོད་མི་གི་འགོ་དཔོན་འདི་ཚུ་སོར་ཡར་འོང་ཨ་ནི་བཟུམ་འབདཝ་ད་འདི་ཚུ་ཅིག་ག་དེ་སྦེ་ཅིག་ད་འགན་འཁྲི་ཅིག་ག་དེ་སྦེ་བཀལ་གནང་དོ་ག་ཟེར་ཨ་ནི་བཟུམ་ད་ང་བཅས་ར་ལས་ཁུངས་དང་ལྷན་སྡེ་ཨ་ནི་བཟུམ་ཚུ་ནང་ལས་ཕར་སྟབས་མ་བདེ་བའི་གནས་སྟངས་འདི་ཚུ་ལེ་ཤ་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས་བཀའ་དྲིན་ཆེ་ལགས། སོང་ད་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་མི་སེར་གྱིས་དེ་ལུ་གོ་བ་སྤྲོད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་ཏེ་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་ལགས། ད་མ་པ་ཨ་ནི་མ་གཞི་ང་བཅས་ན་ཧིང་ང་ར་ཁྲི་འཛིན་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་ཞུ་ང་བཅས་ཨ་ནི་ཚུ་ལག་ལེན་འཐབ། ང་བཅས་རྫོང་ཁག་མང་རབས་ཅིག་ནང་འགྱོ་སྟེ་ལས་ཁུངས་ལས་སྡེ་འདི་ཚུ་གསུང་གྲོས་གནང་བའི་སྐབས་ལུ་ཏེ་ལྷག་པར་དུ་ང་བཅས་ར་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཁོང་གིས་ཨ་ནི་ང་བཅས་ཀྱི་འགན་ཁག་དང་འགན་འཁྲི་བཀལ་ནི་གི་ཨེ་ཀའུན་ཊེ་བི་ལི་ཊི་ཕིག་སེ་ཤཱན་གྱི་ཁོང་གི་བཅའ་ཡིག་ཅིག་བཅའ་ཡིག་དང་སྒྲིག་གཞི་2016གི་ཡོད་པས་ལགས། 2016དེ་འོང་པས་ལགས། 2018ཀྱི་ཨ་ནི་དང་འཁྲིལ་ཏེ་སྦེ་ད་ལྟོ་ཁོང་གིས་ཧེ་མ་ལས་གཞན་ཨ་ཙི་ཅིག་བསྟར་སྤྱོད་མ་འབད་ཡར་སོ་ཡི་ལགས། ད་ཨ་ནི་ང་བཅས་ཀྱིས་ན་ཧིང་ལས་འགོ་བཙུགས་ཏེ་ཁོང་དང་རྩིས་ཞིབ་དབང་འཛིན་དང་ང་བཅས་གསུང་གྲོས་གནང་། ད་ཨ་ནི་འདི་ཚུ་ག་ར་བསྟར་སྤྱོད་ལེགས་ཤོམ་སྦེ་འབད་དགོ་པས་ལགས། ད་དུས་ཅི་ལས་ཁོང་གིས་ཡང་རྩིས་ཞིབ་དབང་འཛིན་ནང་འབད་རུང་ཁོང་རའི་ཡར་ལས་གཞི་བསྒྱུར་ལེ་ཤ་ཅིག་རི་ཕོརམ་ལེ་ཤ་ཅིག་བཅོས་ཏེ་ད་ཨ་ནི་འདི་ཚུ་ག་ར་བསྟར་སྤྱོད་འབད་ནི་ཁོང་འགོ་བཙུགས་ད་ཟེར་ཞུ་ནི་ལགས། ཨ་ནི་བཙུགས་པའི་སྒོ་ལས་ད་ཅི་ནཱ་སློབ་དཔོན་ཚེ་དབང་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ད་ཨ་ནཱ་འབད་སྒོ་ལས་ང་བཅས་ཧེ་མ་འབད་བ་ཅིན་ང་བཅས་མར་ཚོགས་ཁང་ནང་ང་བཅས་ཆ་རོགས་ཚུ་གིས་ཞུ་ཡི་ལགས། འགན་ཁག་དང་འགན་འཁྲི་ང་བཅས་ཡར་ལཱ་འབད་མི་འདི་མར་འགན་འཁྲི་ག་གིས་མ་ཤེས་པའི་མི་འདི་ལུ་འགན་འཁྲི་ཨ་ནི་གུ་བཀལ་བཞག་སྟེ་ཨ་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་ག་ནི་ཅིག་སླབ་བཟུམ་སྦེ་ཐོག་འདི་སྤྱ་ཁ་གིས་ཟ་ཏེ་འབབ་འདི་མར་གྱི་སྤྱ་མ་གིས་ཞུ་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་ང་བཅས་ཟེར་ནི་སྲིད་པས་པ་ལགས། ཡར་གྱི་ཕྱག་ལཱ་འདི་ཡར་ཐོག་ཁར་སྡོད་མི་འདི་གིས་མཛད་བཞག། ཏེ་མར་གྱི་ང་བཅས་འགན་ཁག་དང་འགན་འཁྲི་འདི་མར་ཉམ་ཆུང་འདི་ཚུ་ལུ་བཀལ་དོ། ཨ་ནི་འདི་ཚུ་ང་བཅས་ད་ལེགས་བསྒྱུར་འབད་ཞིནམ་ལས་ཨེ་ཀའུན་ཊེ་བི་ལི་ཊི་ཕིག་སེ་ཤཱན་ཟེར་འགན་ཁག་དང་འགན་འཁྲི་འདི་ད་ང་བཅས་དཔེར་ན་རྫོང་ཁག་ནང་འབད་ན་དྲག་ཤོས་རྫོང་བདག་འདི་ཚུ་ར། ཨ་ནི་བཟུམ་སྦེ་ང་བཅས་ད་ལྷན་ཁག་ནང་འབད་ན་ཏེ་ང་བཅས་ཀྱི་དྲག་ཤོས་དྲུང་ཆེན་འདི་ཚུ་ར། ཏེ་ཨ་ནི་བཟུམ་སྦེ་ང་བཅས་ལས་ཁུངས་ནང་འབད་ན་དྲག་ཤོས་མདོ་ཆེན་འདི་ཚུ་ར། ཏེ་ང་བཅས་ར་གི་མར་ཏེ་ཁོང་ར་གི་ལས་སྡེ་ནང་འབད་ན་འཛིན་སྐྱོང་མདོ་ཆེན་འདི་ཚུ། ཨ་ནི་འདི་ཚུ་ང་བཅས་བཀལ་འབད་སྒོ་ལས་ད་ནཱ་ལས་ཕར་འདི་ཨ་ཙི་ཅིག་ཨ་ནི་བཟུམ་ཚུ་ག་ར་ད་ཅི་ནཱ་གསུང་དོ་བཟུམ་སྦེ་ལས་ང་བཅས་འགན་ཁག་དང་འགན་འཁྲི་བཀལ་ནི་གི་ལྷག་པར་དུ་རོགས་རྩིས་ཞིབ་དབང་འཛིན་ཁ་ཐུག་ལས་ཨ་ནི་འདི་ཚུ་ལེགས་ཤོམ་སྦེ་བསྟར་སྤྱོད་འབད་སྒོ་ལས་འདི་ང་འབད་བ་ཅིན་འདི་ནཱ་ལས་ཕར་འདི་ད་གནམ་མེད་ས་མེད་ལེགས་ཤོམ་སྦེ་འགྱོ་འོང་ནི་གི་རེ་བ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཏེ་ལྷག་པར་དུ་ད་ད་ཅི་ནི་དང་གཅིག་ཁར་ཞུ་ནི་དང་གཅིག་ཁར་ད་ཅི་ང་བཅས་ནཱ་ང་རའི་ཆ་རོགས་ཀྱིས་འབདཝ་ད་ང་བཅས་ཁྲི་འཛིན་གྱིས་ཞུ་དེས། ཏེ་ཨ་ནི་སྤུ་ན་གཙང་ཆུ་གི་ལས་འགུལ་དང་པ་འདི་ཨ་ནི་ང་བཅས་ཀྱི་ད་རྩིས་ཆ་གི་ཏེ་རྩིས་ཆ་གི་ཐོག་ལས་འབདཝ་ད་ཨ་ནི་སྤུ་ན་གཙང་ཆུ་གི་ཚུ་ཨ་ནི་ང་ར་གིས་ད་རེས་གོ་སྐབས་ཅིག་ལེན་སྦེ་ཏེ་ད་མི་སེར་གྱིས་མཁྱེན་དགོཔ་འདི་ཁག་ཆེ་ལགས། ང་ར་གིས་ཁ་ཙ་ཁ་ཉིནམ་ཚོགས་ཁང་ནང་ཁ་ཙ་ཁ་ཉིནམ་ཚོགས་ཁང་ནང་ཞུ་ཡི། ན་ཧིང་གི་ཚོགས་ཁང་ནང་ཞུ་ཡི་ཟེར་ཞུ་ནི་ལགས། སྤུ་ན་གཙང་ཆུ་ལས་འགུལ་དང་པ་གི་རྐྱངམ་གཅིག་ར་ང་བཅས་ལུ་སྤུ་ན་གཙང་ཆུ་འདི་དང་པ་གི་ལས་འགུལ་འདི་ཨ་ནི་གི་མོ་ཌེལ་འདི་གཞི་འདི་འབདན་40 60ཨིན་ལགས། 40འདི་ང་བཅས་ཀྱི་ཏེ་རོགས་རྒྱ་གཞུང་གི་ཁ་ཐུག་ལས་ང་བཅས་ལུ་ཁོང་གིས་གྲོགས་རམ་འབད་ཡི་ལགས། ཏེ་60འདི་ང་བཅས་ལུ་སྐྱེད་ལེན་འདི་ལགས་སྐྱིན་འགྲུལ། ཨ་ནི་ལེན་འབདཝ་ད་ང་བཅས་ཀྱིས་ཧ་གོ་དགོཔ་འདི་ང་བཅས་ཀྱི་སྤུ་ན་གཙང་ཆུ་གི་གློག་མེ་ལས་འགུལ་འདི་ཉིནམ་གཅིག་ཕྱིས་སོང་པ་ཅིན་ལགས། ཉིནམ་གཅིག་རིང་ད་ང་བཅས་ཀྱི་IDC ཟེར་ལགས། Interest During Construction། ང་བཅས་ཀྱི་ལཱ་འབད་བའི་སྐབས་ལུ་གི་སྐྱེད་འདི་རྐྱངམ་གཅིག་ར་ང་བཅས་ས་ཡ་13ཚག་55། ས་ཡ་13ལྷགཔ་ཅིག་ཉིན་ལྟར་བཞིན་དུ་ང་བཅས་འབྲུག་རྒྱལ་ཁབ་ལུ་གྱོང་གུད་ཕོག་དོ་ཟེར་ཞུ་ནི་ལགས། དང་པ་ཅིག་ཨ་ནི་ལགས། གཉིས་པ་ཅིག་ནང་ང་བཅས་ཀྱི་རེ་ཝེ་ནིའུ་ལོསི་ཟེར་སླབ་མས་ལགས། ང་བཅས་ར་གི་འོང་འབབ་འགྱངས་མི་འདི་ག་དེམ་ཅིག་སྦེ་ང་བཅས་སྤུ་ན་གཙང་ཆུ་འདི་ཧེ་མ་འབད་བ་ཅིན་གནམ་ལོ་2016ནང་ང་བཅས་ཀྱི་ཀོ་མི་ཤཱན་ཟེར་སླབ་མི་འགོ་བཙུགས་བཙུགསཔ་ཨིན་མས་ལགས། ད་དུས་ཅི་འབདཝ་གནམ་ལོ་2023ཡར་སོ་ཡི་ལགས། ད་ནཱ་ཕར་མེད་ལགས། ད་ནི་ང་བཅས་སྤུ་ན་གཙང་ཆུ་ནང་ལྷོད་དགོ་ལས་ང་བཅས་ཀྱི་ཆུ་བྱ་འདི་སྐོར་ལས་ཆུ་བྱ་འདི་མ་འགྲིག་པས། ད་ཨ་ནི་སྤུ་ན་གཙང་ཆུ་ད་ཅི་ང་ར་ཞུ་དོ་བཟུམ་འོང་འབབ་རེ་ཝེ་ནིའུ་ལོསི་ཉིན་ལྟར་བཞིན་དུ་ས་ཡ་62དང་ཚག་53། ང་བཅས་ད་ལྟོ་མང་སྡེ་ཆུ་གི་ཕར་གྱི་ཊ་རིཕ་ཕར་གྱི་ཨ་ནི་ཁོང་གི་གོང་ཚད་གུ་ང་བཅས་ཕབ་བཏང་ན་ཨ་ནི་རེ་ང་བཅས་ལུ་འབྲུག་རྒྱལ་ཁབ་ལུ་ང་བཅས་ལུ་མ་དངུལ་ལུ་གྱོང་གུད་འགྱོ་དོ་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ར་གི་ཨ་ནི་ལས་འགུལ་འདི་ཚུ་ག་ར་དུས་ཚོད་ནང་ང་བཅས་སྒྲུབ་ཚུགསཔ་འབད་བ་ཅིན་ང་བཅས་ཀྱིས་ཨ་ནི་ཅིག་ང་བཅས་འབྲུག་རྒྱལ་ཁབ་ལུ་འོང་འབབ་འོངམ་ལས་འོང་པ་ཅིག་འདི་ང་བཅས་ད་ལྟོ་ཨ་ནི་རྩིས་ཆད་འདི་འཐེན་དགོཔ་རྩ་ལས་མི་སྲིད་ནི་མས་ཟེར། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་ཁ་ཐུག་ལས་ང་བཅས་ཀྱིས་ད་འབྲུག་གཞུང་ལུ་ ང་བཅས་ཀྱིས་གསོལཝ་བཏབ་དོ་ལགས། ག་ར་ཁོང་རྒྱ་གར་གཞུང་དང་གཅིག་ཁར་ད་ཅི་ད་ང་རའི་ཆ་རོགས་ཞུ་དོ་བཟུམ་སྦེ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་ཞིནམ་ད་ཨ་ནི་འདི་ཚུ་ད་སྤུ་ན་གཙང་ཆུ་དང་པ་གིས་འབད་རུང་ད་ཌེམ་དང་ཆུ་བྱ་དང་བ་རཱཇ་ཟེར་ད་ད་རེས་ནངས་པ་བ་རཱཇ་ཟེར་མི་འདི་མ་པ་ཌེམ་བཟུམ་ཆུ་བྱ་བཟུམ་མས་ར། ཆུ་བྱ་ཆུང་ཀུ་ཅིག་ཨ་ནི་བཟུམ་ཅིག་རྐྱབ་ནི་གི་ཏེ་ཁོང་གིས་ལས་འགུལ་འབད་དོ། ཨིན་དེ་འབད་སོང་ཅི་རུང་ཆུ་བྱ་སྦེ་ཨ་ནི་ང་བཅས་བ་རཱཇ་འདི་རྐྱབ་སྟེ་འབད་རུང་ལོ་བཞི་ལྷགཔ་ཅིག་འགོར་ནི་མས་ལགས། རོགས་མཁས་མཆོག་འདི་ཚུ་དང་གཅིག་ཁར་ང་ར་གིས་ཁོང་ལུ་བསྟུན་གྲོས་རྐྱབ་འབདཝ་ད་ཨ་ནི་ལོ་བཞི་ལྷགཔ་ཅིག་འགོར་ནི་མས། དེ་ལས་ནི་གི་མ་དངུལ་འདི་འབད་རུང་ས་ཡ་17་ཚེག་65་དེ་ཅིག་འགྱོ་འོང་ཟེར་ཁོང་གིས་ཨ་ནི་ཐོ་བཀོད་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ང་བཅས་ར་གི་གཞུང་གི་ཁ་ཐུག་ལས་འབད་རུང་ད་ལྟོ་ལེགས་ཤོམ་སྦེ་འཕྲལ་དང་འཕྲལ་ར་གསུང་གྲོས་གནང་ཞིནམ་སྦེ་ཨ་ནི་འདི་ཚུ་ང་བཅས་ཀྱི་ཕྱག་ལཱ་འདི་ཚད་ལྡན་དུ་སྦེ་མཛད་མ་ཚུགས་པ་ཅིན་མ་འོངས་པ་ལུ་ང་བཅས་ཀྱི་བུ་ལོན་འདི་ཚུ་ཨ་ནི་གནམ་མེད་ས་མེད་ཡར་ཕར་འགྱོ་ནི་གི་ག་ར་གི་ས་ཆ་ནི་ཨིན་ལགས། ད་ཅི་ད་ང་རའི་ཆ་རོགས་ཀྱིས་ཞུ་དེ་སྦེ་རྩིས་ཆད་ཟེར་ང་བཅས་ཕིསི་ཀཱལ་ཌེ་ཕི་སིཊ་ཟེར་ཨ་ནི་འདི་ཚུ་ནཱ་ལས་ཕར་ཐོན་ཏེ་ར་སྡོད་འོང་ལགས། ཨ་ནི་མེན་པ་ཅིན་ཨ་ནི་འདི་ཚུ་ང་བཅས་ཀྱིས་ཏེ་གཞུང་དང་གཞུང་གིས་ཨིན་རུང་གསུང་གྲོས་མ་གནང་མེད་མེད་གནང་སྟེ་ར་འདུག་ཟེར་ཞུ་ནི་ལགས། ཨིན་དེ་འབད་སོང་ཅི་རུང་ད་ལྟོ་ག་ར་གིས་ཏེ་སྙན་གསན་ད་འོང་། ཨ་ནི་འདི་ཚུ་ང་བཅས་ཀྱིས་ཚར་གཅིག་ལེགས་ཤོམ་སྦེ་གསུང་གྲོས་གནང་ཞིནམ་སྦེ་ཚད་ལྡན་སྦེ་འབད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ནང་འདི་ཏེ་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་གི་རྒྱལ་ཁབ་ཨིན། ནཱ་ལས་ཕར་འབད་རུང་ཏེ་ཡོདཔ་ཅིག་ཁ་ལས་ཏེ་ལོ་ལྔ་དེ་དྲུག་དེ་ཅིག་རྒྱབ་ལས་ཏེ་ང་བཅས་རྒྱལ་ཁབ་འདི་ཏེ་ང་བཅས་ར་ད་ང་བཅས་ར་སའུཐ་ཨིསཊ་ཨེ་ཤི་ཡ་ཟེར་སླབ་མས། ཨ་ནཱ་ང་བཅས་ཀྱི་གནམ་མེད་ས་མེད་ཡར་གོང་འཕེལ་འགྱོ་གི་རྒྱལ་ཁབ་ཅིག་ནང་ལུ་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་འདི་ང་རའི་ཁ་ཐུག་ལས་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་ཧིང་སངས་ས་སྦེ་ཁ་གསལ་རྐྱབ་གསུང་གནང་མི་འདི་ལུ་ད་ད་རེས་ནཱ་བུ་གིས་གསུང་ས་མཇལ་འབདཝ་ད་ལུ་ད་ད་རེས་ང་བཅས་ར་ག་ཅི་ར་ལོག་ཤུལ་ལས་རང་གི་བུ་གཞི་གི་སྟེང་ཁ་ལུ་ད་འདི་ཚུ་གནམ་མེད་ས་མེད་ད་དཀའ་ངལ་ཅན་ཅིག་སྦེ་མཇལ་ནི་གི་ཨ་ནི་བཟུམ་སྦེ་ཚོརཝ་མས་ལགས། ང་ར་གིས་ཅིག་ནཱ་ང་བཅས་གཞལམ་སྒང་ཆོས་ཅན་གྱི་འཐུས་མི་ལུ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་རང་བཞིན་ཐོན་སྐྱེད་གུ་ཡང་གནམ་མེད་ས་མེད་ཅིག་ད་ལོ་རྒྱུས་འདི་ཚུ་སླབ་ས་ཅིག་གོ་ཡི་ལགས། ད་ང་བཅས་ད་རེས་ཀྱི་རྩིས་ཆད་དང་རྩིས་ཉོ་གུ་ལྷོདཔ་ད་ལུ་ཨ་ནི་ཚུ་ཅིག་ག་དེ་སྦེ་གསུང་གྲོས་ཅིག་ག་དེ་སྦེ་བྱུང་ཡི་ག་ཟེར་ཚོགས་ཁང་ནང་ལུ་ལགས། ད་འདི་ཚུ་ང་བཅས་ར་ད་མི་སེར་འདི་ཚུ་མང་ཤོས་ཅིག་ད་ང་བཅས་རྒྱལ་ཁབ་ག་ར་གིས་ཤེས་ད་རང་བཞིན་གནས་སྟངས་ལས་བརྟེན་རྒྱལ་ཁབ་བརྟེན་སྡོད་མི་རྒྱལ་ཁབ་ཅིག་འབདཝ་ད་འདི་ཚུ་ཡང་ལོ་རྒྱུས་བྱུང་ཡི་ལགས། ད་འདི་དེ་སྦེ་ད་རྩིས་ཆད་དང་འབྲེལ་ཡོད་པའི་གི་ལོ་རྒྱུས་ཅིག་ག་དེ་སྦེ་ཐོན་ག་ཟེར་ན་ལགས། ད་རང་བཞིན་ཐོན་སྐྱེད་དང་འབྲེལ་བའི་གི་རྩིས་ཆད་ཚུ་ཡང་འདི་ལས་འབྲས་རྩིས་ཞིབ་ཀྱི་ནང་འདི་ཨིན་པ་ཅིན་འདི་འདི་ནང་འདི་རྩིས་ཆད་མེན་པར་རྩིས་ཉོ་ཨིན་པས་ཟེར་ཞུ་ནི་སྦེ་ལགས། ད་རྩིས་ཆད་འབད་བ་ཅིན་འདི་བ་ཇེཊ་ཌེ་ཕི་སིཊ་ཨིན་པས། དེ་ལས་འདི་རྩིས་ཉོ་འབད་བ་ཅིན་འདི་ཨི་རེ་གུ་ལ་རི་ཊིས། ཏེ་བ་ཇེཊ་སི་པེནཌ་འབདཝ་ད་ཨི་རེ་གུ་ལ་རི་ཊི་ཐོན་མི་ཚུ་ཨིན་པས་ཟེར་ཞུ་ནི་སྦེ་ལགས། ད་མ་པ་རང་བཞིན་ཐོན་སྐྱེད་གོང་འཕེལ་ཚད་འཛིན་ཚད་ནང་ཡང་འདི་འདི་ནང་འདི་ཏེ་རྩིས་ཉོ་དང་ཚུ་འདི་ཏེ་ཨ་ཙི་ཨ་ཙི་འདུག་ཟེར་ཞུ་ནི་སྦེ་ལགས། ཏེ་ལས་སྡེ་ག་ར་ནང་འདུག། ཏེ་ཨ་ནི་བཟུམ་ཅིག་ཐོན་མི་འདི་ཡང་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ག་དེ་སྦེ་ཞིབ་ཏོ་བྱུང་ནུག་ཟེར་བ་ཅིན་འདི་ཏེ་གྲོས་འདེབས་ཡང་ཕུལ་ནུག། ཞིབ་ཏོ་བྱུང་ཞིནམ་ལས་ཏེ་གྲོས་འདེབས་འདི་ག་དེ་སྦེ་ཕུལ་ནུག་ཟེར་བ་ཅིན་འདི་ནང་འཁོད་ཀྱི་ཚད་འཛིན་འདི་ལེགས་བཅོས་འབད་དགོཔ་འབདཝ་ད་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ཏེ་ཨ་ནི་འདི་ཏེ་ལེགས་བཅོས་འབད་འབད་དེ་ཏེ་ཨ་ནི་ནང་འགན་ཁུར་དང་འགན་འཁྲི་ཏེ་སྒྲིང་སྒྲིང་འབད་འབད་དེ་ཏེ་ཨ་ནི་སྦེ་འབད་དགོཔ་འབད་འབད་དེ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ཤེས་རྟོགས་ཨ་ནི་སྦེ་བྱུང་འབད་འབད་དེ་ཏེ་གྲོས་འདེབས་ཨ་ནི་སྦེ་ཕུལ་ཏེ་འདུག་ཟེར་ཞུ་ནི་སྦེ་ལགས། འདི་ནང་ཏེ་ཐེབས་འབད་འབད་དེ་ང་བཅས་ཀྱི་ཁ་ཐུག་ལས་འབད་རུང་ཏེ་དམངས་སྲིད་ཚོགས་ཆུང་གི་ཁ་ཐུག་ལས་འབད་རུང་ཏེ་ལོ་ལྟར་གྱི་ཕྱོགས་བསྒྱུར་གྱི་ཏེ་འགན་ཡིག་ནང་ར་བཙུགས་ཏེ་ཏེ་གཙོ་རིམ་སྒྲིག་སྟེ་ར་ཏེ་ཨ་ནི་འདི་ཏེ་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ཚུ་ཡང་ཏེ་ཨིམ་པུརུབ་འབད་དགོཔ་འབད་འབད་དེ་ཏེ་ཨ་ནི་བཟུམ་ཅིག་གྲོས་འདེབས་ནང་ཚུད་དེ་ཡོད་ཟེར་ཞུ་ནི་སྦེ་ལགས། འདི་ཞུ་དགོ་མི་གི་གནད་དོན་འདི་ཡང་ཏེ་ཨ་ཙི་ཁ་གསལ་སྦེ་ཞུ་དགོ་ཟེར་ཞུ་ནི་སྦེ་ལགས། ད་2020 དང་21ལུ་ཏེ་རྩིས་ཆད་འདི་ཏེ་བ་ཇེཊ་ཌེ་ཕི་སིཊ་འདི་ཏེ་ཐེར་འབུམ་11དེམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ཏེ་2021 དང་གཉིས་ཀྱི་ནང་ལྷོད་པ་ཅིན་ཏེ་འཆར་དངུལ་ནང་ཏེ་རྩིས་ཆད་འདི་ཐེར་འབུམ་17ཨིན་ཟེར་ཞུ་ནི་སྦེ་ལགས། ཏེ་དུས་ཅི་གི་ལོ་ནང་ཏེ་ད་ལྟོ་ཨ་ནི་ཆ་འཇོག་གྲུབ་ཡོད་པའི་གི་འཆར་ལོ་ནང་འབད་བ་ཅིན་ཏེ་2022 དང་གསུམ་ལུ་འབད་བ་ཅིན་ཏེ་ཐེར་འབུམ་22ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་རྩིས་ཆད་འདི་ཏེ་ག་ར་ཏེ་ད་ཅི་ཞུ་དོ་བཟུམ་ཅིག་ཕྱིའི་རྒྱལ་ཁབ་ལས་ཏེ་གྲོགས་རམ་ཚུ་ཡང་ཅིན་འབདན་ཏེ་བུ་ལོན་ཚུ་ཡང་ཅིན་འབདན་ཏེ་ནང་འཁོད་ལས་བུ་ལོན་ཚུ་འབདཝ་ད་འདི་བསུབ་དགོ་ཟེར་ཞུ་ནི་སྦེ་ལགས། འདི་ག་ར་ཏེ་ང་བཅས་ར་གསར་སྒྲུབ་ཀྱི་ཕྱག་ལཱ་གནང་ནི་གི་དོན་ལས་ཏེ་འཕྲལ་གྱི་ཏེ་མི་སེར་གྱི་ཕན་ཐབས་ལུ་དང་ཏེ་ཕུགས་ལུ་ཏེ་སོན་ཐབས་ཀྱི་དོན་ལས་ཏེ་ག་ར་ཕྱག་ལཱ་གནང་ནི་གི་དོན་ལས་འདི་ཏེ་བུ་ལོན་ཚུ་འདི་ཏེ་ཨ་ནི་སྦེ་གནངམ་ཨིན་པས། འདི་གནངམ་དང་ཏེ་རྩིས་ཉོ་འདི་ཨི་རེ་གུ་ལ་རིཊིས་ཏེ་ཨ་ནི་འདི་ཏེ་ག་དེ་མང་མང་ག་དེ་ཉུང་ཉུང་བཟོ་ནི་གི་དོན་ལས་འདི་ཏེ་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ཏེ་སྒྲིང་སྒྲིང་སྦེ་ཏེ་ཨ་ནི་ཡང་ཏེ་བཟོ་བ་ཅིན་ཏེ་འདི་གིས་ཏེ་སྔོན་འགོག་འབད་ནི་གི་པི་རི་ཝེན་ཤཱན་ཏེ་ཨ་ནི་རྩིས་ཉོ་འདི་ པི་རི་ཝེན་ཤཱན་འབད་ནི་འདི་སྔོན་འགོག་འབད་འདི་ཡང་འབད་ཚུགས་པས། དུས་ཚོད་ཁར་འདི་བདའ་ཟུན་ཚུགས་པས། འདི་ཨ་ནི་ཌི་ཊེག་ཤཱན། ལགས། ཌི་ཊེག་ཤཱན་འབད་ཚུགས་པས། དེ་ལས་འདི་ལེགས་བཅོས་འབད་ནི་ཡང་འདི་ཨ་ནི་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛིམ་ནང་ཤུགས་བཏོན་དགོ་པས་ཟེར་འདི་རོགས་རྩིས་ཞིབ་དབང་འཛིན་གྱིས་ཡང་འདི་ཤེས་རྟོགས་ཡང་ཨ་ནེ་སྦེ་བྱུང་ནུག། གྲོས་འདེབས་ཡང་ཨ་ནེ་སྦེ་ཕུལ་ནུག། ཏེ་ང་བཅས་ར་གི་རྒྱལ་ཁབ་ནང་འདི་གཞུང་སྐྱོང་ལེགས་ལྡན་གྱི་གཞི་བསྒྱུར་འདི་ཊཱན་སི་ཕོར་མེ་ཤ་ནཱལ་ཅེན་ཇེསི་འདི་ཏེ་ད་ལྟོ་འབྲུག་རྒྱལ་ཁབ་ནང་འགྱོ་བའི་སྒང་ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་ལེགས་ཤོམ་འགྱོ་ནི་གི་འདི་ཏེ་སྨོན་ལམ་ཡོད་ཡོད་ཟེར་ཏེ་ག་ར་རེ་བ་འབད་རུང་ཏེ་ག་ར་གིས་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་སྤྱི་རུབ་ཀྱི་ཐོག་ལས་ཏེ་སྤྱི་མཐུན་གྱི་ཐོག་ལས་འབད་ཏེ་ཆ་ཅིག་ཤུགས་འབད་བ་ཅིན་ཏེ་འདི་ང་བཅས་ཀྱིས་སེལ་མ་ཚུགས་པའི་གི་དཀའ་ངལ་མི་འོང་ཟེར་ཏེ་མར་འགོ་ལས་འགོ་ལས་འབད་དེ་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་གསུངས་ས་ལྟཝ་ད་ལུ་ད་འདི་ཚུ་ང་བཅས་ར་གིས་ད་འབདཝ་ད་འབོར་ཆེ་ཏོག་ཏོ་སྦེ་ར་ཡར་སེང་ཡར་སོང་། ཨ་ནི་འབདཝ་ད་འདི་ཚུ་ད་རེས་ནད་ཡམས་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་འདུག་ག་ལགས། ག་དེ་སྦེ་འདུག་ལགས། ནཱ་ཁྲི་འཛིན་ཁ་ཐུག་ལས་ལགས། ད་ང་བཅས་ད་མ་དངུལ་འདི་ཚུ་གནམ་ཐོག་ལྷང་སུ་སྦེ་ད་ལོ་ལྟར་བཞིན་དུ་ཡར་སེང་འགྱོ་ནུག་ལགས། རྩིས་ཆད་ད་འདི་ཚུ་གི་ད་འདི་འབད་བ་ཅིན་ང་བཅས་ར་ཚོགས་ཆུང་ནང་ལས་ཕར་ད་གསུང་གྲོས་གནང་འབདཝ་ད་འདི་རྐྱེན་ཅིག་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ག་ལགས། ལགས། གཅིག་འདི་ཨིན་ལགས། ནད་ཡམས་ལུ་བརྟེན་ཏེ་ཨིན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཨ་ནི་མི་མང་འགྲོ་སོང་པབ་ལིཀ་ཨེགསི་པེན་ཌི་ཅར་མངམ་འབད་དགོཔ་ཐོན་ཅི་སྨོ་ལགས། ཏེ་ཨ་ནི་ཧེ་མ་གི་ཨ་ནི་ཀེ་པི་ཊལ་ཨེགསི་པེན་ཌི་ཅར་འདི་ཨ་ནེ་སྦེ་ར་སྡོད་ཡི། དེ་གི་ལྟག་ལུ་དོ་རུང་རི་ཀ་རེནཊ་ཨེགསི་པེན་ཌི་ཅར་ཡར་སེང་འགྱོ་ཡི། དེ་ལས་ཨ་ནི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་འབད་མ་ཚུགས་སྨོ་ལགས། པྲོ་ཇེཀཊ་ཧེ་མ་ལས་འཆར་གཞི་ཡོད་མི་འདི་ཚུ་ཡང་འབད་མ་ཚུགས། ཨ་ནི་གིས་སྦེ་ར་ཨ་ནི་རྩིས་ཆད་མངམ་ཌེ་ཕི་སིཊ་ཨིན་ཏེ་འབད་རུང་དེ་ལས་བུ་ལོན་མངམ་ལེན་དགོཔ་ཐོན་ཏེ་སྦེ་ཨ་ནི་གཅིག་འདི་ཀོ་བིཌ་19་གིས་སྦེ་ར་ཨིན་ཟེར་ཞུ་ནི་ལགས། ལོ་གཉིས་དེ་ཅིག་ང་བཅས་ལུ་གནམ་མེད་ས་མེད་ལཱ་ཁག་བཏང་ཡི་སྨོ་ལགས། དཀའ་ངལ་འོང་ཡི། སོ་གཅིག་འདི་ཨ་ནི་གིས་ཨིན། ཏེ་སོ་སོ་འདི་ཨ་ཙི་མ་པ་ལཱ་འབདཝ་ད་ཨ་ཙི་རེ་སྤྱི་གནས་འདི་ཚུ་འདི་ཐོན་ཏེ་ར་སྡོད་འོང་སྨོ་ལགས། ཏེ་ག་ནི་ཡང་སྤྱི་གནས་མ་པ་ལས་མ་ཐོན་ནི་ཨ་ནི་གནས་སྟངས་དགོ་པ་ཅིན་ཏེ་ལཱ་ར་མ་འབད་བར་སྡོད་དགོ་པས་སྨོ་ལགས། ཏེ་ཨ་ཙི་རེ་རིསཀ་ཊེཀ་འབད་དགོ་པས་པ་ལགས། རིསཀ་ཊེཀ་འབདཝ་ད་འདི་ཨ་ཙི་རེ་ཐོན་ར་སྡོད་པས། ཏེ་གནམ་མེད་ས་མེད་སེམས་ཤི་དགོ་པའི་མེད་ཟེར་འབྲུག་མི་ཡོངས་ལུ་ཞུ་ནི། ལགས། ཏེ་ཨ་ནི་ག་ར་ང་བཅས་རྩ་འགེངས་སྦེ་རྩིས་ཞིབ་དབང་འཛིན་དེ་ལས་གཞུང་གི་ལས་སྡེ་དང་ཞི་གཡོགཔ་འདི་ཚུ་དེ་ལས་ང་བཅས་མང་སྤྱི་ཚོགས་ཀྱིས་ཡང་རྒྱབ་སྐྱོར་ཕུལ་སྦེ་ག་དེ་དྲག་དྲག་ད་མ་འོངས་པ་ནང་འདི་ལོ་ལྟར་བཞིན་དུ་ཡར་སེང་ནི་མེན་པར་ཉུང་ཤོས་བཟོ་ནི་གི་ང་བཅས་རེ་ཆ་བསྐྱེད་དོ་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ལགས་ད་ལོ་ང་བཅས་དུས་ཚོད་ཚང་ཡར་འགྱོ། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ད་ངེའི་དྲི་བ་ནང་མ་ཚུདཔ་ང་བཅས་ར་མི་སེར་གྱིས་མཁྱེན་དགོཔ་ད་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་ནཱ་ཚོགས་སྡེ་གི་འཐུས་མི་ཁ་ཐུག་ལས། ལགས་བཀའ་དྲིན་ཆེ་ལེགས་སྦེ་གསུངས། ད་ནཱ་འགྱོ་ར་ད་ང་བཅས་ཁ་ཐུག་ལས་ད་ང་བཅས་མང་ཚོགས་ཆུང་ཁ་ཐུག་ལས་མི་སེར་ཡོངས་ལུ་ད་ལྷག་པར་དུ་ང་བཅས་ར་གི་ཏེ་ང་བཅས་ར་གི་འཛིན་སྐྱོང་གི་འཐབ་མི་ག་ཅི་ར་ད་ལྟོ་སྐབས་སུ་བབས་པའི་གཞུང་ཨིན། ད་ཨ་ནཱ་ལུ་ང་བཅས་ཁ་ཐུག་ལས་གསོལ་ཐབ་ད་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་མང་ཚོགས་ཆུང་གི་ཁ་ཐུག་ལས་ང་བཅས་ཀྱི་ཕྱག་ལཱ་འདི་ཚུ་ང་བཅས་ར་གི་རྩ་ཁྲིམས་ཆེན་པོའི་གི་ཚོགས་ཆུང་ཅིག་ཨིན་ལགས། དེ་ལས་བརྟེན་ཏེ་ང་བཅས་ཀྱི་ཕྱག་ལཱ་འདི་ཚུ་ག་དེ་དྲག་དྲག་ང་བཅས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། དེ་ད་ད་དྲང་སྟེ་འབད་རུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཁོང་རའི་གི་འགན་ཁག་དང་འགན་འཁྲི་རྩ་ཁྲིམས་ཆེན་པོའི་གི་གཙུག་སྡེ་ཅིག་ཨིནམ་ལས་བརྟེན་ཏེ་ཁོང་གིས་འདི་ལུ་ག་ར་རོགས་བརྩི་བཀུར་བསྐྱེད་དེ་སྦེ་ར་ཕྱག་ལཱ་འདི་ཚུ་གནང་སྟེ་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་རའི་ལས་འཛིན་དང་ཏེ་རོགས་ག་ར་ཁོང་རའི་གི་ལས་ཁུངས་ག་ཡོད་མི་ཚུ་གིས་ག་ར་ཕྱག་ལཱ་གནང་སྟེ་ར་ཡོད། ཨ་ནི་བཟུམ་སྦེ་ད་ང་རའི་ཁ་ཐུག་ལས་འབད་རུང་ཏེ་མི་སེར་ཚུ་ཁ་ཐུག་ལས་འབད་རུང་ཏེ་ང་བཅས་ཀྱིས་ད་རེས་ནངས་པ་ཨ་ནི་བཟུམ་སྦེ་ནཱ་རྩིས་ཞིབ་ཀྱི་རྩིས་ཁྲའི་རྩིས་ཞིབ་ཀྱི་ཆད་ཨ་ནི་སྦེ་ཡར་སོ་ཡི་ཟེར་སྤུ་ན་གཙང་ཆུ་ནང་ཨ་ནི་སྦེ་འདུག་ཟེར་ཨ་ནི་སྦེ་འབད་ནུག། ཏེ་ལ་ལུ་རྣམ་རྟོག་ལོང་དགོཔ་མི་ཤེས། ཏེ་ནི་ལོང་མི་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་རོགས་སྐབས་སུ་བབས་པའི་གཞུང་གི་ཁ་ཐུག་ལས་འབད་རུང་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་། ག་ར་རྒྱལ་ཁབ་དང་རྒྱ་གར་རྒྱལ་ཁབ་དང་གཅིག་ཁར་འབད་རུང་གསུང་གྲོས་འདི་ཚུ་གནང་། སྤུ་ན་གཙང་ཆུ་ཐད་ཁར་ལས་ནཱ་ནི་ཚུ་ཡང་ག་ར་གནང་། དེ་དང་སྦྲགས་ཏེ་སྦེ་གཞན་མི་ང་བཅས་ཀྱི་རྩིས་ཞིབ་ཀྱི་རྩིས་ཕར་ང་བཅས་རྩིས་ཆད་སྒྲིག་ནི་འདི་ཚུ་ཡང་རོགས་གཞུང་གི་ཁ་ཐུག་ལས་ཐབས་དང་གནས་སྐབས་མ་འདྲཝ་བསྟན། ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ང་ར་གི་གོང་འཕེལ་གྱི་ཕྱག་ལཱ་འདི་ཚུ་ནང་ང་བཅས་ཐོ་མ་ཕོག་ནི་བརྟེན་ལས། ལྷག་པར་དུ་ད་ཅི་ཞུ་དོ་བཟུམ་སྦེ་ལོ་གཉིས་ལྷགཔ་ཅིག་འདི་ང་བཅས་ཀྱི་ནད་ཡམས་འདི་གིས་སྦེ་ཏེ་ཧ་ལམ་ཅིག་ང་བཅས་ཀྱི་གསར་སྒྲུབ་ཀྱི་ལཱ་ནང་ཕར་འདི་གནམ་མེད་ས་མེད་འབད་མ་ཚུགས་ལགས། ཨ་ནི་འབད་ནི་འདི་གིས་ད་ཅི་ང་བཅས་ཀྱི་ནཱ་ཞུ་དོ་བཟུམ་སྦེ་ང་བཅས་ནཱ་རྩིས་ཆད་ནང་ང་བཅས་ཀྱི་ནཱ་གསར་སྒྲུབ་ཀྱི་མ་དངུལ་ལས་གནམ་མེད་ས་མེད་ང་བཅས་གཡོག་བཀོལ་མ་ཚུགས་པས་ཟེར་མི་ཨ་ནི་མེན་པ་ལགས། ང་བཅས་ཀྱི་ཨ་ནི་ནད་ཡམས་འདི་གིས་སྦེ་དེ་ལས་ད་རེས་ག་ར་ཨ་ནི་སྦེ་འབདཝ་ལས་ཨ་ནི་འབད་ལས་བརྟེན་ཏེ་ཏེ་མི་སེར་འདི་ཚུ་ཡང་མ་པ་ཐུགས་ཚ་གྱང་འདི་བཞེས་ད་འོང་། ད་ལོ་གཉིས་དེ་ཅིག་ཨ་ནི་སྦེ་ཡར་སོང་ད་ནངས་པ་ག་དེ་སྦེ་འབྱུང་དགོ་ཟེར་མནོ་སྟེ། ད་ཨ་ནི་འབད་ནི་ག་ར་ཚ་གྱང་བཞེས་མ་བཏང་། ཏེ་རོགས་གཞུང་གི་ཁ་ཐུག་ལས་རྩ་འགྲིག་སྟེ་ཏེ་ང་བཅས་ཁ་ཐུག་ལས་འབད་རུང་ང་བཅས་ད་ཅི་ཞུ་དོ་བཟུམ་སྦེ་རྩོད་རྙོག་གི་ཐད་ཁར་ལྷོདཔ་ད་ཨ་ནི་ཅིག་ཏེ་རྩིས་མ་ཆད་པར་མ་དངུལ་ གཞུང་ལུ་བལྟ་དགོཔ་འདུག་ཟེར་སླབ་རུང་འབད་རུང་ཨ་ནི་འདི་ཚུ་ཡང་ང་བཅས་ར་ག་ར་ཐབས་དང་གནས་སྐབས་བཟློག་ཐབས་འདི་ཚུ་བསྟེན་ཞིནམ་ལས་སྦེ་ཏེ་གཞུང་ལུ་མི་སེར་ག་ར་གཅིག་ཁར་སྦེ་ང་བཅས་ཕྱག་ལཱ་གནང་། ལྷག་པར་དུ་ང་བཅས་དྲང་ཁྲིམས་ལྷན་སྡེ་ནང་ཡང་མ་བཏུབ་བཏུབ་སྦེ་གསུང་གྲོས་འདི་ཚུ་གནང་ཡི་ཟེར་ཞུ་ནི་ལགས། ཨ་ནི་འབད་རུང་ཁོང་གི་ཁ་ཐུག་ལས་ང་བཅས་ར་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ང་བཅས་ཀྱི་རྩོད་རྙོག་ཡང་ཁྲིམས་ཀྱི་འདུན་ས་ཡོད་མི་འདི་ཚུ་ཡང་ཁོང་རའི་ཁ་ཐུག་ལས་གནམ་མེད་ས་མེད་བསྟར་སྤྱོད་འབད་ནི་ཨིན་རུང་འདྲ་ག་ཅི་ར་འབད་རུང་འདྲ་རྩིས་ཞུ་བྱིན་ནི་འདི་ཚུ་འབད་རུང་ག་ར་དམིགས་བསལ་གྱིས་རུང་ཁོང་རའི་གི་ཁྲིམས་ཀྱི་འདུན་ས་བཙུགས་ཏེ་ཨིན་རུང་ཁོང་གི་ཁ་ཐུག་ལས་ཨ་ནི་འདི་ཚུ་ག་ར་གྲོགས་རམ་འབད་འབད་དགོཔ་ལས་འདི་ད་ནཱ་ལས་ཕར་འདི་ང་ར་གིས་བལྟཝ་ད་འདི་ཏེ་ལེགས་ཤོམ་སྦེ་ར་འགྱོ་འོང་ཟེར་མནོ་དོ་ཟེར་ཞུ་ནི་ལགས། ལྷག་པར་དུ་ང་བཅས་ད་ཅི་ཞུ་དོ་བཟུམ་སྦེ་ད་མཇུག་ར་ང་བཅས་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་ང་བཅས་ར་གི་ལེགས་སྒྱུར་གྱི་ཨ་ནི་བཟུམ་གནམ་མེད་ས་མེད་རི་ཕོརམ་སྦོམ་སྦེ་འགྱོ་ནི་འདི་ཏེ་མ་འོངས་པ་ལུ་འདི་ང་བཅས་ག་ར་ལེགས་ཤོམ་སྦེ་ར་འགྱོ་ནི་གི་རེ་བ་དང་སྨོན་ལམ་འདི་ང་ར་གིས་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ལགས་ནཱ་འཐུས་མི་ཁ་ཐུག་ལས་ལགས། ལགས་ལགས། བཀའ་དྲིན་ཆེ། ད་ངེའི་ཁ་ཐུག་ལས་ད་ཞུ་ནི་ཟེར་རུང་ཨ་ནི་ར་ཨིན་ལགས། ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་མ་འོངས་མངོན་གཟིགས་ཅན་གྱི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་རིམ་བྱོན་གྱི་ཏེ་ལམ་སྟོན་དང་བཀའ་སློབ་ཏེ་ཐུགས་ཀྱི་དགོངས་བཞེད་ཚུ་ཏེ་ང་བཅས་ར་གིས་སྤྱི་རུབ་ཀྱི་ཐོག་ལས་འབད་དེ་སྒྲུབ་ཚུགས་པ་ཅིན་ཏེ་མི་སེར་གྱི་རེ་བ་རེ་འདུན་སྒྲུབ་ནི་ཟེར་རུང་འདི་ར་ཨིན་ཟེར་ཞུ་ནི་སྦེ་ལགས། ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་འདི་ཨ་ནི་གཞུང་སྐྱོང་ལེགས་ལྡན་གྱི་ཏེ་སྲིད་བྱུས་འདི་སྦོམ་སྦེ་ར་ཏེ་མཛད་ནི་ཨིན་པས། འདི་ནང་འདི་ཏེ་ང་བཅས་ག་ར་གིས་ཏེ་འབྲུག་མི་ཡོངས་ཀྱིས་ཏེ་རྒྱབ་སྐྱོར་ག་དེ་དྲག་དྲག་འབད་དེ་ཏེ་གཅིག་མཐུན་གྱི་ཐོག་ལས་འབད་དེ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་ལྟོ་འབད་རུང་ཏེ་དགའ་ལྡན་ལྷའི་ཞིང་ཁམས་བཟུམ་སྦེ་ར་ཏེ་ཡོད། ཏེ་ནཱ་ལས་ཕར་ད་འབད་རུང་ཏེ་དེ་བ་དྲགཔ་འབད་དེ་འགྱོ་ནི་མ་གཏོགས་ཏེ་ལེགས་ཤོམ་སྦེ་འགྱོ་ནི་གི་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ལགས་ད་ང་བཅས་ཁྲི་འཛིན་གྱི་ཁ་ཐུག་ལས་ལགས་ད་ད་རེས་ཀྱི་ང་བཅས་ནཱ་ལས་རིམ་གྱི་བཅུད་བསྡུ་བཟུམ་ཅིག་སྦེ་གནང་གེ་ལགས། ད་ང་བཅས་ནཱ་གསུང་གྲོས་གནངམ་ད་འབྲུག་མི་ཡོངས་ཚར་གཅིག་ར་ཞུ་ཞུཝ་འོང་སྨོ་ལགས། ཚར་གཅིག་ཞུ་ཞུཝ་འོང་། ཏེ་ཨ་ནི་འདི་གནམ་མེད་ས་མེད་བཞེས་མི་དགོ་པས་ཟེར་ང་ལོག་ཅི་ར་ཞུ་ནི། ག་ཅི་ཟེར་བ་ཅིན་ད་ཅི་ཞུ་ཡི། ཨ་ནི་སྤྱི་ནོར་འདི་ཚུ་བལྟཝ་ད་ལགས་མཇལཝ་ད་ལགས་མ་པ་ཐེར་འབུམ་བཞི་དེ་ཅིག་ཡོད་དེ་ར་འབད་རུང་སྨོ་ལགས། ན་ཧིང་ཚུན་ཚོད་ཀྱི་ཨ་ནི་སྤྱི་གཟིགས་ཀྱི་སྙན་ཞུ་ནང་ལགས་ཨ་ནེམ་ཅིག་ཡོད་དེ་ར་འབད་རུང་ངན་ལྷད་དང་ལྐོག་ཟ་གི་འདི་བརྒྱ་ཆ་ལས་འབད་བ་ཅིན་གསུམ་ར་ཨིན་མས། ཏེ་ཨ་ནི་འདི་ག་དེ་དྲག་དྲག་སེལ་ཚུགས་མི་ཅིག་ར་ཨིན་ཟེར་ཞུ་ནི། ཏེ་སོ་སོ་ཨ་ནི་ལཱ་འབདཝ་ད་ལགས་ད་ཅི་ང་བཅས་མཉམ་རོགས་འདི་ཚུ་གིས་ག་ཅི་ཞུ་ཡི་ཟེར་བ་ཅིན་ཨ་ནི་འགན་འཁྲི་བཀལཝ་ད་མང་ཤོས་ཅིག་ར་ཨ་ནི་འགོ་ཁྲིདཔ་འདི་ཚུ་གིས་ཕྱག་ལཱ་བཞེས། ཏེ་ཨ་ནི་འགན་འཁྲི་འདི་འོག་ལུ་འོག་གི་འདི་ཚུ་ལུ་བཀལ་བཞག། ག་ར་ནང་གནས་སྟངས་ཨ་ནི་མེན་མས་ཟེར་ཞུ་ནི་ལགས། ལ་ལུ་ཅིག་ནང་འདི་ཨུལ་ཊ་སོ་སོ་སྦེ་འདུག་ལགས། ག་དེ་སྦེ་འདུག་ཟེར་བ་ཅིན་ལཱ་འདི་འོག་གི་འགོ་དཔོན་འདི་ཚུ་གིས་འབད། འགོ་ཁྲིདཔ་འདི་ཚུ་གིས་ག་ནི་ཡང་མ་མཁྱེན་སྨོ་ལགས། ཏེ་འགན་འཁྲི་ཡང་འགོ་ཁྲིདཔ་འདི་ཚུ་གི་མིང་ཐོག་མཚན་གུ་ད་བཀལ་བཞག། ཏེ་ཁོང་གི་ཉོགས་བཤད་འདི་ད་ཌའི་རེཀཊ་དང་སུ་པར་ཝའི་ཛ་རི་ཨེ་ཀའུན་ཊེ་བི་ལི་ཊི་ཁོང་གི་མཚན་གུ་བཀལ་བཞག། ཁོང་གིས་གནས་སྟངས་ཧ་མ་གོ། ཨ་ནི་བཟུམ་གྱི་གནས་སྟངས་ཡང་མཇལ་ཡི་ཟེར་ཞུ་ནི་ལགས་སོ། འགོ་ཁྲིདཔ་ག་ར་གིས་ཨ་ནི་མེན་མས་ཟེར་ཞུ་ནི། སོ་ག་དེ་དྲག་དྲག་ད་མ་འོངས་པ་འདི་པོ་ཟི་ཊིབ་སྦེ་ར་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི། ད་ཅི་ད་རུང་གློག་མེ་ལས་ཀྱི་སྐོར་ལས་ཡང་ཨ་ནི་སྦེ་གསུང་གྲོས་བྱུང་ཡི། Interest during construction ས་ཡ་61དེ་ཅིག་འགྱོཝ་མས། ཉིནམ་རེ་ལུ་ནངས་པ་གནངས་ཚེ་ཁོང་གིས་ཨ་ནི་འོང་འབབ་བཟོ་ནི་འགོ་བཙུགས་ལས་འདི་ཨ་ནི་ལས་ལོག་ལྟབ་གསུམ་ལྟབ་ཉིནམ་རེ་ལུ་ཉུང་མཐར་བཞིན་དུ་བཟོ་འོང་ཟེར་ཞུ་ནི་ལགས། ཨ་ནེམ་ཅིག་གོ་སྐབས་ཡོད་ང་བཅས་ལུ། ཨ་ནི་འབད་ནི་འདི་གིས་གནམ་མེད་ས་མེད་ཕྱག་རྗེས་ལང་དགོཔ་གི་གནས་སྟངས་ཡང་མེན། དེ་འབདཝ་ད་ང་བཅས་ག་ར་རུབ་སྦེ་རྩ་འགེངས་ཏེ་ད་རྩིས་ཉོག་དཔོན་ག་དེ་དྲག་དྲག་སེལ་ནི་གི་དེ་ལས་ཕྱི་རྒྱལ་ཁབ་ལས་ཡང་ག་ཏེ་ལས་འབད་རུང་བུ་ལོན་ནི་གནམ་མེད་ས་མེད་མ་ལེན་པར་ང་བཅས་ར་ནང་འཁོད་ཀྱི་འོང་འབབ་བཟོ་ནི་གི་ཨིན་ཊར་ནཱལ་ཌོ་མེསི་ཊིཀ་རེ་ཝེ་ནིའུ་བཟོ་ནི་གི་ཤུགས་བཏོན་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་རྣམ་གསུམ་བཀའ་དྲིན་ཆེ་ལགས། ད་ད་རེས་ནཱ་ཁྲི་འཛིན་གྱིས་གཙོས་པའི་གི་འཐུས་མི་གཉིས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་ར་རྩོད་རྙོག་དང་འབྲེལ་བའི་གི་ཏེ་འདི་ཚུ་གུ་ཏེ་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ང་ར་ཡང་ཧིང་སངས་ས་སྦེ་ཧ་གོ་ཚུགསཔ་ཅིག་དེ་བཟུམ་སྦེ་ར་ཏེ་ང་བཅས་རྒྱང་མཐོང་གཟིགས་ཞུ་མི་ཚུ་གིས་ལེགས་ཤོམ་སྦེ་ར་གསན་གསནམ་འོང་ལགས། ད་ང་བཅས་ཚོགས་ཁང་ནང་ལུ་ཏེ་ཧ་ལམ་ཉིན་གྲངས་གཉིས་དེ་ཅིག་རིང་ཏེ་གསུང་གྲོས་གནང་མི་འདི་ད་རེས་བཅུད་བསྡུ་སྟེ་གིས་སྦེ་ཏེ་ང་བཅས་མི་སེར་གྱིས་གོ་བ་འཇམ་ཏོང་ཏོ་སྦེ་ཏེ་ཧ་གོ་ཚུགསཔ་སྦེ་གསུང་གནང་མི་ལུ་བཀའ་དྲིན་ཆེ། དེ་ནང་ཉིད་ལས་མ་གཞི་ང་བཅས་ད་མ་དངུལ་གྱི་ལོ་རྒྱུས་སླབ་སྟེ་གིས་སྦེ་འབདཝ་ད་ས་ཡ་དང་ཐེར་འབུམ་གྱི་ལོ་རྒྱུས་སླབ་འབདཝ་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་གནམ་མེད་ས་མེད་བརྒྱ་ཆ་ལས་བརྒལ་ཏེ་ཡོདཔ་བཟུམ་སྦེ་ཏེ་ང་བཅས་ར་གིས་འདི་དེ་སྦེ་ཚོར་སྣང་བྱུངམ་ཨིན་རུང་ཏེ་འཐུས་མི་ཚུ་གིས་ཕྱག་ལཱ་གནང་སྟེ་གིས་སྦེ་འདི་གི་གནས་སྟངས་ཧ་གོ་སྟེ་གིས་སྦེ་ད་རེས་ནཱ་ཁ་གསལ་རྐྱབ་གནངམ་ད་ལུ་ད་འདི་ཚུ་ག་ར་ད་མ་པ་ཨིན་ནི་འདི་བུ་ལོན་མས། ཨིན་དེ་འབད་ཞུ་རུང་ད་འདི་སངས་མ་ཚུགས་པའི་བུ་ལོན་མེན་པས། ཏེ་ག་ར་ང་བཅས་མི་སེར་ཚུ་ལུ་ད་དེ་སྦེ་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། དེ་གཅིག་ཁར་ལུ་ད་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། འོ་མ་འཐུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་ཕྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་ཆ་སྒོ་https://ims.rub.edu.bt གི་ཐོག་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2-336-454དང་336-523གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ཏ་ཡོད་འབྲུག་འབྲུག་ཏ་ལོ་ཏི་ཇ་ཁྱི་ཨ་ཅོ། ཕ་ཅིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། Kuzuzangpo, you're watching BBS News with me, Pupkam. In the headlines, His Holiness the Je Khenpo appoints new principal of Phajoding Shedao. 17 million ngultrum irrigation project unable to solve water crisis in Dagana. And landslide kills mother and child in Samdrup Jongkhar, while two die in vehicle accident in Trashigang. His Holiness the Je Khenpo appointed the new principal of the Phajoding Shedao at the Tashichho Dzong today. His Holiness also launched the Zhung Dharsa's first magazine. His Holiness conferred Dar to 37-year-old Lam Rinzin from Paro, the new head of the Phajoding Shedao. Lam Rinzin joined monkhood at the age of 9 in Dechen Phodrang Monastic School. For 5 years, he studied at the Semtokha Shedao. He continued his education at the Thangkhu University of Buddhist Studies for 5 years. After that, he underwent retreat at the Cheri Monastery under the guidance of the late 68th Je Khenpo Tenzin Dendup and other great scholars. Prior to his current position, he was the vice principal of the Phajoding Shedao for 4 years. His Holiness the Je Khenpo also launched the first magazine of the Zhung Dharsa in commemoration of 400 years since the establishment of the institution by Zhabdrung Ngawang Namgyal. The magazine contains the developments and transformations in the Zhung Dharsa through 60 senior Loepas and monks. Gyalzang Choden, BBS News. With the country all set to reopen to international tourists from next month, people say public infrastructure like roads ought to be improved. In Khoma Gewog of Lhuentse, its Gewog Center Road is the only road that leads to several sacred and tourist sites, such as the Senge Dzong, Guru Ney and Goenpa Khap. However, the road is in desperate need of repair. This more than 5-kilometer GC road in Khoma was blacktopped during the 2014 to 2015 financial year. But the present condition of the road has become really bad. The blacktop has disappeared along most parts of the stretch, making it rough and uneven. Along with local residents and travelers, many international tourists and domestic pilgrims also use the road. According to the Khoma Gewog administration, at least 1,500 domestic pilgrims travel via this road to Senge Dzong or the sacred Lion Fortress annually. Before the pandemic, a minimum of 600 international tourists visited the Gewog every year. Now, with tourism reopening soon, communities are seeking immediate repair of the road. The GC road has worsened compared to past years. It is challenging to take ailing people via this road. It was in good condition when it was initially blacktopped, but as years went by, it became worse. Now, it takes 2 hours to reach the Gewog office. The Gewog administration said it does not have enough funds to carry out a major maintenance. However, they intend to do minor restoration works such as filling up of potholes and leveling the road surface soon. For Sonam Tshering in Lhuentse, this is Pema Lhaden, BBS News. Thangna and Pangna Patala Chiwogs in Dujeganga Gewog of Dagana are the frustrated owners of a very expensive but failed irrigation canal. The district administration took up a 13-kilometer irrigation canal project in 2017 to address the long-standing irrigation issue. 5 years after the project, the farmers are still struggling like before. Back in 2018, the district administration handed over a 7-kilometer long irrigation canal to the Drujigang Gewog administration. It starts from Budichu to Ngachunglum near Thangna Chiwog. The district spent 16.9 million ngultrum. However, today the 7-kilometer irrigation canal is dry. The canal is filled with leaves, grasses, sand and debris. Farmers believe some contract faults have caused the water supply disruptions. They say landslides and falling boulders easily destroy the unburied pipelines in rocky areas, affecting continuous water supply. But the disruption in the irrigation supply from the canal is not holding some farmers back. Relying heavily on rain and seasonal spring water, farmers do their paddy cultivation. They, however, say the work often gets delayed when they rely on rainwater. Irrigating paddy fields is difficult when there is no rainfall. We have to rush paddy cultivation works when it rains. We have a small stream nearby, but it is not enough during peak paddy cultivation season. This time as well, my paddy cultivation got delayed by 2 weeks without rainfall. We were hopeful of benefiting from the irrigation water supply, but it somehow failed its purpose. But what is important now is to rectify the faults. This would probably solve the problem. In the absence of reliable irrigation water, some households have left acres of wetlands fallow. We would be grateful if the relevant authorities intervene and solve the problem at the earliest. As they hoped, the district administration is also planning to carry out minor maintenance works at the source. Meanwhile, two community contractors continued the irrigation water project to complete the remaining 6 kilometers. However, the work was stopped after some residents complained to the Gewog that the construction works were damaging private land. They allege that water clogged in plain drains causes landslides, affecting their land and crops. Amid the complaints and accusations, some farmers have already turned their fields green the hard way. However, necessary interventions and rectifying the project will help all the farmers in these two gewogs of about 200 households. For Pema Tshewang in Dagana, Tshering Dendup, BBS News. The country recorded 162 new cases of COVID-19 in the past week. Chhukha district recorded the highest with 62 cases, followed by Sarpang with 33. Samdrup Jongkhar had 23 cases, Samtse 21, Paro 17, and Thimphu saw six new cases. There are currently 75 active cases, and all of them are mild or asymptomatic. The country recorded 60,560 cases since the start of the pandemic. Good news for the residents of Samtse, as they can now avail themselves of dialysis services from the district hospital. Until now, patients from the Dzongkhag had to go to Phuentsholing or Thimphu to avail themselves of such services. The Health Ministry and the Japan International Cooperation Agency, or JICA, launched the hemodialysis service at the Samtse Hospital today. Speaking at the inauguration ceremony, the chief representative of the JICA Bhutan stated that the effective use of dialysis machines will enable the patients in the district to now live with their families and stay connected to the community. The Economic Affairs Minister, who also attended the launch, said that the new services will not only reduce pressure on family members, but will also address the economic and social difficulties faced by the kidney patients in Samtse. Chronic kidney patients in the district are also thankful for the new initiative. Without the dialysis service here, we used to go to Phuentsholing time and again for my checkup. It used to be very uncomfortable and we have to spend a lot of our money. According to the Bhutan Kidney Foundation, today there are nearly 300 kidney patients requiring dialysis services in the country. ལམ་འགྲུལ་འབད་ནི་གི་སྟབས་མ་བདེཝ་ཐོན། སྡོད་ས་གི་སྟབས་མ་བདེཝ་ཐོན། བཟའ་ནི་འཐུང་ནི་གི་སྟབས་མ་བདེཝ་ཐོན་ཏེ་གིས་དེ་སྦེ་ཡོད་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་རང་ཁོང་ར་གི་སྡོད་ས་གི་གཡུས་ག་ཏེ་ལས་ཨིན་ན་རྫོང་ཁག་འདི་ད་ཨ་ནི་ཉེ་འདབས་ནང་ལས་ཕར་ཌའི་ལི་སིས་ཡུ་ནིཊ་ཡོད་པ་ཅིན་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་མས། The new dialysis unit at the hospital will have three beds along with dialysis equipment. The support is part of a technical cooperation project supported by JICA, which seeks to strengthen Bhutan's health systems and health service delivery. For Pasang Dorji in Samtse, Yeshe Gyaltsuen, BBS News. A landslide at around 6 a.m. today at Benparong village in Samdrup Jongkhar has killed two people. A 34-year-old woman and her 3-year-old daughter were buried along with their house. The 5-year-old son, who was also inside the house, was able to escape with minor injuries. The landslide, triggered by heavy rainfall for the past few days, also damaged two more houses in the village. An 83-year-old woman and her 36-year-old grandson have been killed in a motor vehicle accident in Trashigang. The incident took place at around 11:40 a.m. today near Namla. The vehicle they were traveling in veered off the road and fell around 30 meters. According to sources, the woman was traveling to Kanglung with her daughter and two grandchildren. They were on their way from Trashiyangtse to drop the granddaughter at Sherubtse College. The other two passengers have been referred to Kanglung Hospital and are said to be in stable condition. The cause of the incident is yet to be ascertained. Police are investigating the case. After more than 2 years of restrictions, football is finally back in the country, and it is bringing back people together through the numerous tournaments being organized all over the country. Besides rekindling the love and passion for football amongst lovers of this sport, the ongoing open football tournament in Samtse is also helping the district to come to life again. It is match day and people slowly start to gather at the Samtse football ground to watch a game of football. For football lovers in Samtse, this has almost become like a ceremony these days. Whether it is a scorching hot day or there is a sudden heavy downpour, spectators continue to stay on and watch the game. It seems nothing can dampen their enthusiasm. One of them is 59-year-old Tshering Dorji. Once a football player himself, Tshering claims to have not missed even a single game since the tournament started earlier last month. ཊའིམ་འདི་འདི་སྨོ་ལགས། ད་4:30ནང་འགོ་བཙུགས་སྨོ་ལགས། ཨ་ནི་གི་ཧེ་མ་ར་ལྷོད་འོང་ལགས། གཟའ་ཉི་མ་དང་གཟའ་ཟླཝ་ལུ་ལགས། ད་ཨ་ནི་འབད་རུང་ར་ང་གིས་ཅིག་ཡང་བཀོ་མ་ཆག་ལགས། ད་ལྟོ་ཚུན་ཚོད་འདི་ནང་ཨེ་ཊེན་ཌེནསི་འདི་མ་པ་ལས་ར་ལགས་རེ་གུ་ལར་སྦེ་ར་ཡོད་ལགས། He added the tournament is not only helping bring back the love for football in the district, but is also a good opportunity for youths here. ལོག་ཌའུན་ར་འདི་ཨ་ནི་བཟུམ་འབད་བ་ཅིན་ཏེ་ཨ་ལུ་ཚུ་ཡང་ཏེ་རོགས་ཉམས་མྱོང་ཡང་ཐོབ་པས། ཏེ་ཀོ་རོ་ན་བཱའི་རཱསི་འདི་ཨ་ས་ཅིག་རྒྱབ་ཆབ་ཆབ་མས། ཏེ་ད་ཨ་ནཱ་ལས་འདི་འབདན་ཏེ་ལོ་ལྟར་བཞིན་དུ་ར་བཞག་པ་ཅིན་ཏེ་ང་གིས་ཏེ་དྲག་ནི་མས་ཟེར་མནོཝ་མས་ལགས། Likewise, the tournament has also helped in bringing other benefits to the community. After the long time, ཀོ་བིཌ་གིས་འབདཝ་ད་ 2 years, 3 years དེ་ཅིག་ད་ག་ནི་ཡང་མེད་ནི་དེ་གིས་ཨ་ནི་ཅིག་ཨེན་ཊར་ཊེན་མེནཊ་པ་ལཱསི་དེ་ལས་ཀོ་མི་ཊི་འདི་ཚུ་ལུ་ཡང་ཨ་ཙི་ཌི་ཝེ་ལོབ་མེནཊ་ནང་འབད་རུང་། བུམོ་ལོ་ན་ཆུང་ཀུ་ལས་འགོ་བཙུགས་ཏེ་གཞོནམ་འདི་ཚུ་ཡང་དེ་ལས་ཁྱིམ་ནང་བཞུགས་མི་གི་ཨམ་འདི་ཚུ་ཡང་གནམ་མེད་ས་མེད་སྤྲོ་བ་བཏོན། དེ་ལས་བུ་འདི་ཚུ་ཨ་ནི་མེནསི་འདི་ཚུ་གིས་རྩེད་ཚརཝ་ཅིག་ཨམ་འདི་ཚུ་ཡང་གནམ་མེད་ས་མེད་སྤྲོ་བ་བཏོན་སྦེ་འོང་མས་ལགས་ནཱ་ལུ། For now, 26 teams from Samtse are taking part in the ongoing tournament. 30 plus དེ་ལགས། ད་རུང་ཨ་ནཱ་ལས་ང་བཅས་ཀྱིས་ད་རུང་སི་ཀི་རིན་ཨའུཊ་འབད་འབད་26བཞག་ཡི་ལགས། ད་ང་བཅས་དེ་ལས་ཕྱི་ཁ་གི་ང་བཅས་ཀྱིས་གནམ་མེད་ས་མེད་ཨ་ནི་ཨེན་ཊར་ཊེན་མ་འབད་ལགས། ཕྱི་ཁ་རྫོང་ཁག་གིས་ག་ཅི་སྦེ་སླབ་པ་ཅིན་ང་བཅས་ར་ནང་ན་གི་རྫོང་ཁག་ནང་ན་གི་མི་འདི་ཚུ་ལུ་གོ་སྐབས་བྱིན་ནི་དོན་ཨིན་ལགས། As of today, the tournament is almost done with its group matches and advancing into the knockout stages. The tournament is expected to conclude by this month. However, going by the response the tournament has received from the residents and the positive impact it is making, it is reassuring to say that the love for football in the district is not going anywhere. For Pasang Dorji in Samtse, Kelzang Choden, BBS News. Archery and safety always trigger debate. The division between archery lovers and caution is very clear. Infamously dubbed as a killer sport, people have been calling to regulate the safety of the sport for a long time. For an archery range in Thimphu, safety is taken to another level by embracing digital technology. To reduce the risks of archery accidents, the archery range below Kuenselphodrang in Thimphu has digitized cheering and monitoring during the game. These monitors on both sides of the range exactly show when an archer is drawing. The cameras installed above and beside the targets will also display where the arrow landed. Although most people are interested in the sport, the risks involved in it are also high. We came up with this idea to reduce accidents. We have many archery fields in Thimphu. My friend and I can provide such services if people want to enhance the level of safety during archery matches. ཨ་ནི་ཚུ་ཕེ་སི་ལི་ཊི་གོ་སྐབས་བྱིན་གེ་ཟེར་ཞུ་དོ་ལགས། In March this year, the Bhutan Olympic Committee issued a notification to the Bhutan Indigenous Games and Sports Association to disallow compound bow archery practice at the Changlimithang archery range. This was done because of the threat imported bow poses to the players and spectators. Going by the National Referral Hospital's data, on average, the hospital received three critical patients every year from across the country injured by an arrow. Meanwhile, many archers welcomed the initiative and expressed that such new ideas will go a long way in developing the national game. ཨ་ནི་བཟུམ་ཧེ་མ་མ་མཐོང་ལགས། ཨ་ནི་སྦེ་ཧེ་མ་ང་བཅས་ནཱ་ལས་རྐྱབ་ད། I have never seen such a facility elsewhere. These days, we play based on color systems that are marked on the target. So when we shoot, we don't see where we hit on the colored rings. ང་བཅས་ནཱ་ལས་ཕར་རྐྱབ་རུང་ཕར་ག་ཅི་ནང་འཛུལ་ཡི་ན་མི་ཤེས་པར་ཏེ་གནམ་མེད་ས་མེད་ཨ་ནི་ཅིག་འདུག་ལགས། ཨ་ནི་ལེགས་ཤོམ་འདུག་ལགས། ག་ཅི་སྦེ་ཟེར་བ་ཅིན། I feel that this is a very good initiative because when we play archery, sometimes we have to cheer our friends in spotting the target. So, with such facilities in place, we know what is actually happening on the other side of the range. ག་ཚོད་མཐོང་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་འདུག་ལགས། ཀེམ་ར་ཨ་ནི་ཀེམ་ར་འདི་བཙུགས་སྦེ་འབད་ཞིནམ་ལས་གནམ་མེད་ས་མེད་ཉེན་སྲུང་འདུག་ལགས། I feel that this facility has made the sport very safe. We have the habit and culture of staying beside the target to cheer our friends, especially when someone is drawing the bow from the other side. With this new initiative, we can just stand behind the safety wall and watch our friends shoot while also knowing the direction of the arrow. དང་ཁྲིག་ཁྲི་སྦེ་མཐོངམ་མས་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་སེཕ་འདུག་ཟེར་ཞུ་ནི་ལགས་ཨ་ནི། Over 50 teams from four districts of Thimphu, Paro, Haa and Punakha are competing in a month-long tournament that started at the archery range today. The archers said safety can be improved if the government comes up with such facilities in some popular archery ranges. Tshering Dendup, BBS News. The first ship carrying grain has left a Ukrainian port under a landmark deal with Russia. Turkish and Ukrainian officials told BBC that the ship left the southern port of Odessa today. Russia has been blockading Ukrainian ports since February, but the two sides agreed to a deal to resume shipments. It is hoped the deal will ease the global food crisis and lower the price of grain. Turkey said the ship would dock in Lebanon, adding that further shipments were planned over the coming weeks. The Joint Coordination Center, set up in Istanbul under the deal, said the ship was carrying some 26,000 tons of corn and was expected to arrive in Turkish waters for inspection on Tuesday. UN Secretary General Antonio Guterres welcomed the departure of the ship and hailed Turkey for its role in working to implement the agreement. Ukraine's infrastructure minister said 16 other ships were waiting to depart in the ports of Odessa region in the coming weeks. Last month's deal, brokered by the UN and Turkey, took 2 months to reach and is set to last for 120 days. It can be renewed if both parties agreed. The blockade of Ukraine's grain has contributed to a global food crisis, with wheat-based products like bread and pasta becoming more expensive. The price of cooking oils and fertilizer also increased. Pema Lhaden, BBS News. A reminder of the headlines. His Holiness the Je Khenpo appoints new principal of Phajoding Sheda. 17 million ngultrum irrigation project unable to solve water crisis in Dagana. And landslide kills mother and child in Samdrup Jongkhar, while two die in vehicle accident in Trashigang. In the weather forecast, tomorrow will be cloudy with moderate to heavy rain over the southern parts. The rest of the country can expect light to moderate rain. And the weather on Wednesday and Thursday is expected to be mostly cloudy with light to moderate rain over the south and mostly cloudy with light rain in the rest of the places. That brings us to the end of the day's bulletin. All our stories are updated on our website, bbs.bt. We are also on Facebook, Twitter, Instagram, and YouTube. Thank you for watching. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བྱིན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Royal University of Bhutan announces vacancies for the post of two human resource officers. Details on eligibility criteria, position and position level, and placement are provided on their website. Eligible candidates are required to submit their application via online portal RUB IMS, http://ims.rub.edu.bt within 8th of August 2022 before 5 p.m. For more information, please log on to their website www.rub.edu.bt or call 02 336 454 or 02 336 523 during office hours. My name is Ngudup Dorji. My name is Prakash Pradhan. My name is Tshering Palmo. My name is Chetan Dorji. My name is Namgay Dolkar. One of the flagship program of Bhutan Board for Certified Counselor is mental health facilitation training. It is a 5 days training which has a 30 credit hours la. It is a international curriculum designed by National Board for Certified Counselors in the US la. So National Board for Certified Counselor is a world governing body for counselors la. So BBCC is affiliated to NBCC la. So we conduct a 5 days intensive, and it's a time bound training, and where we, you know, train our counselors in the field, the social workers, psychotherapist, psychologist, and besides that, we train the frontliners la. So, including our ReNEW volunteers, so even the health workers la. My organization, you know, we are very much, you know, concerned about the societal issues, and we thought this mental health facilitation training is one of the most important program, and we reach out to as many people around the country. So far, we have trained more than 400 individuals la. Some come from the professional background of counseling, social work, psychology, while others are the frontline workers la, especially our community-based support system volunteers la. Basically, our organizations, we basically look into the children's, from children's perspective. So we know so that education is equally important as well as mental health, because as the world is growing and as the time passes by, it's very important that we facilitate to them that what is mental health and the advantage as well as, like, how to inculcate with that mental health and overcome with that stress. So we focus on that. As an educator, we basically seek facilitation facilities from other agencies. We get to know about mental health, as well as we facilitate. When we get that knowledge from facilitators, we usually give that same knowledge to our students, because we think that it's very important for them to know that how mental health will take their life. So it's very important, and we basically facilitate to our students. Coming from your background and having to deal with kids all the time, what is, or how would you define what we call mental state of a mind or something, no? Basically, like, as we have already got trainings from agencies about mental health, we already inculcated that and we are practicing it daily. But when it comes to the children, they are not aware of what mental health is. They are basically doing what they want to do. Like, having said that, they actually take suicide as a common word and an easy word. Whenever they face problem, the only solution they find is suicide. So we stress on that, we try to facilitate on that, that suicide is not the problem, a solution for the problem. So we inculcate with that thing. How would you want to encourage them, a kid from, you know, taking that suicidal path? What would be the best solution to say, you know, keep them away from trying to go where they want to go? One of the best thing to, like, distract them from having or, like, having suicidal thought is that through meditation. I suggest them to meditate 5 to 10 minutes each day. If they are not able to meditate for 5 to 10 minutes, then they can go for 3 to 2 minutes. Because I believe, as personally, I believe that meditation is the best solution for everything or every problem that we face. As per me, I feel that mental health is a very important topic for the well-being of an individual. Not having a good mental health affects every aspect of one's life. We as an individual experience a lot of different states of emotions, feelings, and cognitions, which is most often caused by not balancing one's life, not balancing situations and stressful lives, for which I would define mental health as not having to cope up with our daily lives. We face, as I said earlier, that we face a lot of different mental state. So I feel mental health is a very important topic. We should much rarely talked in Bhutan currently. Thank you. Actually, when you say that mental health is rarely taught in Bhutan, maybe in that context, maybe you're right. But Bhutan as a Buddhist country, being born as a Buddhist, and also, you know, oftentimes getting educated yourself in that field, I think we talk about, you know, our mind as much as, you know, in any of the textbooks you can see. So from that perspective, I think it's thoroughly discussed, but unfortunately, I don't know how much deeper are we going in there. For example, we do talk about, you know, helping somebody who has this suicidal intention. But at the same time, you know, I appreciate your saying that, you know, you can meditate and all, but then in what context do you ask them to meditate? Repeating myself, you know, it's like, are you valuable enough? Do you weigh yourself enough? You know, if we find ourselves valuable, then we take the best care of ourselves. If we love ourselves enough, then we take the best care of ourselves. And that sprouts out and radiates, you know, in your own circle, and then it multiplies. And I think it's true with the trouble, our problems that we have around. So if we, again, to solve a problem or to create happiness, it has to start from me as a person. Oftentimes we see that, you know, we want everybody to be good, humble, you know, and always happy, but you do not want to change. And that, I think, is a big issue. That's the biggest problem, I think. So whether it's to deal with mental issues or, for that matter, anything, I think you have to start from yourself. If mental health is not taken seriously, you know, if an individual who is suffering from some mental health issues, it can be stress, it can be distress, It can be even to the extent of disorders, you know, mental disorders. And we know so many, right? Then that person cannot contribute to the overall development of himself. He cannot contribute to the development of the communities or to the nation as a whole. The person may become listless and miserable. And a person, you know, may be stigmatized, as we all know that mental health is always associated with stigmatizations. People will label them, you know, instead of helping them. That is the world that we are living today. Mainly in this modern world, the mental issues are arising from, like, people's desire and people's want, needs, so that it is, like, if people, like, desire to have more and more, then some, if they don't achieve such things in their life, so from that some people may get, like, mental issues, and also, like, people's wants, desire, and all these things will cover up, like, mental issues. And for that reason, like, if the governments and all, like, in every region, regional or in every, like, hospital or centers, if they, like, provide facilities for, like, mental issues, mental health facilities, then it will be better for, like, it will be reached to, like, local as well as for all the communities if they provide, like, basic mental health facilities in every hospitals and, like, PHUs. When you reach a facility, that means something has already happened, you know? So wouldn't it be wise to sort of, you know, take it to the roots so that we don't really have to use the facilities, you know? And how do we do that? And especially now, mental health sometimes it can be very tricky because, you know, each one of us have different waves of thought, right? And even as we're talking, you might think that I'm mental because maybe I don't agree with you, you know? So it can be very tricky, but yes, I think what we're trying to talk here is about harming yourself or, you know, the society and such. In which case, we have to do something. The concerned agencies or people like, you know, youth like you who are involved in that have to do it and be there even before, you know, the second step comes in. During my time of school, I think it was in a process of, you know, sort of developing. And 30 years or 20 years now, education system has gone through a lot of change. And I cannot say whether it's for positive or negative, but, you know, I'd like to hear from you as to what you think of the present education system. I think education should be a need-based. Our curriculum should be designed according to the need of the time, you know. It should be dynamic, it should not be stagnant, you know. Because what worked yesterday may not work tomorrow, you know. So it should be dynamic. Different people goes through different stages in life, and not everybody acknowledges what one or any individual goes through. And one of the major concern is stigma in today's life. And I think these are mainly caused by negative labels and discrimination and the fear of public not being accepted by the general people, and because of these beliefs around the people, they go through a lot. In a nutshell, this is why the people suffering from mental illness, they face a lot of discrimination because of this stigma, and then people end up suffering and they end up seeking care and support from the people nearby, starting from the home itself. They can't even share or talk to. And I feel this is a very major concern people should talk, discuss, and have that care and support around. Just to add on one question now, both of us sirs have mentioned that if they or if one person faces stigmatization, then one should open up. And one of the answers sir have given was to educate, to give a better facilities to them. So my question here is, if that person have inculcated education as education in themselves, but they aren't opening up, so what should we do to open them up about their problems? Well, my personal experience is, whenever people come to me, I say, "Let's chat." Because we cannot literally drag them. Yeah. The first thing, the most important thing here is to put them on a comfortable ground, you know, and not to be the one that, you know, you are the best, that I can help you kind of thing. It's more like trying to develop a relationship between the two person. And then when you are in a true kind of understanding ground, that's where friendship comes in. And if you're a friend who can trust each other, then, you know, you can open up. And I think that's a part that I feel comfortable going, and that's a part that I felt actually helped people. Like, in order to reach, like, unreached ones about the issues like mental health, if the issues, if someone knows, if the relatives, friends, or if they knows about some agencies, or if they, some person has, like, mental issues, so they can talk with relatives and your friends, relatives, or even, like, your family can inform, and one should talk each other in the family also. And if other person do not have information about, like, mental health facilities, so the one who knows should be give guidance to them. And one question here is, like, if they, like my friend said, like, if they have, like, also, like, they got education, they have got, like, familiarities with mental issues, but as when they come, they have to come in person, no? Like, person talk with issue about their issues. So how, if they are not, one should be, like, comfortable to talk each other. If they are not comfortable to talk each other, so how can you make that other person feels comfortable to talk to you, and that the other person think that, how can you make that other person think that you are, like, confidential and you can help? A last thing to ask, maybe. It's around the previous question on stigma, labeling, and discrimination. So basically, people are labeled even though they should not be, and they be discriminated even though they should not be. So, coming to talk about LGBTQIA community as well, I have heard and seen as well, they being discriminated differently of how they lead their lives. So actually, we have the freedom to live differently. Every individual has the freedom to live their life the way they want to live. So the question here is, how can we change this attitude of being labeled? People have internalized their thoughts differently, so where they be labeled and discriminated. So the question is how we can change this attitude. You know, what I feel is that, as you said, I want to live differently than what you do, and so does he or she, you know. And each one of us would have something, an opinion of how we live. I think it's very important to understand that, because we're talking about LGBTQ. We're saying, like, you know, what I say is, first and foremost, get yourself out of what you think other people are thinking of you. Up until then, the world can keep quiet with their zipped mouths, and you'll still feel that thing called stigma. So please come out of that first. From, you know, if I'm a lay or a Gezmin or an MSM, whatever, let me first accept this. What I find is that there's no acceptance of who you are in the first place, and that has created a world or a barrier, and then shared to the society which is next to you. I don't have to be totally right, but that's my opinion. So first, come out of your shell and be who you are, and do not take into consideration as much as what other people are saying. Because people will have their opinion, whether it's good, bad, or neutral, you know. So just be who you are, live your life, and I can say, "Oh, that person lives in this fancy house." That's a statement. And I can say, "Oh, look at that person living in a shack." That's a statement. But if you want to take that as a discrimination, it's your take. What can I do, right? So let's make it easy by coming out and being who we are, and not so much, you know, be bothered at what the other people are telling about you. From my own point of view, I think that there should be more of facilities given to the, I would say, to the illiterate people, because they usually don't get the information as we get in the developed place. So I would rather say that to give more of facilities or programs to the unreached people. More awareness. Yeah. More of? Awareness around every corner of the place. I think that can be quite helpful too. And providing resources. But sometimes it seems that the problem is in a place where you can reach rather than to the unreached. You know, where are we going wrong? Like, for young people, it's better to give, like, awareness in their schools by counselors or, like, teachers. It will be much more better for them. Sometimes I think, I'm sure that because when we're talking about counselors, we're talking about professionals. I'm sure that they're very well trained, but then oftentimes we see, you know, that something is molded or tagged in a scary form, and then you don't really know what to do with it. Because when we talk about, on life skills about HIV AIDS and all, we talk that HIV is this scary thing, more scary than the ghost, I think, right? And then the term used is, "ད་མ་ཤེས་ག་དེ་ཐོབ་དོ་སྨོ། ད་མ་ཤེས་ཐོབ་དོ་ཡི་གོ." And then, on the other hand, you want people to come forward to say that, you know, "I want to test for HIV and, you know, I'll get treatment." So, in other words, you're saying, "ང་ད་མ་ཤེས་ཨིན་ལགས," you know? Do you want to do that? So, the way when we go to, you know, create awareness, when we educate people, the terminology that we use, the methodology that we, you know, use to engage people in are very crucial. Because instead of helping, it may just have a opposite impact. But beyond that, yes, we should have policies in place. Everything starts with a why, right? When we do anything, why, no? So that why part should be catered. So to cater to that why, we must have a research carried out. But beyond that, yes, we should have policies in place. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་ཝེ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ལྟ་ཤིག། ཟླཝ་ལྔ་ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16་གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24་གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Royal University of Bhutan announces vacancies for the post of two human resource officers. Details on eligibility criteria, position and position level, and placement are provided on their website. Eligible candidates are required to submit the application via online portal RUB IMS, http://ims.rub.edu.bt within 8th of August 2022 before 5 p.m. For more information, please log on to their website www.rub.edu.bt or call 02-336-454 or 02-336-523 during office hours. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, Once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་གུ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལོ་སི་ཊྲམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Royal University of Bhutan announces vacancies for the post of two human resource officers. Details on eligibility criteria, position and position level, and placement are provided on their website. Eligible candidates are required to submit their application via online portal RUB IMS, http://ims.rub.edu.bt within 8th of August 2022 before 5 PM. For more information, please log on to their website www.rub.edu.bt or call 02-336-454 or 02-336-523 during office hours. Kuzuzangpo, you're watching BBS News with me, Pupkam. In the headlines, His Holiness Teji Khenpo appoints new principal of Phajoding Shedao. 17 million ngultrum irrigation project unable to solve water crisis in Dagana. And landslide kills mother and child in Samdrup Jongkhar, while two die in vehicle accident in Trashigang. His Holiness Teji Khenpo appointed the new principal of the Phajoding Shedao at the Tashichhodzong today. His Holiness also launched the Zhung Dashak's first magazine. His Holiness conferred Dar to 37-year-old Lam Renzi from Paro, the new head of the Phajoding Shedao. Lam Renzi joined monkhood at the age of 9 in Dechen Phodrang Monastic School. For 5 years, he studied at the Semtokha Shedao. He continued his education at the Thangkhu University of Buddhist Studies for 5 years. After that, he underwent retreat at the Cheri Monastery under the guidance of the late 68th Je Khenpo Tenzin Dendup and other great scholars. Prior to his current position, he was the vice principal of the Phajoding Shedao for 4 years. His Holiness the Je Khenpo also launched the first magazine of the Zhung Dashak in commemoration of 400 years since the establishment of the institution by Zhabdrung Ngawang Namgyal. The magazine contains the developments and transformations in the Zhung Dashak through 60 senior lhoepas and monks. Gyalzang Choden, BBS News. With the country all set to reopen to international tourists from next month, people say public infrastructure like roads ought to be improved. In Khoma Gewog of Lhuentse, its Gewog Center Road is the only road that leads to several sacred and tourist sites, such as the Senge Dzong, Guru Ney and Goenpa Khap. However, the road is in desperate need of repair. This more than 5-kilometer GC road in Khoma was blacktopped during the 2014 to 2015 financial year. But the present condition of the road has become really bad. The blacktop has disappeared along most parts of the stretch, making it rough and uneven. Along with local residents and travelers, many international tourists and domestic pilgrims also use the road. According to the Khoma Gewog administration, at least 1,500 domestic pilgrims travel via this road to Senge Dzong or the sacred Lion Fortress annually. Before the pandemic, a minimum of 600 international tourists visited the Gewog every year. Now, with tourism reopening soon, communities are seeking immediate repair of the road. The GC road has worsened compared to past years. It is challenging to take ailing people via this road. It was in good condition when it was initially blacktopped, but as years went by, it became worse. Now, it takes 2 hours to reach the Gewog office. The Gewog administration said it does not have enough funds to carry out a major maintenance. However, they intend to do minor restoration works such as filling up of potholes and leveling the road surface soon. For Sonam Tshering in Lhuentse, this is Pema Lhaden, BBS News. Thangna and Pangna Patala Chiwogs in Drujegang Gewog of Dagana are the frustrated owners of a very expensive but failed irrigation canal. The district administration took up a 13-kilometer irrigation canal project in 2017 to address the long-standing irrigation issue. 5 years after the project, the farmers are still struggling like before. Back in 2018, the district administration handed over a 7-kilometer long irrigation canal to the Drujigang Gewog administration. It starts from Budichu to Ngachunglum near Thangna Chiwog. The district spent 16.9 million ngultrum. However, today the 7-kilometer irrigation canal is dry. The canal is filled with leaves, grasses, sand and debris. Farmers believe some contract faults have caused the water supply disruptions. They say landslides and falling boulders easily destroy the unburied pipelines in rocky areas, affecting continuous water supply. But the disruption in the irrigation supply from the canal is not holding some farmers back. Relying heavily on rain and seasonal spring water, farmers do their paddy cultivation. They, however, say the work often gets delayed when they rely on rainwater. Irrigating paddy fields is difficult when there is no rainfall. We have to rush paddy cultivation works when it rains. We have a small stream nearby, but it is not enough during peak paddy cultivation season. This time as well, my paddy cultivation got delayed by 2 weeks without rainfall. We were hopeful of benefiting from the irrigation water supply, but it somehow failed its purpose. But what is important now is to rectify the faults. This would probably solve the problem. In the absence of reliable irrigation water, some households have left acres of wetlands fallow. We would be grateful if the relevant authorities intervene and solve the problem at the earliest. As they hoped, the district administration is also planning to carry out minor maintenance works at the source. Meanwhile, two community contractors continued the irrigation water project to complete the remaining 6 kilometers. However, the work was stopped after some residents complained to the Gewog that the construction works were damaging private land. They allege that water clogged in plain drains causes landslides, affecting their land and crops. Amid the complaints and accusations, some farmers have already turned their fields green the hard way. However, necessary interventions and rectifying the project will help all the farmers in these two gewogs of about 200 households. For Pema Tshewang in Dagana, Tshering Dendup, BBS News. The country recorded 162 new cases of COVID-19 in the past week. Chhukha district recorded the highest with 62 cases, followed by Sarpang with 33. Samdrup Jongkhar had 23 cases, Samtse 21, Paro 17, and Thimphu saw six new cases. There are currently 75 active cases, and all of them are mild or asymptomatic. The country recorded 60,560 cases since the start of the pandemic. Good news for the residents of Samtse, as they can now avail themselves of dialysis services from the district hospital. Until now, patients from the Dzongkhag had to go to Phuentsholing or Thimphu to avail themselves of such services. The Health Ministry and the Japan International Cooperation Agency, or JICA, launched the hemodialysis service at the Samtse Hospital today. Speaking at the inauguration ceremony, the chief representative of the JICA Bhutan stated that the effective use of dialysis machines will enable the patients in the district to now live with their families and stay connected to the community. The Economic Affairs Minister, who also attended the launch, said that the new services will not only reduce pressure on family members, but will also address the economic and social difficulties faced by the kidney patients in Samtse. Chronic kidney patients in the district are also thankful for the new initiative. ཨ་ཙི་ད་འབད་མི་དེ་རོགས་ཁྱིམ་ནང་ལས་ཨ་ཙི་ནི་རོགས་ཨིན་ནི་དེ་ཅིག་མེད་ཅིག་ནི་དེ་ཅིག་ནི་འབད་རུང་ར་ཨ་ཙི་དེ་རང་ཨིན་ཏེ་སེམས་ཡོངས་སུ་འབད་འབད་དེ་རོགས་ཁྱིམ་ནང་དེ་ཨ་ཙི་དེ་ད་མི་དེ་ཟེར་ཞུ་ནི། Without the dialysis service here, we used to go to Phuentsholing time and again for my checkup. It used to be very uncomfortable and we have to spend a lot of our money. According to the Bhutan Kidney Foundation, today there are nearly 300 kidney patients requiring dialysis services in the country. ལམ་འགྲུལ་འབད་ནི་གི་སྟབས་མ་བདེཝ་ཐོན། སྡོད་ས་གི་སྟབས་མ་བདེཝ་ཐོན། བཟའ་ནི་འཐུང་ནི་གི་སྟབས་མ་བདེཝ་ཐོན་ཏེ་གིས་དེ་སྦེ་ཡོད་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ར་ཁོང་ར་གི་སྡོད་ས་གི་གཡུས་ག་ཏེ་ལས་ཨིན་ན་རྫོང་ཁག་འདི་ད་ཨ་ནི་ཉེ་འདབས་ནང་ལས་ཕར་ཌའི་ལི་སིས་ཡུ་ནིཊ་ཡོད་པ་ཅིན་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་མས། The new dialysis unit at the hospital will have three beds along with dialysis equipment. The support is part of a technical cooperation project supported by JICA, which seeks to strengthen Bhutan's health systems and health service delivery. For Pasang Dorji in Samtse, Yeshe Gyaltsuen, BBS News. A landslide at around 6 a.m. today at Benparong village in Samdrup Jongkhar has killed two people. A 34-year-old woman and her 3-year-old daughter were buried along with their house. The 5-year-old son, who was also inside the house, was able to escape with minor injuries. The landslide, triggered by heavy rainfall for the past few days, also damaged two more houses in the village. An 83-year-old woman and her 36-year-old grandson have been killed in a motor vehicle accident in Trashigang. The incident took place at around 11:40 a.m. today near Namla. The vehicle they were travelling in veered off the road and fell around 30 meters. According to sources, the woman was travelling to Kanglung with her daughter and two grandchildren. They were on their way from Trashiyangtse to drop the granddaughter at Sherubtse College. The other two passengers have been referred to Kanglung Hospital and are said to be in stable condition. The cause of the incident is yet to be ascertained. Police are investigating the case. After more than 2 years of restrictions, football is finally back in the country, and it is bringing back people together through the numerous tournaments being organized all over the country. Besides rekindling the love and passion for football amongst lovers of this sport, the ongoing open football tournament in Samtse is also helping the district to come to life again. It is match day and people slowly start to gather at the Samtse football ground to watch a game of football. For football lovers in Samtse, this has almost become like a ceremony these days. Whether it is a scorching hot day or there is a sudden heavy downpour, spectators continue to stay on and watch the game. It seems nothing can dampen their enthusiasm. One of them is 59-year-old Tshering Dorji. Once a football player himself, Tshering claims to have not missed even a single game since the tournament started earlier last month. ཊའིམ་འདི་འདི་སྨོ་ལགས། ད་4:30ནང་འགོ་བཙུགས་པ་ལགས། ཨ་ནི་གི་ཧེ་མ་ར་ལྷོད་འོང་ལགས། གཟའ་ཉི་མ་དང་གཟའ་ཟླཝ་ལུ་ལགས། ད་ཨ་ནི་འབད་རུང་ར་ང་གིས་ཅིག་ཡང་གོ་མ་ཆོད་ལགས། ད་ལྟོ་ཚུན་ཚོད་འདི་ནང་ཨེ་ཊེན་ཌེནསི་འདི་མ་པ་ལས་ར་ལགས་རེ་གུ་ལར་སྦེ་ར་ཡོད་ལགས། He added the tournament is not only helping bring back the love for football in the district, but is also a good opportunity for youths here. ལོག་ཌའུན་ར་འདི་ཏེ་ཨ་ནི་བཟུམ་འབད་བ་ཅིན་ཏེ་ཨ་ལུ་ཚུ་ཡང་ཏེ་རོགས་ཉམས་མྱོང་ཡང་ཐོབ་པས། ཏེ་ཀོ་རོ་ན་བཱའི་རཱསི་ཏེ་ཨ་ས་ཅིག་རྒྱབ་ཆབ་ཅིག་ལུ་ཏེ་ད་ཨ་ནཱ་ལས་འདི་འབདན་ཏེ་ལོ་ལྟར་བཞིན་དུ་ར་བཞག་པ་ཅིན་ཏེ་ང་གིས་ཏེ་དྲག་ནི་མི་སྲིད་ལོ་མས་ལགས། Likewise, the tournament has also helped in bringing other benefits to the community. After the long time, COVID གིས་འབདཝ་ད་2 years, 3 years དེ་ཅིག་ད་ག་ནི་ཡང་མེད་ནི་དེ་གིས་ཨ་ནི་ཅིག་ཨེན་ཊར་ཊེན་མེནཊ་པ་ལཱསི་དེ་ལས་ཀོ་མི་ཊི་དེ་ཚུ་ལུ་ཡང་ཨ་ཙི་ཌི་ཝེ་ལོབ་མེནཊ་ནང་འབད་རུང་། བུམོ་ལོ་ན་ཆུང་ཀུ་ལས་འགོ་བཙུགས་ཏེ་གཞོནམ་དེ་ཚུ་ཡང་དེ་ལས་ཁྱིམ་ནང་བཞུགས་མི་གི་ཨམ་དེ་ཚུ་ཡང་གནམ་མེད་ས་མེད་སྤྲོ་བ་བཏོན། དེ་ལས་བུ་དེ་ཚུ་ཨ་ནི་མེནསི་དེ་ཚུ་གིས་རྩེད་ཚརཝ་ཅིག་རོགས་ཨམ་དེ་ཚུ་ཡང་གནམ་མེད་ས་མེད་སྤྲོ་བ་བཏོན་ཏེ་འོང་མས་ལགས་ནཱ་ལུ། For now, 26 teams from Samtse are taking part in the ongoing tournament. 30 plus དེ་ལགས། ད་རུང་ཨ་ནཱ་ལས་ང་བཅས་ཀྱིས་ད་རུང་སི་ཀི་རིན་ཨའུཊ་འབད་འབད་26བཞག་ཡི་ལགས། ད་ང་བཅས་དེ་ལས་ཕྱི་ཁ་གི་ང་བཅས་ཀྱིས་གནམ་མེད་ས་མེད་ཨ་ནི་ཨེན་ཊར་ཊེན་མ་འབད་ལགས། ཕྱི་ཁ་རྫོང་ཁག་གི་ག་ཅི་འབད་སླབ་པ་ཅིན་ང་བཅས་ར་ནང་ན་གི་རྫོང་ཁག་ནང་ན་གི་མི་འདི་ཚུ་ལུ་གོ་སྐབས་བྱིན་ནི་དོན་ཨིན་ལགས། As of today, the tournament is almost done with its group matches and advancing into the knockout stages. The tournament is expected to conclude by this month. However, going by the response the tournament has received from the residents and the positive impact it is making, it is reassuring to say that the love for football in the district is not going anywhere. For Pasang Dorji in Samtse, Kelzang Choden, BBS News. Archery and safety always trigger debate. The division between archery lovers and caution is very clear. Infamously dubbed as a killer sport, people have been calling to regulate the safety of the sport for a long time. For an archery range in Thimphu, safety is taken to another level by embracing digital technology. To reduce the risks of archery accidents, the archery range below Kuensel Phodrang in Thimphu has digitized cheering and monitoring during the game. These monitors on both sides of the range exactly show when an archer is drawing. The cameras installed above and beside the targets will also display where the arrow landed. Although most people are interested in the sport, the risks involved in it are also high. We came up with this idea to reduce accidents. We have many archery fields in Thimphu. My friend and I can provide such services if people want to enhance the level of safety during archery matches. ཨ་ནི་ཚུ་ཕེ་སི་ལི་ཊི་གོ་སྐབས་བྱིན་གེ་ཟེར་ཞུ་དོ་ལགས། In March this year, the Bhutan Olympic Committee issued a notification to the Bhutan Indigenous Games and Sports Association to disallow compound bow archery practice at the Changlimithang archery range. This was done because of the threat imported bow poses to the players and spectators. Going by the National Referral Hospital's data, on average, the hospital received three critical patients every year from across the country injured by an arrow. Meanwhile, many archers welcomed the initiative and expressed that such new ideas will go a long way in developing the national game. ཨ་ནི་བཟུམ་ཧེ་མ་མ་མཐོང་ལགས། ཨ་ནི་སྦེ་ཧེ་མ་ང་བཅས་ནཱ་ལས་རྐྱབ་ད། I have never seen such a facility elsewhere. These days, we play based on color systems that are marked on the target. So when we shoot, we don't see where we hit on the colored rings. ང་བཅས་ནཱ་ལས་ཕར་རྐྱབ་རུང་ཕར་ག་ཅི་ནང་འཛུལ་ཡི་ན་མི་ཤེས་པས། ཏེ་གནམ་མེད་ས་མེད་ཨ་ནི་ཅིག་འདུག་ལགས། ཨ་ནི་ལེགས་ཤོམ་འདུག་ལགས། ག་ཅི་སྦེ་ཟེར་བ་ཅིན། I feel that this is a very good initiative because when we play archery, sometimes we have to cheer our friends in spotting the target. So, with such facilities in place, we know what is actually happening on the other side of the range. མཐོང་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་འདུག་ལགས། ཀེམ་ར་ཨ་ནི་ཀེམ་ར་འདི་བཙུགས་སྦེ་འབད་ཞིནམ་ལས་གནམ་མེད་ས་མེད་ཉེན་སྲུང་འདུག་ལགས། I feel that this facility has made the sport very safe. We have the habit and culture of staying beside the target to cheer our friends, especially when someone is drawing the bow from the other side. With this new initiative, we can just stand behind the safety wall and watch our friends shoot while also knowing the direction of the arrow. དང་ཁྲིག་ཁྲི་སྦེ་མཐོངམ་མས་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་སེཕ་འདུག་ཟེར་ཞུ་ནི་ལགས་ནི། Over 50 teams from four districts of Thimphu, Paro, Haa and Punakha are competing in a month-long tournament that started at the archery range today. The archers said safety can be improved if the government comes up with such facilities in some popular archery ranges. Tshering Dendup, BBS News. The first ship carrying grain has left a Ukrainian port under a landmark deal with Russia. Turkish and Ukrainian officials told BBC that the ship left the southern port of Odessa today. Russia has been blockading Ukrainian ports since February, but the two sides agreed to a deal to resume shipments. It is hoped the deal will ease the global food crisis and lower the price of grain. Turkey said the ship would dock in Lebanon, adding that further shipments were planned over the coming weeks. The Joint Coordination Center, set up in Istanbul under the deal, said the ship was carrying some 26,000 tons of corn and was expected to arrive in Turkish waters for inspection on Tuesday. UN Secretary General Antonio Guterres welcomed the departure of the ship and hailed Turkey for its role in working to implement the agreement. Ukraine's infrastructure minister said 16 other ships were waiting to depart in the ports of Odessa region in the coming weeks. Last month's deal, brokered by the UN and Turkey, took 2 months to reach and is set to last for 120 days. It can be renewed if both parties agreed. The blockade of Ukraine's grain has contributed to a global food crisis, with wheat-based products like bread and pasta becoming more expensive. The price of cooking oils and fertilizer also increased. Pema Lhaden, BBS News. A reminder of the headlines. His Holiness the Je Khenpo appoints new principal of Phajoding Sheda. 17 million ngultrum irrigation project unable to solve water crisis in Dagana. And landslide kills mother and child in Samdrup Jongkhar, while two die in vehicle accident in Trashigang. In the weather forecast, tomorrow will be cloudy with moderate to heavy rain over the southern parts. The rest of the country can expect light to moderate rain. And the weather on Wednesday and Thursday is expected to be mostly cloudy with light to moderate rain over the south and mostly cloudy with light rain in the rest of the places. That brings us to the end of the day's bulletin. All our stories are updated on our website, bbs.bt. We are also on Facebook, Twitter, Instagram and YouTube. Thank you for watching. འོ་མ་བཏུང་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Royal University of Bhutan announces vacancies for the post of two human resource officers. Details on eligibility criteria, position and position level, and placement are provided on their website. Eligible candidates are required to submit the application via online portal RUB IMS, http://ims.rub.edu.bt within 8th of August 2022 before 5 p.m. For more information, please log on to their website www.rub.edu.bt or call 02336454 or 02336523 during office hours. My name is Ngudup Dorji. My name is Prakash Pradhan. My name is Tshering Palmo. My name is Chetan Dorji. My name is Namgay Dolker. One of the flagship program of Bhutan Board for Certified Counselor is mental health facilitation training. It is a 5 days training which has a 30 credit hours la. It is a international curriculum designed by National Board for Certified Counselors in the US la. So National Board for Certified Counselor is a world governing body for counselors la. So BBCC is affiliated to NBCC la. So we conduct 5 days intensive, it's a time bound training, and where we, you know, train our counselors in the field, the social workers, psychotherapist, psychologist, and besides that, we train the frontliners la. So, including our ReNeW volunteers, so even the health workers la. My organization, you know, we are very much, you know, concerned about the societal issues, and we thought this mental health facilitation training is one of the most important program, and we reach out to as many people around the country. So far we have trained more than 400 individuals la. Some come from the professional background of counseling, social work, psychology, while others are the frontline workers la, especially our community-based support system volunteers la. Basically, our organizations, we basically look into the children's, from children's perspective. So we know so that education is equally important as well as mental health, because as the world is growing and as the time passes by, it's very important that we facilitate to them that what is mental health and the advantage as well as, like, how to inculcate with that mental health and overcome with that stress. So we focus on that. As an educator, we basically seek facilitation facilities from other agencies. We get to know about mental health, as well as we facilitate. When we get that knowledge from facilitators, we usually give that same knowledge to our students, because we think that it's very important for them to know that how mental health will take their life. So it's very important, and we basically facilitate to our students. Coming from your background and having to deal with kids all the time, what is, or how would you define what we call mental state of a mind or something, you know? Basically, like, as we have already got trainings from agencies about mental health, we already inculcated that and we are practicing it daily. But when it comes to the children, they are not aware of what mental health is. They are basically doing what they want to do. Like, having said that, they actually take suicide as a common word and an easy word. Whenever they face problem, the only solution they find is suicide. So we stress on that, we try to facilitate on them that suicide is not the problem, the solution for the problem. So we inculcate with that thing. How would you want to encourage them, a kid from, you know, taking that suicidal path? What would be the best solution to say, you know, keep them away from trying to go where they want to go? One of the best thing to, like, distract them from having or, like, having suicidal thought is that through meditation. I suggest them to meditate 5 to 10 minutes each day. If they are not able to meditate for 5 to 10 minutes, then they can go for 3 to 2 minutes. Because I believe, as personally, I believe that meditation is the best solution for everything or every problem that we face. As per me, I feel that mental health is a very important topic for the well-being of an individual. Not having a good mental health affects every aspect of one's life. We as an individual experience a lot of different states of emotions, feelings, and cognitions, which is most often caused by not balancing one's life, not balancing situations and stressful lives, for which I would define mental health as not having to cope up with our daily lives. We face, as I said earlier, that we face a lot of different mental state. So I feel mental health is a very important topic. We should much rarely talked in Bhutan currently. Thank you. Actually, when you say that mental health is rarely taught in Bhutan, maybe in that context, maybe you're right. But Bhutan as a Buddhist country, being born as a Buddhist, and also, you know, oftentimes getting educated yourself in that field, I think we talk about, you know, our mind as much as, you know, in any of the textbooks you can say. So from that perspective, I think it's thoroughly discussed, but unfortunately, I don't know how much deeper are we going in there. For example, we do talk about, you know,